རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་10་པ་འདི་ནང་ལས་ད་རེས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་མི་མང་གི་གསལ་བསྒྲགས་འདི་ཚུ་དེ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་འདི་ཚུ་དེ་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཁ་ཙ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་སྐྱེས་ལོ་35་ལང་མི་ཕུརཔ་རྣམ་རྒྱལ་འདི་གཞུང་གྲྭ་ཚང་གི་འཆམ་གྱི་ལས་སློབ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་སྤ་རོ་ལས་ཨིན་མི་ཕུརཔ་གིས་སྐྱེས་ལོ་8་ལས་གཞུང་གྲྭ་ཚང་ནང་ལུ་འཛུལ་ཏེ་གར་ཐིག་དབྱངས་གསུམ་དང་གཞུང་རིག་གནས་ཚུ་སྦྱང་བརྩོན་འབད་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་པའི་སྡེ་ཚན་ནང་ལུ་ཕྱག་ཞུ་སྟེ་སྡོད་ཡོདཔ་ཨིན་མས། ཏེ་ཁོ་ལུ་བསྙེན་རྫོགས་ཀྱི་སྡོམ་པ་ཡང་ཡོདཔ་ཨིན་མས། ད་རེས་འགོ་དང་པ་དྲང་ཁྲིམས་ལྷན་སྡེ་གིས་གནས་སྐབས་ཅིག་གི་དོན་ལུ་ཁྲིམས་ཁྲི་གསརཔ་ཅིག་སྒོ་ཕྱེ་ནུག། ཏེ་ཁྲིམས་ཁྲི་གསརཔ་དེ་ཡང་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཅིག་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལས་ཨིན་མས། ཁོ་ལུ་ཉེས་འཛུགས་ཕོག་སྟེ་ཡོད་མི་ཚུ་གི་གྲས་ལས་ལ་ལུ་ཅིག་ས་ཆ་ཉོ་ཚོང་འཐབ་ནི་ནང་ལུ་མི་ཚུ་བརྗེ་སྐོར་རྐྱབ་སྟེ་ཡོད་མི་དང་དངུལ་གྱི་ཤོག་འཛིན་དེ་ཚུ་རྫུན་མ་སྤྲོད་དེ་ཡོད་མི་དེ་ལས་ཧེ་མ་ལས་བཙོང་ཚར་ཏེ་ཡོད་མི་ས་ཆ་ཅིག་ཚར་ལེ་ཤ་ཅིག་ར་གཏམ་སྦེ་བཙུགས་ཏེ་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཏེ་ཡོདཔ་ཨིན་མས། ཏེ་འགོ་དཔོན་ཅིག་དང་འཁྲིལ་བ་ཅིན་ཁྲིམས་ཁྲི་ཅིག་ལོགས་སུ་སྦེ་ཡོད་པ་ཅིན་ཁྲིམས་ཀྱི་བྱ་རིམ་དེ་ཚུ་འགོ་འདྲེན་འཐབ་ནི་ནང་ལུ་སྟབས་བདེ་ནི་མས་ཟེར་བཤད་ཅི། ཏེ་ཁྲིམས་ཁྲི་གསརཔ་དེ་གིས་གཟའ་མིག་དམར་གྱི་ཚེས་ལས་ལཱ་འབད་ནི་འགོ་བཙུགས་ནུག། བལ་པོ་ལུ་གཟའ་པ་སངས་ཀྱི་ཚེ་དངུལ་ཁང་ལྟེ་བ་གིས་བཏོན་ཏེ་ཡོད་མི་ལོ་ལྟར་གྱི་གོང་ཚད་ཡར་འཕར་གྱི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་དེ་ནང་ལོ་ལྟར་གྱི་གོང་ཚད་ཡར་འཕར་དེ་བརྒྱ་ཆ་8.26་ལུ་ལྷོད་དེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་དུས་ཚོད་ཨ་ནེམ་ཅིག་ཁར་དང་ཕྱདཔ་ད་ལུ་ལོག་ལྟབ་ཀྱི་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་གོང་ཚད་ཡར་འཕར་གྱི་ཚད་གཞི་ཡར་སེང་འགྱོ་མི་དེ་ཡང་བཟའ་འཐུང་དང་ཞབས་ཏོག་ཚུ་གི་གོང་ཚད་ཡར་སེང་འགྱོ་ནི་དེ་གིས་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གོང་ཚད་ཡར་འཕར་དེ་ལོ་དྲུག་དེ་ཅིག་གི་ནང་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་དེ་སྦེ་བཟའ་འཐུང་དང་ཞབས་ཏོག་གི་གོང་ཚད་ཡར་སེང་འགྱོ་མི་དེ་གིས་བློན་ཆེན་ཤེར་བྷ་དུར་དེའུ་བ་གི་གཞུང་ལུ་དཀའ་ངལ་ཧེང་སྐལ་བྱུང་དོ་ཡོདཔ་ཨིན་མས། རྒྱལ་ཁབ་འདི་ནང་རྒྱལ་ཡོངས་དང་རྫོང་སྡེ་ཁག་གི་བཙག་འཐུ་ཚུ་དུས་ཅི་སྤྱི་ཟླ་11་པའི་ནང་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་ལེགས་བཅོས་གཏང་ནིའི་ཐབས་ཤེས་ཚུ་སྟོན་མི་དང་འབྲེལ་དཔལ་འབྱོར་གྱི་བརྡ་དོན་ཚུ་ཡང་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ཕྱིའི་དངུལ་གྱི་གསོག་འཇོག་མར་ཕབ་འགྱོ་མི་དེ་བཀག་ནིའི་དོན་ལས་གཞུང་གིས་སྣུམ་འཁོར་དང་ཆང་འཐུང་དེ་ལས་འགྲུལ་འཕྲིན་དང་ཏཱས་བཟོ་བཟོ་ནིའི་ཅ་ཆས་དང་ཆང་གི་རིགས་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ནུག། དེ་ལས་ཚུར་ཅ་ཆས་ལ་ལུ་ཅིག་ནང་འདྲེན་འཐབ་ཆོགཔ་བཟོ་སྟེ་ཡོད་རུང་སྣུམ་འཁོར་དང་ཆང་འཐུང་འགྲུལ་འཕྲིན་དང་ཆང་གི་རིགས་ཚུ་ད་ལྟོ་ཡང་ནང་འདྲེན་འཐབ་མ་ཆོགཔ་སྦེ་ར་འདུག། ཏེ་སྤྱི་ཟླ་བདུན་པའི་ནང་གོང་ཚད་ཡར་འཕར་གྱི་དཀའ་ངལ་སེལ་ཐབས་ལུ་དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཡང་ཡར་སེང་འབད་ནུག། མི་ཚུ་གིས་སླབ་མིའི་ནང་ར་ཤི་ཡ་དང་ཡུཀ་རེན་གྱི་བར་ན་དམག་རྐྱབ་མི་དེ་གིས་གཞི་རྟེན་མཁོ་ཆས་ཀྱི་གོང་ཚད་ཡར་སེང་འགྱོ་དོ་ཡོདཔ་ལས་གོང་ཚད་ཡར་འཕར་དེ་ཚ་གྱང་ཆེ་ཤོས་ཅིག་སྦེ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ཅི་ཁར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུན་སུམ་ཚོགསཔ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་24གཟའ་མིག་དམར་ལུ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུན་སུམ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་2021སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་རྐྱང་འཁྱམས་སྡོད་མི་ཚུ་གིས་བརྟག་ཞིབ་འབད་བའི་སྐབས་ལུ་རྐྱང་ཁྱི་ཡོངས་བསྡོམས་720ཡོད་ས་ལས་96951དེ་ཇོ་བདག་ཡོད་པའི་རོ་ཁྱི་རྐྱང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱི་ཁྲིམས་ལུགས་དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་དེ་ཡར་དྲག་བཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་དེ་ཐོ་བཀོད་འབད་དེ་ངོས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་དེ་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ངོས་བཟུང་འཐབ་རྩོད་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་དེ་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་དེ་ཟླཝ་གསུམ་ལངམ་ད་ཡང་ན་བདག་དབང་འབད་དེ་ཟླཝ་གཅིག་གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་དེ་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་དེ་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་དེ་རྫོགས་པའི་ཤུལ་ཟླཝ་གཅིག་གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅེས་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་དེ་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་དེ་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་དེ་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུའི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་དེ་སྦྱང་གཏོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་དེ་གཅེས་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་དེ་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་དེ་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅེས་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་དེ་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅེས་པའི་རོ་ཁྱི་ཇོ་བདག་གིས་བཏང་དགོཔ་ཨིན། རོ་ཁྱི་དེ་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནིའི་ཟད་འགྲོ་ཡང་རོ་ཁྱི་ཇོ་བདག་གིས་བཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅེས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་རྐྱང་འཁྱམས་ཏེ་བཏང་ནི་མི་འོང་། གཅེས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅོས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅོས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མང་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མང་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019ཅན་མ་དང་འཁྲིལ་གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་འགྱུར་བམ་པར་2022འདི་སྤྱི་ཟླ་10པའི་སྤྱི་ཚེས་22ལུ་བྱང་ཐོང་གཉིས་པའི་ནང་ལུ་ཕྱི་རུ་ཆུ་ཚོད་3ལས་གཉིས་ཐོང་སྦེ་རྒྱན་འཐུ་འགོ་འདྲེན་འཐབ་ནི་ཟེར་ཨིན་མས། རྒྱན་འཐུ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་བཞེས་གནང་ཟེར་ཨིན་མས། རྒྱན་ཤོག་ཚུ་ཡང་རྫོང་ཁག་ཚུ་ནང་ལུ་ཡོད་པའི་འབྲུག་རྒྱན་ཤོག་ཚད་འཛིན་གྱི་རྒྱན་ཤོག་ངོ་ཚབ་དང་ཡང་ན་བཙོང་མི་ཚུ་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་དར་ཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17350543དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2584534དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ནགས་རྒྱ་རྒེད་འོག་གཡུས་གླིང་བཞི་ལས་ངོ་སྤྲོད་ལག་ཁྱེར་ཨང་10807.0116 ཅན་མ་ཆང་མི་ངོམ་ཕ་ཇོ་དངོས་གྲུབ་ལུ་ཐོབ་ཤོར་གྱི་རྩོད་རྙོག་དང་ངོམ་ཁོ་ར་འབྲེལ་བ་ཡོད་པའི་རྩོད་རྙོག་མང་རབས་ཅིག་ཡོདཔ་ལས་དུས་ཚོད་ཡོད་མེད་ནར་འགྱངས་སམ་ཚུལ་མཐུན་དུ་མཇུག་སྐྱོང་སྒྲུབ་ཐབས་སུ་དམིགས་ཏེ་མངོན་མཐོ་ཁྲིམས་འདུན་ནས་དམིགས་བསལ་གནས་སྐབས་ཀྱི་ཁྲིམས་ཁྲི་ཅིག་མངོན་མཐོ་ཁྲིམས་ཀྱི་འདུན་སའི་ས་ཁོངས་ནང་འཁོད་གཞི་བཙུགས་མཛད་ཡོདཔ་ལས་ད་ནི་མི་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་རྙོག་ཡང་ན་འཛིང་ལས་ཇི་ཡོད་འབྲེལ་ཡོད་གཞུང་སྒེར་དམངས་གསུམ་ཚང་མའི་རྩོད་རྙོག་དེ་མངོན་མཐོ་ཁྲིམས་འདུན་གྱི་ས་ཁོངས་ནང་གནས་སྐབས་ཀྱི་ཁྲིམས་ཁྲི་ནང་ལུ་འཕྲལ་མགྱོགས་བཤེར་ཡིག་ཏུ་ཕུལ་དགོཔ་དང་གལ་སྲིད་གློག་རིག་ཐོག་རྩོད་གཞིའི་ཞབས་ཏོག་ཐོག་ལས་བཤེར་ཡིག་ཕུལ་དོན་བྱུང་རུང་དེ་བཞིན་གནས་སྐབས་ཁྲིམས་ཁྲིའི་རྩོད་འཛིན་འགོ་དཔོན་འཇིགས་མེད་སེང་གེ་ལུ་ཡོངས་འབྲེལ་ཁ་བྱང་ jsingye@judiciary.gov.bt གི་ཐོག་ལས་འབྲེལ་བ་འཐབ་དགོ་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་འབྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ནུབ་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། སྐུ་གཟུགས་བཟང་པོ་ལགས། ང་བཅས་ཏེ་ད་ལྟོ་རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གཅིག་ཁར་ལུ་ད་རེས་ང་བཅས་ཏེ་ནཱ་ལས་མར་དམིགས་བསལ་གྱི་ཏེ་ལམ་འགྲུལ་མཐོང་སྣང་གི་ལས་རིམ་ཅིག་འབད་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཨ་ནི་ལམ་འགྲུལ་མཐོང་སྣང་གི་ལས་རིམ་འདི་ཏེ་ང་བཅས་ནཱ་ད་ལྟོ་ཏེ་ཐིམ་ཕུག་ཏེ་བཀྲ་ཤིས་ཆུ་བཟང་གི་ཉེ་འདབས་ལས་འགོ་བཟུང་སྟེ་སྦེ་ང་བཅས་ཕར་སྤུ་ན་ཁ་ཚུན་ཚོད་ཀྱི་བར་ན་ལུ་ང་བཅས་ར་དང་ཕུ་ཏེ་ཕམ་འདི་ཚུ་གིས་ཏེ་ནཱ་ད་ཐིམ་ཕུག་རྫོང་ཁག་དང་ཏེ་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་འགྲོ་འགྲུལ་འབད་བའི་གི་སྐབས་སུ་ལུ་ཏེ་ལམ་འདི་ཚུ་ག་ཏེ་ལས་འགྱོ་དོ་ཡོདཔ་ཨིན་ན། དེ་དང་གཅིག་ཁར་ལུ་ད་ཨ་ནི་ནཱ་ལས་ཕར་ད་ང་བཅས་ར་ལམ་ཁ་ལས་ཕར་འགྱོ་བའི་གི་སྐབས་སུ་ལུ་ཏེ་ས་གནས་ཏེ་ཐེམ་ཐེ་ཁ་ལས་ཕར་ཏེ་ང་བཅས་རྒྱལ་རབས་དང་ལྡན་པའི་གི་ས་གནས་དེ་ལས་ཏེ་ས་གནས་ལ་ལུ་ཅིག་ཁ་ལས་ཕར་ཏེ་ལོ་རྒྱུས་སྤྲོ་བ་ཆེ་ཏོག་ཏོ་འདི་ཚུ་ཡོད་པའི་གི་ཏེ་མཐོང་སྣང་འདི་ཚུ་ཏེ་ད་རེས་ཀྱི་ང་བཅས་ཀྱི་ཏེ་དམིགས་བསལ་ལམ་འགྲུལ་གྱི་ཏེ་མཐོང་སྣང་འདི་ནང་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་དམིགས་བསལ་གྱི་ཏེ་ལས་རིམ་འདི་ནང་ལུ་ཏེ་ང་བཅས་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་ལགས། ད་ཨ་ནི་ནཱ་ལས་ཕར་གྱི་ཏེ་ལམ་འགྲུལ་འདི་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་མི་ང་བཅས་སློབ་དཔོན་ཨ་ཞབས་ལུ་སྐུ་གཟུགས་བཟང་པོ་ཟེར་ལགས། ལགས་སོ་ལགས། ད་སློབ་དཔོན་ལགས། དང་པ་ར་ད་ང་བཅས་ཀྱི་ཏེ་ཇོ་རུ་གི་ཧོང་ཏོ་ལས་ལགས། ད་ང་བཅས་ཨ་ནི་སྦེ་བལྟ་བའི་སྐོར་དུ་ལུ་ཏེ་ད་དང་པ་འབད་བ་ཅིན་ནཱ་ལས་ཕར་དུ་ལུ་ལམ་འགྲུལ་འབད་སའི་གི་ལམ་འདི་ཚུ་ཡང་ད་མི་ལམ་ཨ་ནི་ལས་འགྱོཝ་ད་ཨ་ནཱ་ག་ར་གིས་ག་འགྱོ་རུང་ར་ཐག་ཐོག་མེད་པར་ཤེས་པས་འདུག་སྨོ་ལགས། ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ཨ་ནི་ལམ་འདི་ཚུ་ད་འདི་འགྲོ་འགྲུལ་འབད་མི་ཨིན་མི་ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་མ་ཤེས་པའི་སྐོར་དུ་ཏེ་ད་རེས་ང་བཅས་འཆར་གཞི་འབད་ས་ཏེ་ད་ནཱ་ལས་ཕར་ཨ་ནི་སྦེ་འགྱོ་ནི་ཨིན་ཟེར་བརྩམས་ད་པའི་གི་ཏེ་ལམ་འདི་ཚུ་ཡང་ག་དེ་སྦེ་ཐལ་ག་ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་ཟེར་ཏེ་ང་ར་ཁ་ཐུག་ལས་དོགས་པ་ཅིག་ཡོད་པས་ཟེར་ཞུ་ནི་ལགས། ཨོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ང་བཅས་ཀྱིས་འདི་སྒང་ལས་ར་ཞབས་དྲུང་རིན་པོ་ཆེ་བྱོན་ཏེ་བཀྲ་ཤིས་ཆོས་རྫོང་འདི་བཞེངས། དེ་ལས་ནི་གི་ཤུལ་ཤུལ་ད་འདི་གིས་སྦེ་1772ཀྱི་སྐབས་ལུ་ཚར་གཅིག་མེ་མཆོད་ཡང་བཞེངས་ནུག་ལགས། ད་ཨ་ནི་གི་སྐབས་ལུ་ཏེ་རྗེ་མཁན་ཁྲི་རབས་གསུམ་པ་དང་དེ་ལས་ཏེ་སྡེ་སྲིད་16པ་གིས་སྦེ་ལོག་སྟེ་སྦེ་བཞེངས། ད་རུང་འདི་གི་ཤུལ་ལས་ད་མོ་དོ་ཐོན། དེ་ལས་རྫོང་རྙིངམ་ཐལ་སྦེ་འབད་ཞིནམ་ད་ཏེ་1962ཀྱི་ལོ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཞིང་ཕེབས་ཏེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབད་ཞིནམ་ད་ཏེ་ལོག་སྟེ་གི་སྦེ་ད་ལྟོ་ཏེ་ང་བཅས་བཀྲ་ཤིས་ཆོས་རྫོང་འདི་ཨ་ནི་སྦེ་མཇལ་ནི་ཡོད་མི་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་ཨིན་པས། ཨ་ནི་གི་རྫོང་འདི་འདི་སྒང་ལས་ར་ཞབས་དྲུང་རིན་པོ་ཆེ་གི་སྐབས་ལས་ར་ཏེ་གནམ་བྱཱར་ ཏེ་ཟླཝ་དྲུག་གི་རིང་ལུ་ནཱ་བཞུགས་ཚུགས་ཅི། ད་གནམ་དགུན་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལས་ཕར་ཏེ་དང་ཕུ་ལམ་མ་པ་འགྱོ་ས་འདི་ཁག་གཉིས་སྦེ་ཡོད་ལགས། ཡར་ལས་སིང་ཆུ་ལ་ལས་སྦེ་བསྐོར་འགྱོ་ནི་ཅིག་དང་ཏེ་ནཱ་ལས་སྦེ་འབད་ཞིནམ་ད་རྫུ་ཆུ་ལ་བརྒལ་སྦེ་སྦེ་ཏེ་མ་པ་གནམ་མེད་ས་མེད་ལམ་དཀའ་ངལ་ཅིག་ག་ནི་མེད་ལགས། ཏེ་ང་གིས་ཧེ་མ་2015གི་སྐབས་ལུ་ཏེ་ཚར་གསུམ་བཞི་དེ་ཅིག་གི་རྩིས་ར་ཏེ་ཞིབ་འཚོལ་རེ་འབད་ཏེ་ནཱ་ལས་ཕར་སྤྲོ་བ་ཆེ་ཏོག་ཏོ་སྦེ་དེ་སྦེ་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འགྱོཝ་ད་ལུ་ལམ་བདའ་སྟེ་གིས་སྦེ་དཀའ་ངལ་ཡོད་མི་དུམ་གྲ་རེ་འདུག། དེ་འབདཝ་ད་དཀའ་ངལ་བ་ལྷག་པའི་གི་ཏེ་སྤྲོ་བ་ཆེ་ཏོག་ཏོ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། མ་པ་འདི་སྒང་ལུ་ང་བཅས་ཀྱིས་གསོལ་ཐབ་བྱོན་ཟེརཝ་ད་ལུ་ཏེ་ད་གྲྭ་ཚང་གསོལ་ཐབ་བྱོན་ནི་གི་ཅིག་དང་སྡེ་པ་གསོལ་ཐབ་བྱོན་ཐངས་ལུ་བྱོན་ཐངས་རྣམ་པ་གཉིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་བྱོན་པའི་གི་སྐབས་ལུ་ང་བཅས་ནཱ་བཀྲ་ཤིས་ཆོས་རྫོང་གི་ཏེ་སྒོ་གོངམ་དང་སྒོ་འོགམ་ཟེར་འབདཝ་ད་ལུ་ཏེ་ཕར་ད་བྱོན་པའི་གི་སྐབས་ལུ་གྲྭ་ཚང་འབད་རུང་འདྲ་དེ་ལས་ཏེ་སྡེ་སྲིད་འབད་རུང་ར་འདྲ་ཏེ་སྡེ་པ་གཞུང་འབད་རུང་ར་འདྲ་ཏེ་སྒོ་འོགམ་ལས་སྦེ་ཐོན་ཏེ་ཨ་ནི་ཐ་ར་ལི་ཤི་རྩ་བ་ལས་སྦེ་འབད་ཞིནམ་ད་ཏེ་དེ་ལས་རྟ་བབས་མཆོད་རྟེན་རྟ་བབས་མཆོད་རྟེན་ལས་འབད་ཞིནམ་ད་ཏེ་ལྕང་གླིང་མི་ཐང་ད་རིས་ནངས་པ་འབད་བ་ཅིན་རྫོང་ཁག་གི་ཡིག་ཚང་ལྟེ་བ་ཡོད་སའི་གི་གདོང་ཁ་མཆོད་རྟེན་ཏེ་ཨ་ནཱ་ལས་ལྕང་གླིང་མི་ཐང་དེ་ལས་ལུང་བསྟན་ཟམ་པ་དེ་ལས་རྡོ་ལྷ་བཟང་དེ་ལས་རུ་ཆོས་ལྷ་ཁང་དེ་ལས་ཏེ་ཨོ་ལ་ཁ་ཏེ་ཨ་ནི་སྦེ་སྦེ་ཏེ་ཐོན་དགོ་པའི་ས་གོ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྟ་བབས་མཆོད་རྟེན་ད་ཨ་ནི་ཨིན་ལགས་སློབ་དཔོན་ཚེ་རིང་། ཏེ་རྟ་བབས་མཆོད་རྟེན་ཟེར་ཏེ་འདི་སྒང་འབད་བ་ཅིན་དགེ་འདུན་དང་དགེ་འདུན་གསོལ་ཐབ་ཕར་ཚུར་བྱོན་པའི་སྐབས་འབད་རུང་འདྲ་ཏེ་དམིགས་བསལ་གྱི་ཕར་ལས་ཚུར་བྱོན་སྦེ་སྦེ་ཏེ་ཨ་ནཱ་ལུ་ཕེབས་འབདཝ་ད་ལུ་འདི་སྒང་འབདན་ཆིབས་བཞེསཔ་ཟེར་ཏེ་དེ་ལས་ཏེ་སྐྱབས་རྗེ་གིས་དབུ་གཙོས་པའི་གི་ཏེ་སློབ་དཔོན་བཞི་འདི་ཚུ་ཡང་ཆིབས་བཞེས། ད་ཨ་ནི་སྦེ་ཕར་ལས་ཚུར་བྱོན་ཨ་ནཱ་ཕེབས་ཅི་ཏེ་ཆིབས་གུ་ལས་མར་རྟ་གུ་ལས་མར་བབས་སྦེ་སྦེ་ད་ཨ་ནི་སྦེ་འབད་འབད་ནི་འདི་གིས་ཏེ་རྟ་བབས་མཆོད་རྟེན་ཟེར། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་དགེ་བཙག་འདི་གིས་སྦེ་ཏེ་བྱོན་དགོ་པས། འདི་སྒང་འབད་བ་ཅིན་དེ་ལས་ཡར་རྫོང་ནང་ལས་འབད་རུང་ར་ཏེ་ཐིམ་ཕུག་རྫོང་དཔོན་གྱིས་འབད་ཞིནམ་ད་བསུ་བ་འདི་ཚུ་མ་བཏུབ་བཏུབ་སྦེ་ད་ཨ་ནཱ་ལས་ཡར་ང་བཅས་ར་གི་ཏེ་ལམ་སྲོལ་དང་འབྲེལ་བའི་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་ཞུ་ས་འདི་ཨ་ནཱ་ལས་ཨིན་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས་སློབ་དཔོན་ཨ་ནི་མཆོད་རྟེན་འདི། ཨ་ནཱ་ཏེ་ང་བཅས་ཀྱི་རྒྱ་གར་སྨན་ཆུ་ཟེར། ཏེ་ཨ་ནི་ཏེ་ཨ་ནཱ་ཆུ་བ་ཆུ་གི་རོང་ཆུ་དང་ཏེ་ནཱ་ཝང་ཆུ་གི་མཐའ་མ་ལུ་སྦེ་འདི་སྒང་འབདན་ཏེ་ཕ་དམ་པ་སངས་རྒྱས་ཀྱིས་སྦེ་བྱིན་གྱིས་བརླབས་པའི་གི་སྨན་ཆུ། དེ་ལས་རྫོང་ནང་ལུ་རྗེ་མཁན་རིམ་བྱོན་དང་དཔོན་ཁག་རིམ་བྱོན་འདི་ཚུ་གིས་གསོལ་ཆུ་སྦེ་བཞེས་པའི་གི་སྒྲུབ་ཆུ་ཅིག་ཡོད་པས། དེ་འབདཝ་ད་འདི་ཡར་རྒྱས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ཨ་ནི་སྣུམ་འཁོར་གྱི་ལམ་རྒྱ་སྐྱེད་འབད་བའི་སྐབས་ལུ་ད་ཏེ་སའི་འོག་ལུ་ཨེབ་ད་ནུག་ལགས། ད་ཨ་ནི་འབད་ནི་འདི་གིས་མཇལ་མི་ཚུགས་པས་ལགས། མི་ཚུགས་པས་ལགས། ད་སྨོན་ལམ་བཏབ་བཞག་ནི་ཅིག་ར་ཨིན་ལགས། ལགས་སོ། ད་ད་ལྟོ་ང་བཅས་ས་གོ་ཨིནམ་བཟུམ་ཅིག་འབད་བ་ཅིན་ཏེ་ལྕང་གླིང་མི་ཐང་ལུ་ལྷོད་ཅི་ཟེར་ཞུ་ནི་ལགས། ད་རེས་ང་བཅས་ནཱ་ལས་ཕར་ཏེ་ལམ་འགྲུལ་འབད་བའི་ཞོར་ཁ་ལུ་ཏེ་ལམ་ཐོན་ས་འདི་ཨ་ནཱ་ཏེ་ལྕང་གླིང་མི་ཐང་ལས་ཕར་སྦེ་ཐོན་འགྱོ་དགོཔ་སྦེ་འབདཝ་ད་ལུ་ལྕང་གླིང་མི་ཐང་གི་སྐོར་ལས་ནཱ་གིས་ཏེ་ལོ་རྒྱུས་ཡོད་ག་ལགས། ད་འདི་སྒང་ལུ་1641གི་ལོ་ལུ་ད་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ཏེ་ནཱ་ལས་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལས་སྦེ་ཐོན། ཏེ་མ་པ་ངོ་མ་དང་ཕུ་གི་ལམ་བདའ་སྟེ་གིས་ཡར་པུས་མོ་ལ་ལས་འབད་ཞིནམ་ད་ཕར་ཏེ་སྤ་རོ་བྱོན་ནི་སྦེ་ཏེ་བྱོན་སྦེ་འབདཝ་ད་ཏེ་ཡར་དབང་འདུས་རྩེ་གི་ལྟག་ལུ་ཆོས་འཁོར་རྩེ་གི་མཇུག་ལུ་སྦེ་ཡར་སྒང་ཏོག་གུ་སྤོག་ཏོ་གུ་སྦེ་ཏེ་ཡར་ནཱ་ལུ་ཕེབས། ཏེ་འདི་སྒང་ལུ་ཏེ་ཞབས་སྟོང་སྦེ་བྱོན་དགོཔ་འབདཝ་ད་ལུ་ཏེ་ཡར་ལུ་ཡར་ནཱ་ལུ་སྐུ་ངལ་གནང་སྦེ་བཞུགས་བཞུགསཔ་ཨིན་ཟེར་མས་ལགས། ཏེ་ཨ་ནི་སྐུ་ངལ་གནང་སྦེ་བཞུགསཔ་ད་ལུ་ཏེ་ནཱ་གཟིགས་གཟིགསཔ་མས་ལགས་ཨ་ནི་གི་ཐང་འདི། ད་ཨ་ནི་ཐང་འདི་གཟིགས་སྦེ་འབད་ཞིནམ་ད་འདི་སྒང་ཆུ་རྩ་འདམ་རྩ་ཨིན་པས། ཏེ་འབད་དེ་ར་འབད་ས་ཅིག་རུང་ཏེ་རིན་པོ་ཆེ་གིས་ག་ཅི་གསུངས་ནུག་གོ་ཟེར་བ་ཅིན་ང་ཤུལ་ལས་མ་འདྲཝ་ཅིག་ལུ་སྦེ་ཏེ་ང་ལོག་ཐོན་འོང་ཟེར། ད་ཨ་ནི་སྦེ་འོང་པའི་གི་སྐབས་ལུ་ང་གིས་ཨ་མར་ཐང་ནང་ལུ་ང་རྟ་མཇུག་རྐྱབ་པར་ཐོན་འོང་སྨ་རེ་ཟེར། ཏེ་ཞབས་དྲུང་རིན་པོ་ཆེ་ཁོ་ར་རྣམ་ཐར་ནང་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ནི་དེ་གིས་ཏེ་ཞབས་དྲུང་རིན་པོ་ཆེ་གིས་ལུང་བསྟན་གནང་གནང་བའི་གི་ཐང་། ད་ལུང་བསྟན་དང་འཁྲིལ་ཏེ་གིས་སྦེ་ར་ཤུལ་མ་ག་ཅི་མཛད་ཡི་ཟེར་བ་ཅིན་ཧ་ལས་སི་སི་ཅིག་ཏེ་1974གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཅན་གྱི་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གིས་1974ལུ་ཏེ་གསེར་ཁྲི་མངའ་གསོལ་གྱི་བརྩི་སྲུང་ཞུ་བའི་གི་སྐབས་ལུ་ཏེ་བརྩི་སྲུང་འདི་ལུ་ཡང་ཏེ་ཕྱི་ནང་གསང་བ་གསུམ་སྦེ་ཏེ་ནཱ་བདུན་ཕྲག་ལས་གཅིག་ཏེ་བརྩི་སྲུང་ཞུ་བའི་གི་སྐབས་ལུ་ཏེ་ཨ་ནི་གུ་ཆིབས་གུ་བཞེས་ཏེ་གིས་སྦེ་ཏེ་རྟ་མཇུག་ཏེ་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ལུང་བསྟན་གྱི་ཐང་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་ཐུགས་བག་ཆགས་ཏོག་ཏོ་སྦེ་བག་ལྷོད་ཏོག་ཏོ་སྦེ་བཞུགས་ས་གི་ཐང་ཅིག་ཨིན་ལགས། ད་ལུང་བསྟན་ཟམ་པ་ཟེར་མི་འདི་ཨ་ནཱ་ཨིན་ལགས། སློབ་དཔོན་བྱོན་ཤིག་ད། ད་ལུང་བསྟན་ཟམ་པ་ཟེརཝ་ད་ལུ་ལུང་བསྟན་འདི་ག་དེ་སྨོ་ཟེརཝ་ད་ལུ་ད་ད་ནངས་པ་ལུང་བསྟན་ཟམ་ཟེར་དར་ཁྱབ་ཡར་སོང་པ་ལགས། ཧེ་མ་སྤྱི་ལོ་1218དེ་ཅིག་ཁར་ལུ་ཏེ་ཡར་བོད་ལས་མར་འབད་ཞིནམ་ད་ཕ་ཇོ་འབྲུག་སྒོམ་ཞིག་པོ་འདི་ནཱ་བྱོན། དེ་སྒང་ལུ་ཕ་ཇོ་འབྲུག་སྒོམ་ཞིག་པོ་ཡར་དགེ་བསྙེན་ཁ་གི་ཡར་གུ་ལུ་བྲག་ཕུག་སེང་གེ་རྒྱལ་མཚན་ཟེར་མི་ཅིག་ཡོད། ཨ་ནཱ་ལུ་ཏེ་བཞུགས་སྦེ་སྦེ་ཡར་ལས་མར་སྦེ་བྱོན། ཁོ་ཕར་ལས་སྦེ་བྱོན་ནུག་ལགས། མར་ཝང་སྦང་མ་ལས་སྦེ་སྦེ་བྱོན། མཁའ་འགྲོ་བསོད་ནམས་དཔལ་སྒྲོན་འདི་མར་གདང་ལུ་ལས་སྦེ་བྱོན་སྦེ་འབད་ཞིནམ་ད་ཏེ་ཁོང་གཉིས་ཕར་བློ་ཟེར་བློ་ཁེལ་བྱེད་དོ་བཟུམ་སྦེ་བྱོན་ར་ཏེ་ཨ་ནི་སྦེ་བྱོན་སྦེ། ཏེ་ཨ་ནཱ་ལུ་དེ་སྒང་འབད་བ་ཅིན་ཟམ་འདི་ཨ་ནཱ་ལས་ཕར་འབད་དོ་བ་ལགས། ཨ་ཕར་རྡོ་ཕུག་འདུག་པ་སྨོ་ལགས། ཨ་ཡར་རྡོ་ཕུག་གུ་ལས་འབད་ཞིནམ་ད་ཨ་ནི་སྦེ། ཏེ་ཁོང་གཉིས་ཨ་ནཱ་ལྷོད་སྦེ་འབད་ཞིནམ་ད་ཏེ་ཨ་ཕར་ཁོང་ཕར་མཁའ་འགྲོ་བསོད་ནམས་དཔལ་སྒྲོན་དང་ཕ་ཇོ་འབྲུག་སྒོམ་ཞིག་པོ་དངོས་སུ་སྦེ་ཞལ་མཇལ་གསུང་གྲོས་གནང་སྟེ་སྦྱོར་བ་མཛད་ས་འདི་ཨ་ཕར་ཨ་ནི་སྦེ་རྒྱབ་ཁར་ཨ་ནི་སྦེ་འདུག་པ་ལགས། ཨ་ཕར་ཨོམ་ཅིག་བཀང་བཞག་ནུག་པ་སྨོ་ཤིག་ལགས། ཏེ་ཨ་ནཱ་ལུ་ཆུ་གིས་འཐམ་ད་འདི་གིས་ཏེ་ཞབས་རྗེས་ལ་སོགས་པ་ནི་ལེ་ཤ་ཡོད། ཏེ་ཁོང་གཉིས་ཨ་ནཱ་ལུ་འགྱོ་རོགས་མཛད་སྦེ་འབད་ཞིནམ་ལས་ང་བཅས་གཉིས་ཕྱད་ནི་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། དེ་ལས་ཤུལ་ལས་ང་བཅས་ར་གི་སྤྱིར་ནང་པ་སངས་རྒྱས་པའི་བསྟན་པ་དང་བཀའ་བརྒྱུད་ཀྱི་བསྟན་པ་དར་ཏེ་གི་སྦེ་རྒྱལ་ཁབ་ལུ་ཞི་བདེ་འབྱུང་ནི་གི་ཏེ་ལུང་བསྟན་འདི་ཨ་ནཱ་ལུ་གཟིགས་གཟིགསཔ་ཨིན་ཟེར་མས་པ་ལགས། ཏེ་ཨ་ནི་སྦེ་འབད་ཞིནམ་ད་ཏེ་ལུང་བསྟན་ཟམ་ཟེར་བཏགས་བཏགས་པའི་གི་ལོ་རྒྱུས་འདི་ཨིན་པས་ལགས། ལོ་རྒྱུས་དུམ་གྲ་རེ་གོ་དོ་བཟུམ་འབད་བ་ཅིན་ད་ནི་ཕྱག་མཁར་ཅིག་ཡོད་ཟེར་ནཱ་ཕར་ཚུར་ཨ་ནི་ཏེ་ག་ཏེ་འོང་དོ་ཡོད་པས་ན། འོང་ལགས་སོ་ཨིན་ལགས། ཕྱག་མཁར་འདི་ཨ་ནི་འབདཝ་ད་ལུ་ད་ནཱ་ལས་ཕར་ག་ཅི་ར་འབད་རུང་འབྲུག་རྒྱལ་ཁབ་ནང་ལུ་ལེགས་ཤོམ་འབྱུང་ནི་གི་རྟགས་དང་རྟེན་འབྲེལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ཨ་ནི་གི་ལུང་བསྟན་གཟིགས་ནི་གི་དོན་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཨ་ནཱ་འོག་ལུ་ཨིན་ལགས། མཆོད་རྟེན་གྱི་འོག་ལུ་ད་ཨ་ནི་སྟོང་ཕུ་ཤིང་སྒོམ་རྒྱུ་སྦེ་ཕྱག་མཁར་ཨ་ནི་སྦེ་སྒོམ་རྒྱུ་སྦེ་ཕ་ཇོ་གིས་བརྡབ་བཞག་བཞགཔ་ཨིན་ཟེར་མས་པ་ལགས། ལུང་བསྟན་ཡོད་པ་ཅིན་ཨ་ནི་འདི་ཤིང་གིས་སྐྱེ་བཅུག་ཅིག་ཟེརཝ་ད་ལུ་ཏེ་སྟོང་ཕུ་འདི་སྐྱེ་ད་པས་ཟེར། ཨ་ནི་འབད་ནི་དེ་གིས་ད་རིས་ཀྱི་ཨ་ནི་སྟོང་ཕུ་གི་བཟོ་འདི་བཟོ་རྣམ་འདི་མ་འདྲཝ་སྦེ་སྦེ་ཤིང་གི་ཞལ་ལག་འདི་ཚུ་ག་ར་མར་བཏབ་སྦེ་ཨ་ནི་སྦེ་ཏེ་ད་ལྟོ་ང་བཅས་ཀྱིས་མཇལ་རུང་ར་སྒོམ་རྒྱུ་སྦེ་ར་འགྱོཝ་མས་ལགས། ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བྱིན་གྱིས་བརླབས་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ཨ་ནེམ་ཅིག་ཨིན་ལགས། ལགས་སོ། ད་ད་ལྟོ་ང་བཅས་ནཱ་ཏེ་ལྕང་འཇིགས་བྱེད་ཀྱི་ཏེ་ནཱ་མཆོད་རྟེན་དང་རིམ་འདི་གི་ཏེ་རྩ་བར་ལྷོད་ཅི་ཟེར་ཞུ་ནི་ལགས། ཨ་ནཱ་ལུ་འདི་མ་གཞི་ད་ལྟོ་སློབ་དཔོན་གྱིས་ལྕང་འཇིགས་བྱེད་ཟེར་གསུངས་ཏེ་ལགས། ཧེ་མ་འབད་བ་ཅིན་འདི་ཨ་ནཱ་གི་ས་ཆ་གི་ད་ལྟོ་ཨ་ནཱ་མཆོད་རྟེན་ཡོད་སའི་ས་ཆ་མིང་འདི་རུ་ཆོས་ལྷ་ཁང་ཟེར་མས་ལགས། ཏེ་མ་པ་ལྷ་ཁང་དང་གནསམོ་འདི་ག་ནི་མེད་ལགས། ད་ཨ་ནི་ལུ་རུ་ཆོས་ལྷ་ཁང་ཟེར། སྡེ་སྲིད་གསོལ་ཁ་བྱོན་རུང་གསོལ་ཐབ་བྱོན་ཏེ་ར་འབད་ས་ཅིག་རུང་འདྲ། ཏེ་འཕགས་པའི་དགེ་འདུན་ཆ་ཁྱབ་གསོལ་ཐབ་བྱོན་རུང་འབད་རུང་འདྲ། ཉི་མ་གི་གསོལཝ་ཞུ་ས་འདི་ཕར་ལྟ་བྱོན་རུང་འདྲ། ཡར་ལས་མར་ལྷུང་ཚུ་ཀུན་ར་ལས་སྦེ་བྱོན་ཏེ་གི་སྦེ་ཨ་ནཱ་ཕེབས་པའི་གི་སྐབས་འབད་རུང་འདྲ། ཏེ་ནཱ་ལུ་གསོལཝ་ཉི་མ་གི་གསོལཝ་བཞེས་ས་འདི་ཨ་ནཱ་ཨིན་ལགས། ཞབས་དྲུང་རིན་པོ་ཆེ་གིས་སྦེ་ནཱ་ཝང་དང་ལྕང་གི་མི་སེར་ཆ་ཁྱབ་ལུ་ཆོས་གནང་དབང་གནང་སྦེ་འབད་ཞིནམ་ད་དེ་ལས་ཏེ་ཨ་ནཱ་ལུ་ད་ཝང་དང་ལྕང་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་འབུལ་བ་འདི་ཚུ་མ་བཏུབ་བཏུབ་པའི་གི་ཕུལ། ད་ཨ་ནི་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་རྒན་ཤོས་ཀྱི་མནའ་གན་འདི་ཚུ་ཨ་ནི་སྦེ་གསུངས་ནི་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ང་བཅས་ད་མར་ད་ཅི་ད་ཨོ་ལ་རོང་ཆུ་དང་ད་ང་བཅས་ཐིམ་ཆུ་འཛོམས་ས་གི་མཆོད་རྟེན་དང་རིམ་གྱི་ནཱ་ལས་ཡར་སྦེ་ཏེ་ཨོ་ལ་རོང་ཆུ་གི་མཐའམ་བལྟ་སྟེ་གི་སྦེ་ཏེ་ལམ་འདི་ཨ་ནཱ་སྦེ་འགྱོ་དོ་ནཱ་རྒན་གཞོན་འཛིན་སྐྱོང་ཏེ་སློབ་སྡེ་གི་ནཱ་སྒོ་ར་སྒོ་གི་ནང་ལས་ཐོནམ་མས་སྨོ་ཤིག་ལགས་ལགས་སྦེ། ད་ནཱ་ལས་སྦེ་འབདཝ་ད་ལུ་ད་ངོ་མ་ལམ་འདི་ག་ཏེ་ཐོནམ་སྨོ་ལགས། ནཱ་ལས་ཕར་ཕར་ཁོང་ཚུ་ཐོནམ་ཨིན་ན་འོད་ཟེར་སྤང་ཁ་ཐུག་ཐོནམ་ཨིན་ན་ཡང་ཅིན་ཁྲམ་ཐང་ས་ཡར་དོ་ཅིག་ ལགས་སོ། ད་ཨ་ནི་ནཱ་ལས་སྦེ་འབད་འབད་ཞིནམ་ད་ཏེ་མ་པ་ལམ་ཐོན་ས་འདི་ག་ཏེ་ཨིནམ་ཟེར་བ་ཅིན་འོད་ཟེར་སྤང་གི་མཇུག་ལུ་དེ་ལས་རྡོ་བུམ་ཆེ་ཟེར་ཏེ་ཨ་ནཱ་ལུ་གནས་ཅིག་ཡོད་པས་ལགས། ཏེ་ཨ་ནི་རྡོ་བུམ་ཆེ་དེ་ལས་རྡོ་བུམ་ཆེ་གི་འབད་ཞིནམ་ད་དེ་ལས་ཇོ་བཞག་ནི་ཟེར་ཇོ་བཞག་ནི་ཟེར་ལས་འབད་ཞིནམ་ད་དེ་ལས་ཏེ་གཏོརམ་བརྡབ་ས་ཟེར། ཏེ་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཡར་ལྷུན་ཚོ་ཀུན་ར་ལུ་ལྷོདཔ་ཨིན་ལགས། ལགས་སོ་ལགས། ད་ད་ལྟོ་ང་བཅས་ནཱ་ཚལ་མ་ནང་ལས་ཏེ་དང་ཕུ་གི་ལམ་ངོ་མ་ནང་ལས་ཏེ་ད་འགྲོ་འགྲུལ་འབད་དོ་ཟེར་ཞུ་ནི་ལགས། ཏེ་འོད་ཟེར་སྤང་མ་ལྷོདཔ་ཅིག་གི་འོག་ལུ་སྦེ་འབདཝ་ད་ལུ་ད་ཨ་ནཱ་ལས་དང་ཕུ་གི་ལམ་ད་ཏེ་ད་ལས་སྦེ་བསོད་ནམས་ཀྱིས་སྦེ་ང་འཁྱིད་དོ། ད་ཨ་ནི་གི་ས་ཆ་གི་མིང་འདི་རྡོ་བུམ་ཆེ་ཟེར་སླབ་ཨིན་ལགས། ཨ་ཡར་ལུ་ད་ལུ་ཇོ་བཞག་ནི་ཟེར་མི་ས་གོ་ཅིག་ཡོད་པས་ལགས། ལགས། ད་ཨ་ནི་གི་བདུད་འདི་གིས་ཏེ་དེ་སྒང་མི་འདི་ཚུ་གནམ་མེད་ས་མེད་མི་གུ་གནོད་པ་བཀལ་འབད་མ་ཚུགས་པར་ཨ་ནི་བདུད་འདི་དམ་ལུ་བཏགས་ནི་སྦེ་བླམ་འབྲུག་པ་ཀུན་ལེགས་མར་ལས་ཡར་ད་སྦེ་བྱོན་བྱོནམ་ཨིན་ཟེར་མས་པ་ལགས། དེ་ལས་ཡར་བདུད་འདི་གིས་བླམ་འབྲུག་པ་ཀུན་ལེགས་གུ་འཚུབ་བཀལ་ནི་སྦེ་སྦུལ་གུ་སྤྲུལ་ཏེ་གི་སྦེ་ཨ་ནཱ་འོང་པའི་སྒང་ལས་ཏེ་བླམ་འབྲུག་པ་ཀུན་ལེགས་ཀྱིས་རྡོ་ཅིག་གིས་འབད་ཞིནམ་ལས་སྦུལ་གྱི་བུམ་ཆེ་འདི་གི་སྐེད་པ་གུ་བཙུགས་ཏེ་དམ་ལུ་བཏགས། ཏེ་ཨ་ནཱ་ལས་འབད་ཞིནམ་ད་ཨ་ནཱ་ལས་ལམ་བདའ་སྟེ་གི་སྦེ་དེ་སྒང་གི་ཡར་དང་མར་གྱི་འགྲོ་འགྲུལ་འབད་མི་འདི་ཚུ་ཡང་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོག་ཏོ་ལེགས་ཤོམ་བྱུང་བའི་གི་ལོ་རྒྱུས་སྦེ་ཨ་ནི་སྦེ་བཤད་ནི་འདུག་ལགས། ད་ལྟོ་ས་གོ་འདི་བཟུམ་ཅིག་འབད་བ་ཅིན་འོད་ཟེར་སྤང་གི་འོག་ལུ་ཨིན་མས་ལགས། ད་ཨ་ནེམ་ཅིག་ཁ་ལས་ཕར་ད་ང་བཅས་དང་ཕུ་གི་ལམ་འདི་བསལ་ཏེ་ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ཤུལ་ལས་ང་བཅས་ར་ཏེ་རྐང་སྟོང་སྦེ་དང་ཕུ་གི་ལམ་བདའ་སྟེ་ཏེ་འགྱོ་ནི་གི་མནོ་བསམ་ཡོད་པ་ཅིན་ཏེ་ལམ་བདེ་ཏོག་ཏོ་སྦེ་སྨོ་ཤིག་ལགས། ལམ་ཡང་རོགས་རྒྱ་སྦོམ་སྦེ་ཨ་ཕར་ཏེ་ལེགས་ཤོམ་སྦེ་ར་བསལ་ད་ནུག་སྨོ་ཤིག་ལགས། ད་ད་ལྟོ་ང་བཅས་ད་ས་གོ་འདི་བཟུམ་ཅིག་འབད་བ་ཅིན་ད་ལྟོ་ནཱ་ད་ཧོན་མཚོ་ཟེར་ས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཧོན་མཚོ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཨ་ནི་སྦེ་བལྟཝ་ད་ལུ་ད་གྱང་ཁོག་ཅིག་བ་ལྷགཔ་མཇལ་མི་ཚུགས་པས། ཏེ་ཨིན་རུང་ར་ད་ཨ་ནི་ཏེ་ཧོན་མཚོ་ཀུན་ར་ཟེར་ཏེ་ཨ་ནི་སྦེ་སླབ་སྲོལ་ཡོད་པའི་གི་ལོ་རྒྱུས་འདི་ཚུ་འདུག། ད་ཨ་ནི་སྐོར་ལས་ད་ལོ་རྒྱུས་མདོར་བསྡུས་ཅིག། དེ་སྒང་ལུ་ང་བཅས་ཀྱིས་ཏེ་གནམ་བྱཱར་སྤུ་ན་ཁ་ལས་ཚུར་ད་སྦེ་ཏེ་ཐིམ་ཕུག་ལུ་གསོལ་ཐབ་བྱོན། གནམ་དགུན་ཕར་ལས་ནཱ་ཐིམ་ཕུག་ལས་འབད་ཞིནམ་ལས་ཏེ་ཕར་སྤུ་ན་ཁ་ཁ་ཐུག་གསོལ་ཐབ་བྱོན་པའི་སྐབས་ལུ་ཏེ་དྲོ་པ་བཀྲ་ཤིས་ཆོས་རྫོང་ལས་འགོ་བཙུགས། ཏེ་ཕྱི་རུ་ཏེ་དགུང་ཞག་འདི་ཨ་ནཱ་དེ་ལས་ཏེ་སྐྱབས་རྗེ་ཡིད་བཞིན་རིན་པོ་ཆེ་གིས་གཙོས་དེ་ལས་ཞབས་དྲུང་ཁམས་གསུམ་ཟིལ་གནོན་གྱི་ཏེ་སྐུ་འབག་དང་ཏེ་ཨ་ནི་ཆ་མཉམ་ཏེ་ཨ་ནཱ་ལུ་བཞུགས་སྦེ་སྦེ་ཏེ་དགུང་ཞག་བཞུགས་ས་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རྡོ་ཆུ་ལ་མ་ལྷོད་ག་ལས་སྦེ། རྡོ་ཆུ་ལ་ལྷོདཔ་ལུ་ནཱ་ལས་ཡར་ད་དོ་རུང་དུས་ཡུན་སྐར་མ་20་དེ་ཅིག་གི་རྩིས། ཨ་ནཱ་ལས་ཡར་ཏེ་ཨ་ནཱ་སྟོང་དུ་བསམ་ཅིག་སྦེ་སྐད་སིང་སིང་བསམ་ཅིག་སྦེ་འདུག་མས་ལགས། ཨིན་ཨིན་ལགས། ཨ་ནཱ་ལུ་ཏེ་ག་ཅི་སྐད་སིང་སིང་མ་འོང་པ་ལགས། ཏེ་དེ་སྒང་ལུ་ཏེ་མར་སྟོདཔ་ཆ་ན་ནང་གི་ཏེ་ཨཔ་སྲི་ཐར་འབྲུག་རྒྱལ་ཟེར་མི་གིས་ཏེ་ང་བཅས་རྡོ་ཆུ་ལ་གི་མདུནམ་འདི་དམ་ལུ་བཏགས་གནང་དགོ་པས་ཟེར་གསོལཝ་བཏབ་ནུག་ལགས། ད་ཨིན་ན་ཡར་དང་མར་འགྱོ་མི་གི་འགྲོ་འགྲུལ་འབད་མི་ཆ་ཁྱབ་ལུ་ཏེ་ཨ་ནི་དྲི་འདི་གིས་དུད་འདི་གིས་རྡོ་ཆུ་ལ་གི་དུམ་འདི་གིས་ཏེ་གནམ་མེད་ས་མེད་ཀྱི་གནོད་པ་བཀལ་ཏེ་འབད་མི་ཚུགས་པས་ཟེརཝ་ད་ཏེ་བླམ་འབྲུག་པ་ཀུན་ལེགས་བཏུབ་ཟེར་མར་ལས་ཡར་ཏེ་བྱོན། ད་ཨ་ནཱ་ལུ་ཕེབས་སྦེ་སྦེ་སྲིན་ཆུ་ལ་དང་ཏེ་ཧིང་ལས་ལ་གི་དུམ་འདི་འབོ་དེས་ཟེར་མས་ལགས། ནཱ་གི་རྡོ་ཆུ་ལ་དུམ་འདི་གིས་ཝའི་ད་རིས་འབདན་ཨ་ནཱ་ཕར་ཚུར་དུམ་ཤ་གི་དུམ་ཅིག་ཚོགས་མས། ཤོག་ཤ་ད་རིས་ནཱ་ལྟོ་ཐོབ་ནི་མས་ཟེར། ཏེ་རོགས་ཁོང་བདུད་འབད་ནི་འདི་གིས་ཏེ་ཡུདཔ་ཐེངས་ཅིག་གི་བར་ན་ལུ་ཕར་ལས་ཚུར་སྲིན་ཆུ་ལ་དུམ་ཡང་ནཱ་ལྷོད་སོ་ནུག། མར་ཧིང་ལས་ལ་གི་དུམ་འདི་ཡང་ནཱ་ལྷོད་སོ་ནུག། དེ་ལས་ཁོང་བདུད་གསུམ་ཆ་ར་རྩ་བར་ལྷོདཔ་ཅིག་དེ་ལས་ཡར་ལས་མར་བླམ་འབྲུག་པ་ཀུན་ལེགས་ཀྱིས་ཏེ་སྦ་ཤིང་གི་འདབ་མ་ཅིག་ཡར་ཤིང་གི་ཆུང་ཀུ་ཅིག་ཞལ་ལག་ཅིག་བཅར་སྦེ་འབད་ཞིནམ་ལས་ཏེ་མར་ཁོང་གསུམ་ཡོད་ས་གི་ཡར་ལས་མར་བཀོ་ནུག་ལགས། ཡར་ལས་མར་ཁོང་གསུམ་འཛོམས་སྡོད་ས་གི་སྦུག་ན་བཀོཝ་ཅིག་ཏེ་ཁོང་གསུམ་མར་ལས་ཡར་ཏེ་བལྟ་སྡོད་ས་མས་པ་ལགས། ཏེ་མར་ལས་ཨ་ནི་བལྟ་སྦེ་སྦེ་ཝའི་ད་རིས་འབདན་ཡར་བཟའ་ས་ཅིག་བཟའ་ནི་ཅིག་འདུག། ཁྱོད་མར་འོང་ནི་ཨིནམ་ང་བཅས་ཡར་འོང་ནི་ཨིནམ་ཟེར། ཏེ་འབདཝ་ད་ལུ་དེ་ལས་བླམ་འབྲུག་པ་ཀུན་ལེགས་ཀྱིས་ཁྱོད་འདི་ཚུ་ཡར་འོང་པ་འདི་ང་མར་འོངམ་དྲག་ཟེར། གནམ་མེད་ས་མེད་དྲིམ་ཁམས་ལོག་སི་སི་ཨིན་པས་ཟེར། བླམ་འབྲུག་པ་ཀུན་ལེགས་ཀྱིས་མར་བབ་མ་བབ་ཅིག་ཁར་ཁོང་གསུམ་གྱི་དུམ་འདི་གི་མཆེཝ་འདི་གིས་འབད་ཞིནམ་ད་ཏེ་སྦ་ཤིང་འདི་བརྡབ་བཀོ་ད་འབད་ཡི་ཟེར་མས་ལགས། དེ་ལས་སྦ་ཤིང་བརྡབ་བཀོ་བླམ་འབྲུག་པ་ཀུན་ལེགས་མར་ས་ཁར་ཆགཔ་ཅིག་དེ་ལས་ཁོ་ར་གི་རྡོ་རྗེ་མེ་འབར་བ་འདི་གིས་ཏེ་ཁོང་གསུམ་ཆ་ར་བདའ་ཡར་སོ་ནུག་ལགས། བདའ་འགྱོ་ནུག་ལགས། བཏུལ་ནི་སྦེ་ལགས། དེ་ལས་ཁོང་གསུམ་གཅིག་གིས་གཅིག་ནང་ལུ་ཐིམ་གཅིག་གིས་གཅིག་ནང་ལུ་ཐིམ་སྦེ་སྦེ་ཏེ་བདུད་འདི་གིས་འགྱོ། ཏེ་ནཱ་ལས་མར་འབད་ཞིནམ་ལས་ཏེ་མར་འཆི་མེད་ལྷ་ཁང་ཟེར་ད་ལྟོ་འབད་ནི་འཆི་མེད་ལྷ་ཁང་ཟེར་མི་མར་སོབ་སོ་ཁ་གི་ཕར་ཁ་ཐུག། ད་ཨ་ནི་འཆི་མེད་ལྷ་ཁང་གི་བདུད་འདི་ཨ་ནི་གི་བདུད་འདི་ཏེ་མེ་ནང་ལྷོདཔ་ད་ལུ་ཏེ་ཨ་ནི་སྲིན་ཆུ་ལ་ཧིང་ལས་ལ་རྡོ་ཆུ་ལ་གི་དུམ་གསུམ་ཆ་ར་ད་ཨ་ནཱ་ལས་སྦེ་ཏེ་བདའ་འགྱོ་སྦེ་འབད་ཞིནམ་ལས་ཏེ་མེ་ནང་ལུ་ལྷོདཔ་ད་ལུ་ཏེ་དམ་ལུ་ད་ཁོང་གསུམ་ཁྱི་ལུ་རོ་ཁྱི་ལུ་འགྱུར་ཡར་སོང་པ་ལགས། བདུད་གསུམ་ཆ་ར། ཏེ་མ་པ་ལམ་ད་འདི་ལོ་རྒྱུས་ལེ་ཤ་ཡོད་ལགས། ཏེ་འདི་ཚུ་ད་ལྟོ་ཞུ་དགོཔ་མིན་འདུག། ལགས་སོ་ལགས། ད་ད་ལྟོ་ང་བཅས་ནཱ་རྡོ་ཆུ་ལ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་རྡོ་ཆུ་ལ་གི་ས་གནས་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་སུ་ལུ་ང་བཅས་ར་ཐོག་དབང་ཆེན་དཔོན་པོ་འགོ་བཟུང་སྟེ་གི་སྦེ་མི་སེར་ཉམ་ཆུང་ཚུན་ཚོད་ཀྱི་བར་ན་ལུ་ཏེ་ག་ར་གིས་ད་ཨ་ནི་རྡོ་ཆུ་ལ་འདི་བརྒལ་ཏེ་གི་སྦེ་ཏེ་ལམ་འགྲུལ་མ་འབད་མི་དང་ཨ་ནི་རྡོ་ཆུ་ལ་འདི་བརྒལ་ཏེ་གི་སྦེ་མ་འགྱོ་མི་ག་ཡང་མི་འོང་ཟེར་ཞུ་ནི། ཨ་ནི་རྡོ་ཆུ་ལ་འདི་ང་བཅས་ར་རྒྱལ་ཁབ་ནང་ཕར་དང་ཚུར་རྒྱུན་འགྲུལ་གྱི་ཏེ་ད་ཐད་ལས་གཏམ་འགྲོ་ཅིག་འབད་དེ་འབད་ཟེར་ཞུ་རུང་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཏེ་ས་གནས་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་ང་བཅས་ཀྱི་མ་པ་ད་ལྟོ་རྡོ་ཆུ་ལ་ཏེ་ཨ་ནི་གི་ས་ཆ་གི་མིང་འདི་རྟ་ལོ་རྒྱལ་ས་ཟེར། ལགས་སོ། ཏེ་ཨ་ནི་སྦེ་སླབ་ཨིན་ལགས། ཏེ་རྟ་ལོ་རྒྱལ་ས་ཟེར་སླབ་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནཱ་ལས་འབདཝ་ད་ལུ་ཕར་ང་བཅས་ར་གི་ཞབས་དྲུང་རིན་པོ་ཆེ་ཏེ་སྐུ་ཕྲེང་རིམ་བྱོན་འདི་ཚུ་གི་ཏེ་གདན་ས་ཏེ་དགོན་པ་རྟ་ལོ་འདི་མས་པ་ལགས། རྟ་ལོ་དགོན་པ་འདི་ལགས། ཏེ་དབང་གི་མི་སེར་འདི་ཚུ་ཏེ་གནམ་བྱཱར་ཐིམ་ཕུག་གནམ་དགུན་སྤུ་ན་ཁ་དབང་འདུས་ཨ་ནི་སྦེ་སྦེ་ཏེ་ཕར་ཚུར་གཞིས་འགྱོ་བའི་གི་སྐབས་འབད་རུང་འདྲ། དེ་ལས་འདི་སྒང་འབདན་ཏེ་ད་རེས་ནངས་པ་བཟུམ་མེན་མས་པ་ལགས། རྡོ་བཀལ་དགོ་པས་ལགས། ཏེ་རྡོ་བཀལ་བའི་གི་སྐབས་ལུ་ཏེ་རྡོ་འབག་སྟེ་ཨ་ནཱ་ལྷོད་པའི་གི་སྐབས་ལུ་ཏེ་ཆ་མཉམ་གྱིས་ར་ཨ་ནཱ་ལུ་ཁུར་ཆ་འདི་ཕབ། ད་ཨ་ནཱ་ལུ་བཞག་སྦེ་ཞིནམ་ཏེ་དེ་ལས་ཕར་རྟ་ལོ་དགོན་པ་ཁ་ཐུག་ལུ་ཏེ་ཕྱག་ཕོ་གསུམ་འཚལ། ཏེ་ཨ་ནི་ལ་ལུ་ཅིག་ཨ་ནི་ཤིང་གུ་འཛེགས། ལ་ལུ་ཅིག་ཨ་ཕར་ཤིང་གུ་འཛེགས། ཏེ་ཨ་ནི་སྦེ་ཤིང་གུ་ལུ་ཁ་དར་ཕུལ་སྦེ་ཟེར་མས་པ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་སྐེ་རགས་ཀྱི་རལཔ་འདི་བཏོག། དེ་ལས་སྨོན་ལམ་བཏབ་སྟེ་ཏེ་ཨ་ནི་ཏེ་ཁ་དར་ཕུལ་བའི་གི་ཁུངས་སྦེ་འབད་ཞིནམ་ད་ཏེ་ཡར་ཤིང་གུ་བཏབ་སྦེ་ཨ་ནི་སྦེ་འབད་ནི་ཡོད་ཟེར་མས་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་ཟེར་མི་འདི་ཨ་ནཱ་ཨིན་ལགས། ལགས། དཔྱེ་གཏམ་ལུ་ཡང་སླབ་སྲོལ་འདུག་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་སྟོདཔ་ལྕང་ལ་བཅང་ས་མི་ཕན་པས། ཕན་རུང་བཤམས་བཞག་མི་ཚུགས་པས་ཟེར་ཏེ། ཨ་ནི་ཆུ་འདི་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་འབད་ནི་དེ་གིས་ཏེ་ཁོང་མར་སྟོད་པའི་ས་ལས་མར་ལྷོད་པའི་སྒང་ལས་ཏེ་ཨ་ཡུདཔ་ཅིག་དགའ་ཐུག་རྐྱབ་སུ་ཅིག་སྦེ་སྦེ་ཏེ་ལ་ལུ་ཅིག་སྦེ་ང་དགོ་ལ་ལུ་ཅིག་གིས་ང་དགོ་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཁ་ལས་ཏེ་ཆུ་རྩ་ཆེ་ནི་དེ་གིས་ཏེ་གཅིག་གིས་གཅིག་ལུ་ཏེ་ལང་མ་ཚུགས་པའི་གི་དཀའ་ངལ་ཏེ་ཨ་ནི་སྦེ་སླབ་ནི་འདུག་ལགས། ཨ་ནཱ་རྡོ་ཆུ་གསེར་གྱི་གཞོངམ་འདི་ཨ་ནཱ་ཨིན་ལགས། ལགས་ལགས་ལགས་ལགས། ཏེ་དེ་འབདཝ་ད་ལུ་ཨ་ནཱ་ལུ་ད་ལྟོ་ཨ་ནི་རྡོ་ཕྱེ་མ་རུག་རུག་གིས་བཀང་བཞག་སྟེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་རྡོ་ཆུ་གསེར་གྱི་གཞོངམ་འདི་ད་ཨ་ནཱ་ལུ་ཨ་ནི་གཞོངམ་སྦེ་ཡོད། ཏེ་དེ་དུམ་གྲ་ཅིག་གི་ཚར་གཅིག་ང་གིས་ཨ་ནི་སྦེ་སྟོན་ཏེ་ཕུལ་གེ་ལགས། ལགས་སོ། ད་གསེར་གཞོངམ་འདི་མཇལ་དགོ་པ་ཅིན་ཨ་ནི་རྡོ་འདི་ག་ར་སྟོན་དགོ་སྨོ་ལགས། སྟོན་དགོ་ལགས། གསེར་གྱི་གཞོངམ་འབད་བ་ཅིན། ལགས་སོ། ཏེ་རྡོ་ཧ་ལམ་ཅིག་བཀང་བཞག་སྟེ་ཡོད་པས་ལགས། ཨ་ནི་རྡོ་ཆུ་གསེར་གྱི་གཞོངམ་འདི་མ་པ་དང་པ་ཅིག་ག་གིས་གནས་སྦེ་བཙུགསཔ་སྨོ་ཟེར་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིན་ཟེར། ཏེ་ཨ་ནི་སྦེ་བཤད་ཚུལ་ཨ་ནི་སྦེ་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ཧེ་མ་གཏེར་སྟོན་འབྲུག་སྒྲ་རྡོ་རྗེ་ཏེ་ཡར་ཀླུང་ཆུ་ཟེར་ལུ་བཞུགས། ཏེ་ཡར་དང་མར་བྱོན་པའི་གི་སྐབས་ལུ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གི་ཆིབས་འདི་གི་ཕྱག་བླུགས་བྱིན་ས་གི་ཏེ་ཨ་ནཱ་ལས་ཏེ་ཁོ་གི་ཆིབས་འདི་གི་ཕྱག་འདི་ཨ་ནཱ་ལས་སྦེ་བླུགས་སྦེ་སྦེ་ཏེ་ཨ་ནི་སྦེ་བྱིན་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་དང་ཕུ་འབད་བ་ཅིན་ཏེ་ཁོང་སྟོད་པའི་ས་གི་མི་འདི་ཚུ་གིས་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་བརྩི་ཟེར་མས་ལགས། ཨ་ནི་གནས་འབད་ནི་དེ་གིས་ལགས། ཨ་ནི་གསེར་གྱི་གཞོངམ་འདི་ཨིན་ཅི་མིན་ཅི་རྡོ་རུ་བཀང་བཞག་དགོ་ཟེར་མས་ལགས། འོང་ལགས། མི་ལ་ལུ་ཅིག་གིས་གསེར་གྱི་གཞོངམ་ཨིན་པས་ཟེར་ཏེ་ཧིང་སངས་ས་སྦེ་བཞག་དགོ་ཟེར་ད་ལྟོ་བཟུམ་སྦེ་སློབ་དཔོན་ང་བཅས་གཉིས་ཀྱིས་བཟོ་དོ་བཟུམ་སྦེ་བཟོ་བཞག་པས་ཟེར་མས་པ་ལགས། འབད་དེ་ར་འབད་ས་ཅིག་རུང་ཏེ་ཁོང་ར་ནཱ་སྟོད་པའི་ས་གི་མི་འདི་ཚུ་གིས་ཡ་ད་དེ་སྦེ་མི་བཏུབ་ཟེར་ཨ་ནི་སྦེ་ར་བཞག་པ་ཅིན་ནཱ་སྟོད་པའི་ས་གི་གཡུས་ཁ་ལས་ཕར་ལོ་ཐོག་མི་ལེགས་ཟེར། ཨ་ནི་ཨིན་ཟེར་མས་ལགས། གཙོ་བོ་ར་ལགས་ཨ་ནི་རྡོ་ལུ་བཀང་བཞག་དགོ་མི། ཏེ་ཚ་རྡོ་སྦེ་ས་ཟེར་མི་འདི་ཨ་ནཱ་ཨིན་ལགས། འོང་ལགས། ཚ་རྡོ་སྦེ་ས་ཟེར། ཏེ་འདི་ག་དེ་སྨོ་ཟེར་བ་ཅིན་ཏེ་འདི་སྒང་ལུ་བླ་མ་འབྲུག་པ་ཀུན་ལེགས་ཡར་བོད་ལས་མར་སྦེ་སྦེ་བྱོན་པའི་གི་སྐབས་ལུ་ཏེ་ཚ་རྡོ་ཅིག་བསྣམས་བྱོན་ཡི་ཟེར་མས་པ་ལགས། སྦེ་ས་འདི་ལགས། ཏེ་ཡར་ལས་བསྣམས་བྱོན་སྦེ་འབད་ཞིནམ་ད་ཏེ་ཨ་ནཱ་ཕེབས་པའི་སྒང་ལས་ཏེ་ཁོ་སྐུ་འབག་ཤོར་སྦེ་འབད་ཞིནམ་ད་ཏེ་ཚ་འབོ་ད་ནུག་ལགས། ཏེ་འབོ་སྦེ་འབད་ཞིནམ་ད་དེ་ལས་ཏེ་ཁོ་ཨ་ཤི་ཆོས་ལུང་བསྟན་ཨ་ནཱ་ཡོདཔ་མས་ཟེར། ད་ཨ་ནི་སྦེ་འབད་ཞིནམ་ད་ཐུགས་སྨོན་གནང་སྦེ་སྦེ་ཏེ་ཚ་ཆ་མཉམ་ར་རྡོ་གུ་བྱིན་གྱིས་བརླབས་གནང་གནངམ་ཨིན་ཟེར་མས་ལགས། ད་ནཱ་ལས་མར་ག་ཅི་ལགས། ད་ཨ་ནཱ་ལས་མར་འབདཝ་ཅིག་ད་བླམ་འབྲུག་པ་ཀུན་ལེགས་ཀྱི་སྡོད་སྒོ་དེ་ལས་རྨ་བྱ་འཆམ་ས་གུ་ཡོད་པས་ལགས། བྱོན་གེ་ལགས། ཨ་ནི་སྦོ་ལོགས་ཁར་ར་ཨིན་ལགས། ཡ་ལགས་སོ་སློབ་དཔོན་ཚེ་རིང་། ད་ང་བཅས་ཡར་ལས་མར་སྦེ་འབད་ཞིནམ་ད་ཏེ་ད་ལྟོ་ཨ་ནཱ་ང་ད་ཅི་ཞུ་བ་སྨོ་ལགས། རྨ་བྱ་འཆམ་ས་ཟེར་ལགས། ད་ཨ་ནི་རྨ་བྱ་འཆམ་ས་འདི་ཅིག་ཨ་ནི་ཨིན་ལགས། མ་པ་ཨ་ནི་རྨ་བྱ་གི་ཨ་ནི་རྡོ་ལེབ་གུ་ཆ་མཉམ་རྨ་བྱ་གི་རྐང་རྗེས་མས་ལགས། ཨ་ནི་ལགས། ཨ་ནི་རྨ་བྱ་འཆམ་ས་ཟེར། ཏེ་སྐྱབས་མགོན་རིན་པོ་ཆེ་ཡར་ལས་མར་ཏེ་བྱོན་པའི་སྒང་ལུ་ཏེ་བྱ་རྨ་བྱ་འདི་ཚུ་ཡང་སེམས་དགའ་སྟེ་དེ་ལས་བྲོ་འཁྲབ་གནམ་མེད་ས་མེད་ལེའུ་བཅུག་སྟེ་གིས་སྦེ་ཏེ་འབད་བའི་གི་སྐབས་ལུ་ཏེ་རྐང་རྗེས་ཨིན་ཟེར་ཨ་ནི་སྦེ་བཤདཔ་མས་ལགས། ཏེ་ཨ་ཡ་འདི་ལགས་སློབ་དཔོན་གྱི་རྒྱབ་ཁར་ཡོད་མི་ག་ནི་ཨ་ནི་སྦེ་རྡོ་ཐེ་གོ་གོ་སྦེ་ཡོདཔ་ལགས། ཏེ་ཨ་ནི་འདི་མ་པ་དཔེ་ཆ་ནང་འདི་མ་མཇལ། ཏེ་འབདཝ་ད་ལུ་བླམ་འབྲུག་པ་ཀུན་ལེགས་ཀྱིས་སྦེ་ཁོ་གི་སྡོད་སྒོ་འདི་ཏེ་ཨ་ནི་བྱིན་གྱིས་བརླབས་ཏེ་གིས་སྦེ་ཏེ་ནཱ་ནང་རྟེན་སྦེ་བཞག་བཞགཔ་ཨིན་ཟེར། བླམ་དཔལ་རི་གི་ཏེ་སྣུམ་འཁོར་གྱི་ལམ་འོག་ལས་མར་འཛུལ་སྦེ་འབདཝ་ད་ལུ་ད་ཨ་ནཱ་ལུ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནཱ་ཨིནམ་བཟུམ་ཅིག་འབད་བ་ཅིན་ད་ལུ་མེ་རྩ་བ་ལུ་ཐོནམ་མས་ཟེར་ཞུ་ནི་ལགས། ཨ་ནི་མཆོད་རྟེན་འདི་འབདན་ཏེ་གནམ་མེད་ས་མེད་གཞན་དང་མ་འདྲ་བའི་གི་རྩ་ཆེན་ཅིག་བརྩི་བས་ལགས། རྗེ་ཀུན་དགའ་རྒྱལ་མཚན་གྱིས་སྦེ་ཏེ་ཨ་ནི་མཆོད་རྟེན་འདི་ཁོ་གིས་དམར་གདུང་སྦེ་བཞེངས་བཞེངསམ་ཨིན་ཟེར། ཏེ་ནང་ན་ལུ་འདི་ཐེ་རེ་བ་རེ་སྦེ་ར་ཏེ་ཨ་ནི་ཁོ་གི་སྐུ་ཐལ་ཡོད་ནི་འདི་གིས་ཏེ་ཨ་ནི་མཆོད་རྟེན་ང་བཅས་མི་འདི་ཚུ་ཚར་རིམ་རེ་བཏབ་འབད་བའི་གི་སྐབས་ལུ་ཏེ་ཨ་ནི་མཆོད་རྟེན་གྱི་ཐལཝ་འདི་ཚུ་ཏེ་ལྷ་པ་གུ་བཏབ་སྦེ་འབད་བ་ཅིན་ཏེ་ཁོ་ར་བླ་མའི་གི་ཐུགས་རྗེ་བྱིན་རླབས་ཀྱིས་འབད་ཞིནམ་ད་ཏེ་ཚར་རིམ་བཏབ་མི་འདི་ཚུ་ཡང་ཏེ་ཚར་རིམ་གྱི་ནད་གཞི་ལས་སངས་པས་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས་སློབ་དཔོན། བྱོན་གེ་སྨོ་ལགས། ལགས་སོ། ལགས་སོ། ད་ད་རེས་ང་བཅས་ལམ་འགྲུལ་ཉིནམ་གཉིས་པམ་འདི་ཏེ་ད་ལྟོ་ནཱ་ཏེ་ཕྱི་ལས་ཁང་གི་ཏེ་ལྷ་ཁང་ནང་ལུ་ལྷོད་དེ་ཡོད་པའི་ཡོད་ཟེར་ཞུ་ནི་ལགས། ད་སྟོདཔ་ཆ་ད་ནང་སོངམ་ད་ལུ་ད་ཨ་ནི་ཧེ་མ་དུས་རབས་15པ་གུ་ཆ་ལུ་ཏེ་ང་བཅས་ར་གི་ཏེ་བཀའ་དྲིན་ཅན་གྱི་བླ་མ་ཏེ་བླམ་འབྲུག་པ་ཀུན་ལེགས་ཀྱིས་འབད་ཞིནམ་ད་ཡར་བོད་སྣང་དཀར་རྩེ་ལས་ལགས། ལགས། ཏེ་ཡར་བོད་སྣང་དཀར་རྩེ་ལས་མར་འབད་ཞིནམ་ད་ཏེ་མཁའ་འགྲོ་ཁོ་གི་གདུང་སྲས་འཁྲུངས། ཏེ་ནཱ་ལས་མར་འབད་ཞིནམ་ད་བསྟན་པ་སྤེལ་བའི་གི་ལུང་བསྟན་ཅིག་ག་ཏེ་ཡོདཔ་ཨིན་ན་ཟེར། ཏེ་ཡར་ལས་བོད་སྣང་དཀར་རྩེ་ལས་སྣང་དཀར་རྩེ་ཟེར་བ་ཅིན་ཕ་རི་གི་རྒྱབ་ཁར་ཨིན་ལགས། ལགས། ཏེ་ཡར་ལས་མར་སྦེ་ཐུགས་སྨོན་གནང་སྟེ་གིས་སྦེ་ཕྱག་མདའ་གནང་བའི་གི་སྐབས་ལུ་ཏེ་ཕྱག་མདའ་ཕོག་ས་འདི་ད་མར་ཡར་ལྟག་ལུ་ལྷ་ཁང་སྦེ་འོག་ལུ་ཁྱིམ་འབདཝ་ད་ལུ་ཨ་ནི་འོག་གི་ཁྱིམ་འདི་ཨིན་ལགས། དེ་ལས་བླམ་འབྲུག་པ་ཀུན་ལེགས་ཤུལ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 ་བདའ་སྟེ་སྦེ་ཁོ་གི་ཕྱག་མདའ་འདི་ག་ཏེ་འདུག་ག་གཟིགས་ཞིབ་གནང་སྦེ་ཡར་ལས་མར་བྱོན་འབདཝ་ད་ལུ་ཏེ་ནཱ་ཡོདཔ་སྦེ་འབད་ཞིནམ་ད་ཏེ་ཨ་ནཱ་ལུ་དེ་ལས་ཏེ་དཔལ་བཟང་པོ་ཁྲི་དང་འབད་ཞིནམ་ད་ཏེ་ དེ་ལས་ཏེ་ཁོང་གཉིས་ཏེ་ལུས་ཀྱི་འབྲེལ་བ་མཛད། ཏེ་ཨ་ནཱ་ལས་འབད་ཞིནམ་ལས་གདུང་སྲས་ངག་དབང་བསྟན་འཛིན་འདི་འཁྲུངས་ས་འདི་ཨ་ནཱ་ལས་སྦེ་ཨིན་ཟེར་ཞུ་ནི་ཨིན་ལགས། འཛེགས་ཨ་ནཱ་ལས་འབད་ཞིནམ་ལས་ཡར་ལས་འཛེགས་ཡར་ལས་སྦེ་ཏེ་ཡར་ལགཔ་ཆ་ཁ་ལས་སྦེ་ཐོན་འགྱོ་དགོ་ལགས། ལགས་སོ་ལགས། ཝ་ད་འདི་རྡོ་གཉིས་འདི་ཁོ་ར་ལྟོ་ཡི་སྦོ་ནང་ཕར་ཁྲིད་ཁྲིད་སྦེ་སྨོ་ཤིག་ལགས་ལམ་འདི། ལམ་འདི་ཨ་ནི་སྦེ་བཟོ་བཞག་བཞགཔ་བཟུམ་ཡོད་སྨོ་ཤིག་ལགས། ཨིན་མས་ལགས། ད་ཨ་ནི་འདི་ལོ་རྒྱུས་དང་མ་པ་དཔེ་ཆ་དང་ཨ་ནེམ་འདི་ཚུ་ནང་ག་ནི་ཡང་མ་མཇལ་ལགས། ད་ཁོང་མི་རྒས་ཤོས་འདི་ཚུ་དང་མནའ་རྒྱུན་དེ་ལས་བཞེས་རྒྱུན་སྦེ་ད་ཨ་ནེམ་དང་འཁྲིལ་དོ་ཅིག་འབད་བ་ཅིན་ཏེ་ཧེ་མ་ལམ་འབྲུག་པ་ཀུན་ལེགས་ཕར་ད་ཅི་སྟོད་པའི་ས་སྟོད་ཕྱག་ན་ནང་ལགས། ཏེ་མར་ཕྱག་ན་ནང་མེ་ནང་ལུ་བཞུགས། ཏེ་ཕར་ལས་ཚུར་འབད་ཞིནམ་ལས་ཏེ་ནཱ་ལས་ཕར་ཐེད་ཁ་ཐུག་ལུ་བྱོན་ནི་སྦེ་སྤུ་ན་ཁ་ཁ་ཐུག་བྱོན་ནི་སྦེ་བྱོན་སྦེ་ད་ཨ་ནཱ་ལུ་ཕེབས་ཕེབསཔ་ཨིན་ཟེར་མས་པ་ལགས། ད་ཨ་ནཱ་ཕེབས་པའི་སྐབས་ལུ་ཏེ་ཨ་ནི་ལགཔ་ཆ་ཁ་གི་བདུདམོ་འདི་གིས་ཏེ་སྦུལ་གུ་སྤྲུལ་སྦེ་ཞིནམ་ཏེ་ཨ་ནི་ལམ་བཀག་བཞག་སྦེ་ལམ་བཏང་མ་བཏུབ་པས་ཟེར་མས་ལགས། ཏེ་འབྲུག་པ་ཀུན་ལེགས་ཀྱིས་ཏེ་ཐུགས་སྨོན་གནང་སྦེ་ཞིནམ་ཏེ་ཁོ་གི་ཕྱག་བཞེས་འདི་གིས་སྦེ་ནཱ་ལས་བཏོག་ནཱ་ལས་བཏོག་སྦེ་འབད་ཞིནམ་ལས་སྦུག་ན་འདི་བཏོན་བཀོ་སྦེ་ཏེ་བྱིན་གྱིས་བརླབས་བཞག་སྦེ་ཏེ་དེ་ལས་རྡོ་ལུ་བྱིན་གྱིས་བརླབས་བདུད་འདི་དམ་ལུ་བཏགས་སྦེ་ཏེ་བླམ་འབྲུག་པ་ཀུན་ལེགས་ད་ཨ་ནཱ་ལས་ཕར་བྱོན་ནུག་ལགས། ཨ་ནི་འབད་ནི་འདི་གིས་ཨ་ནི་བླ་མ་འབྲུག་པ་ཀུན་ལེགས་དང་འབྲེལ་བའི་གི་གནས་ཨིན་ལགས། ཨོཾ་མ་ཎི་པདྨེ་ཧཱུྃ། ལགས་སོ། ད་ད་ལྟོ་ང་བཅས་འདི་ཚུ་ནཱ་ང་བཅས་ཧ་ལམ་ཏེ་ད་སྤུ་ན་ཁ་ལྷོད་དོ་ཟེར་ཞུ་ནི་ལགས། ད་ནཱ་ད་ང་བཅས་རྒྱབ་ཁར་ཡོད་མི་འདི་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་གདང་རིངམོ་ཚུ་རེམ་ཅིག་འདུག་ཟེར་ཞུ་ནི་ལགས། ད་ནི་ས་གནས་འདི་ཏེ་དར་ཕྱག་སྒང་ཟེར་ཨ་ནི་སླབ་སྲོལ་འདུག་ཟེར་ཞུ་ནི། ཨ་ནི་མཆོད་རྟེན་འདི་གི་མ་པ་དར་ཕྱག་སྒང་ཟེར། ཏེ་འདི་སྒང་ལུ་ང་བཅས་ཀྱི་འཕགས་པའི་དགེ་འདུན་ཆ་ཁྱབ་ཕར་ལྟ་གསོལ་ཐབ་བྱོན་རུང་འདྲ་ཚུར་ལྟ་གསོལ་ཐབ་བྱོན་རུང་ར་འདྲ། ཏེ་ཨ་ནི་ལུ་ལོ་རྒྱུས་དུམ་གྲ་ཅིག་ཡོད་པས་ལགས། ད་ག་དེ་སྨོ་ཟེར་བ་ཅིན་ཧེ་མ་ཕར་ཐིམ་ཕུག་ཁ་ཐུག་ལུ་ཏེ་གསོལ་ཐབ་བྱོན་པའི་གི་སྐབས་ལུ་མར་སྤུ་ན་ཁ་ལས་སྦེ་ཐོན་གྱལ་བཙགས་ཏེ་གི་སྦེ་ཨ་ནཱ་ཚུན་ཚོད་ཨིན་ཅི་མིན་ཅི་དེ་ལས་གྱལ་བཙགས་ཏེ་གི་བྱོན་དགོ་པས་ལགས། ད་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཏེ་ཨ་ཙི་ཅིག་སྟབས་སོ་སོ་སྦེ་ར་ཨ་ནི་སྦེ་བྱོན་རུང་བཏུབ་པས། དེ་ལས་ཕར་ལས་ཚུར་བྱོན་ཏེ་ཡར་འཕྲིན་ལས་སྒང་ལུ་འབད་ཞིནམ་ད་ད་རིས་བཟུམ་ཅིག་སྦེ་ལགས་དཔེ་འབད་བ་ཅིན་ད་ཨ་ནཱ་ལུ་ལྷོད་པའི་སྒང་ལས་ཆ་མཉམ་ཨ་ནཱ་བཞུགས་སྦེ་འབད་ཞིནམ་ད་དེ་ལས་ཨ་ནཱ་ལས་ལམ་དཔོན་གྱིས་འབད་ཞིནམ་ད་དབུ་ཁྲིད་ཀྱི་ཐོག་ལས་སྦེ་དེ་ལས་ཏེ་འདི་གུ་ཤུལ་ཤུལ་བདའ་སྟེ་གི་དང་པ་ར་ལམ་དཔོན་དེ་ལས་ཏེ་ང་བཅས་ར་གི་ཞབས་དྲུང་ཁམས་གསུམ་ཟེར་ནི་དེ་ལས་སྐུ་འབག་གི་རིགས་འདི་ཚུ་ཆ་མཉམ་གྱལ་བཙགས་ཏེ་གི་སྦེ་ད་ཨ་ནཱ་ལས་མར་ཨ་ནི་སྦེ་བྱོན་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། ད་མཆོད་རྟེན་འདི་སྐོར་ར་རྐྱབ་སྦེ་ས་འགྱོ་གེ་སྨོ་ཤིག་ལགས། ལགས་སོ། ད་རེས་ང་བཅས་ཏེ་ད་དམིགས་བསལ་ད་ལམ་འགྲུལ་གྱི་ལས་རིམ་འདི་ད་ཉིནམ་གསུམ་པམ་ད་ལྟོ་ང་བཅས་ནཱ་ཏེ་སྤུ་ན་ཁ་རྫོང་གི་ཉེ་འདབས་ལུ་ལྷོད་སྦེ་སྦེ་ད་ཨ་ནེམ་ཅིག་མཇུག་བསྡུ་ནི་ཟེར་ཞུ་ནི་ལགས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་འགྱུར་བམ་པར་2022འདི་སྤྱི་ཟླ་10པའི་སྤྱི་ཚེས་22ལུ་བྱང་ཐོང་གཉིས་པའི་ནང་ལུ་ཕྱི་རུ་ཆུ་ཚོད་3ལས་གཉིས་ཐོང་སྦེ་རྒྱན་འཐུ་འགོ་འདྲེན་འཐབ་ནི་ཟེར་ཨིན་མས། རྒྱན་འཐུ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་ལྔ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་བཞེས་གནང་ཟེར་ཨིན་མས། རྒྱན་ཤོག་ཚུ་ཡང་རྫོང་ཁག་ཚུ་ནང་ལུ་ཡོད་པའི་འབྲུག་རྒྱན་ཤོག་ཚད་འཛིན་གྱི་རྒྱན་ཤོག་ངོ་ཚབ་དང་ཡང་ན་བཙོང་མི་ཚུ་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ཨ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ ཨིན་བེསཊ་མེནཊ་ཨེ་ན་ལིསཊ་གཅིག། པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་བརྡ་ཞུ་གི་ཐོག་གསེར་ཁྲི་མངའ་གསོལ་གྱི་ཟླ་ཚེས་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355430་ཀླད་ཀོར་དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2584534དང་ཡང་ན་www.punakha.gov.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ནང་ཇ་རྒེད་འོག་གཡུས་གླིང་བཞི་ལས་ངོ་སྤྲོད་ལག་ཁྱེར་ཨང་108070011160116ཅན་མ་འཆང་མི་ངོམ་ཕ་ཇོ་དངོས་གྲུབ་ལུ་ཐོབ་ཤོར་གྱི་རྩོད་རྙོག་དང་ངོམ་ཁོ་ར་འབྲེལ་བ་ཡོད་པའི་རྩོད་རྙོག་མང་རབས་ཅིག་ཡོདཔ་ལས་དུས་ཚོད་ཡོད་མེད་ནར་འགྱངས་སམ་ཚུལ་མཐུན་དུ་མཇུག་སྐྱོང་སྒྲུབ་ཐབས་སུ་དམིགས་ཏེ་མངོན་མཐོ་ཁྲིམས་འདུན་ནས་དམིགས་བསལ་གནས་སྐབས་ཀྱི་ཁྲིམས་ཁྲི་ཅིག་མངོན་མཐོ་ཁྲིམས་ཀྱི་འདུན་སའི་ས་ཁོངས་ནང་འཁོད་གཞི་བཙུགས་མཛད་ཡོདཔ་ལས་ད་ནི་མི་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་རྙོག་ཡང་ན་འཛིང་ལས་ཇི་ཡོད་འབྲེལ་ཡོད་གཞུང་སྒེར་དམངས་གསུམ་ཚང་མའི་རྩོད་རྙོག་དེ་མངོན་མཐོ་ཁྲིམས་འདུན་གྱི་ས་ཁོངས་ནང་གནས་སྐབས་ཀྱི་ཁྲིམས་ཁྲི་ནང་ལུ་འཕྲལ་འཇོག་བཤེར་ཡིག་ཏུ་ཕུལ་དགོཔ་དང་གལ་སྲིད་གློག་རིག་ཐོག་རྩོད་གཞིའི་ཞབས་ཏོག་ཐོག་ལས་བཤེར་ཡིག་ཕུལ་དོན་བྱུང་རུང་དེ་བཞིན་གནས་སྐབས་ཁྲིམས་ཁྲིའི་རྩོད་འཛིན་འགོ་དཔོན་འཇིགས་མེད་སེང་གེ་ལུ་ཡོངས་འབྲེལ་ཁ་བྱང་ jsingye@judiciary.gov.btགི་ཐོག་ལས་འབྲེལ་བ་འཐབ་དགོ་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་བཏོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། མེད། དངོས་གྲུབ་སྩོལ། བླ་མ་དབང་རྣམས་ཀྱི་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ། འབད་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། བདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཕུར་པ་རྣམ་རྒྱལ་དེ་གཞུང་གྲྭ་ཚང་གི་འཆམ་གྱི་ལས་སློབ་སྦེ་བཀྲ་ཤིས་ལེགས་དར་གནང་ཡི། དྲང་ཁྲིམས་ལྷན་སྡེ་གིས་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལུ་གནས་སྐབས་ཀྱི་ཁྲིམས་ཁྲི་གསརཔ་ཅིག་སྒོ་ཕྱེ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཁ་ཙ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་སྐྱེས་ལོ་35ལང་མི་ཕུར་པ་རྣམ་རྒྱལ་དེ་གཞུང་གྲྭ་ཚང་གི་འཆམ་གྱི་ལས་སློབ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་ཡུལ་སྤ་རོ་ལས་ཨིན་མི་ཕུར་པ་གིས་སྐྱེས་ལོ་8ལས་ར་གཞུང་གྲྭ་ཚང་ནང་ལུ་འཛུལ་ཏེ་གར་ཐིག་དབྱངས་གསུམ་དང་གཞུང་རིག་གནས་ཚུ་སྦྱང་བརྩོན་འབད་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་བའི་སྡེ་ཚན་ནང་ལུ་ཕྱག་ཞུ་སྟེ་སྡོད་ཡོདཔ་ཨིན་མས། ཏེ་ཁོ་ལུ་བསྙེན་རྫོགས་ཀྱི་སྡོམ་པ་ཡང་ཡོདཔ་ཨིན་མས། ད་རེས་འགོ་དང་པ་དྲང་ཁྲིམས་ལྷན་སྡེ་གིས་གནས་སྐབས་གཅིག་གི་དོན་ལུ་ཁྲིམས་ཁྲི་གསརཔ་ཅིག་སྒོ་ཕྱེ་ནུག། ཏེ་ཁྲིམས་ཁྲི་གསརཔ་དེ་ཡང་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལས་ཨིན་མས། ཁོ་ལུ་ཉེས་འཛུགས་ཕོག་སྟེ་ཡོད་མི་ཚུ་གི་གྲས་ལས་ལ་ལུ་ཅིག་ས་ཆ་ཉོ་ཚོང་འཐབ་ནི་ནང་ལུ་མི་ཚུ་བརྗེ་སྐོར་རྐྱབ་སྟེ་ཡོད་མི་དང་དངུལ་གྱི་ཤོག་འཛིན་རྫུན་མ་སྤྲོད་མི་དེ་ལས་ཧེ་མ་ལས་བཙོང་ཚར་ཏེ་ཡོད་མི་ས་ཆ་ཅིག་ཚར་ལེ་ཤ་ཅིག་ར་གཏམ་སྦེ་བཙུགས་ཏེ་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཏེ་ཡོདཔ་ཨིན་མས། ཏེ་འགོ་དཔོན་ཅིག་དང་འཁྲིལ་བ་ཅིན་ཁྲིམས་ཁྲི་ཅིག་ལོགས་སུ་སྦེ་ཡོད་པ་ཅིན་ཁྲིམས་ཀྱི་བྱ་རིམ་དེ་ཚུ་འགོ་འདྲེན་འཐབ་ནི་ནང་ལུ་སྟབས་བདེ་ནི་མས་ཟེར་བཤད་ཅི། ཏེ་ཁྲིམས་ཁྲི་གསརཔ་འདི་གིས་གཟའ་མིག་དམར་གྱི་ཚེ་ལས་ལཱ་འབད་ནི་འགོ་བཙུགས་ནུག། བལ་པོ་ལུ་གཟའ་པ་སངས་ཀྱི་ཚེ་དངུལ་ཁང་ལྟེ་བ་གིས་བཏོན་ཏེ་ཡོད་མི་ལོ་ལྟར་གྱི་གོང་ཚད་ཡར་འཕར་གྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་དེ་ནང་ལུ་ལོ་ལྟར་གྱི་གོང་ཚད་ཡར་འཕར་དེ་བརྒྱ་ཆ་8.26ལུ་ལྷོད་དེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་དུས་ཚོད་ཨ་ནེམ་ཅིག་ཁར་དང་ཕྱདཔ་ད་ལུ་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་གོང་ཚད་ཡར་འཕར་གྱི་ཚད་གཞི་ཡར་སེང་འགྱོ་མི་དེ་ཡང་བཟའ་འཐུང་དང་ཞབས་ཏོག་ཚུ་གི་གོང་ཚད་ཡར་སེང་འགྱོ་ནི་དེ་གིས་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གོང་ཚད་ཡར་འཕར་དེ་ལོ་དྲུག་དེ་ཅིག་གི་ནང་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་དེ་སྦེ་བཟའ་འཐུང་དང་ཞབས་ཏོག་གི་གོང་ཚད་ཡར་སེང་འགྱོ་མི་དེ་གིས་བློན་ཆེན་ཤེར་བྷ་དུར་དིའུ་བ་གི་གཞུང་ལུ་དཀའ་ངལ་ཧེང་སྐལ་བྱུང་དོ་ཡོདཔ་ཨིན་མས། རྒྱལ་ཁབ་འདི་ནང་རྒྱལ་ཡོངས་དང་རྫོང་སྡེ་ཁག་གི་བཙག་འཐུ་ཚུ་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་ལེགས་བཅོས་གཏང་ནིའི་ཐབས་ཤེས་ཚུ་སྟོན་མི་དང་འབྲེལ་དཔལ་འབྱོར་གྱི་བརྡ་དོན་ཚུ་ཡང་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ཕྱིའི་དངུལ་གྱི་གསོག་འཇོག་མར་ཕབ་འགྱོ་མི་འདི་བཀག་ནིའི་དོན་ལས་གཞུང་གིས་སྣུམ་འཁོར་དང་ཆང་འཐུང་དེ་ལས་འགྲུལ་འཕྲིན་དང་ཏཱས་བཟོ་བཟོ་ནིའི་ཅ་ཆས་དང་ཆང་གི་རིགས་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ནུག། དེ་ལས་ཚུར་ཅ་ཆས་ལ་ལུ་ཅིག་ནང་འདྲེན་འཐབ་ཆོགཔ་བཟོ་སྟེ་ཡོད་རུང་སྣུམ་འཁོར་དང་ཆང་འཐུང་འགྲུལ་འཕྲིན་དང་ཆང་གི་རིགས་ཚུ་ད་ལྟོ་ཡང་ནང་འདྲེན་འཐབ་མ་ཆོགཔ་སྦེ་ར་འདུག། ཏེ་སྤྱི་ཟླ་བདུན་པའི་ནང་གོང་ཚད་ཡར་འཕར་གྱི་དཀའ་ངལ་སེལ་ཐབས་ལུ་དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཡང་ཡར་སེང་འབད་ནུག། མི་ཚུ་གིས་སླབ་མི་ནང་ར་ཤི་ཡ་དང་ཡུཀ་རེན་གྱི་བར་ན་དམག་རྐྱབ་མི་དེ་གིས་གཞི་རྟེན་མཁོ་ཆས་ཀྱི་གོང་ཚད་ཡར་སེང་འགྱོ་དོ་ཡོདཔ་ལས་གོང་ཚད་ཡར་འཕར་དེ་ཚ་གྱང་ཆེ་ཤོས་ཅིག་སྦེ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཕུརཔ་རྣམ་རྒྱལ་དེ་གཞུང་གྲྭ་ཚང་གི་འཆམ་གྱི་ལས་སློབ་སྦེ་བཀྲ་ཤིས་ལེགས་དར་གནང་ཡི། དྲང་ཁྲིམས་ལྷན་སྡེ་གིས་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕུལ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལུ་གནས་སྐབས་ཀྱི་ཁྲིམས་ཁྲི་གསརཔ་ཅིག་བསྐོ་བཞག་ནུག། གནས་ཚུལ་ཚུ་ཞུ་ཚར་ཏེ་གིས་སྦེ་ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་རྒྱལ་ཁབ་ཀྱི་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་གི་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན། ནངས་པ་རང་ཟླ་བདུན་པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྩལ་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་24གཟའ་མིག་དམར་ལུ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དེ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་2021སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་རྐྱང་འཁྱམས་སྡོད་མི་ཚུ་གི་བརྟག་ཞིབ་འབད་བའི་སྐབས་ལུ་རྐྱང་ཁྱི་ཡོངས་བསྡོམས་ 72,072 ཡོད་ས་ལས་ 26,951 འདི་ཇོ་བདག་ཡོད་པའི་རོ་ཁྱི་ཅང་འཆམ་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱི་ཁྲིམས་ལུགས་འདི་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་འདི་ཡར་དྲག་གཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001 ཅན་མ་དང་བཅའ་ཡིག་དང་སྒྲིག་གཞི་2017 ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་ཉེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ཉེས་བཟུང་འཐབ་རྩོད་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་འདི་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་འདི་ཟླཝ་གསུམ་ལངམ་ད་ཡང་ན་བདག་དབང་འབད་དེ་ཟླཝ་གཅིག་གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་འདི་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་འདི་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་འདི་རྫོགས་པའི་ཤུལ་ཟླཝ་གཅིག་གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅེས་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུའི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་སྦྱང་གཏོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་གཅེས་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅེས་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅེས་པའི་རོ་ཁྱི་ཇོ་བདག་གིས་གཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནིའི་ཟད་འགྲོ་ཡང་རོ་ཁྱི་ཇོ་བདག་གིས་གཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅེས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་ཅང་འཁྱམས་ཏེ་བཏང་ནི་མི་འོང་། གཅེས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅེས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019ཅན་མ་དང་འཁྲིལ་གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་ དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་རེས་གཟའ་སྤེནམ་ཨ་རྟག་ར་ཕི་སི་ལུ་ཡོད་པའི་གི་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ཀྱིས་ཏེ་རེས་གཟའ་སྤེནམ་ཨ་རྟག་ར་ཏེ་སོ་ནམ་དང་ནགས་ཚལ་ལྷན་ཁག་དང་གཅིག་ཁར་ལུ་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་གོ་བརྡ་གི་ལས་རིམ་གྱི་དོན་ལུ་སྦེ་ཏེ་ནཱ་ལས་མར་ང་བཅས་ཀྱིས་ཏེ་བདུན་རིམ་བཞིན་དུ་ཏེ་ནཱ་ལས་མར་ལས་རིམ་འདི་ཚུ་ཏེ་དོན་ཚན་མ་འདྲཝ་མ་འདྲཝ་གུ་ཏེ་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་སྐྱེ་ལྡན་རིགས་སྣ་གི་སྐོར་ལས་ཏེ་ནཱ་ལས་མར་ལས་རིམ་འདི་ཕུལ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་མི་ཚུ་གིས་འདི་ཚུ་གི་ད་ང་བཅས་སྐྱེ་ལྡན་རིགས་སྣ་འདི་ག་ཅི་སྦེ་ཁག་ཆེ་ན་འདི་གི་སྐོར་ལས་ཏེ་ང་བཅས་ཀྱིས་ཧ་གོ་དགོཔ་ག་ཅི་ག་མནོ་ཡི་གི་ཏེ་བསམ་འཆར་བཀོད་མི་འོང་། ལ་ལུ་ཅིག་གིས་འདི་བཟུམ་གྱི་ཐུགས་ཀྱི་དོགས་པ་བཞེས་མི་ཡོད་འོང་ལགས། ད་སྐྱེ་ལྡན་རིགས་སྣ་འདི་ད་རེས་ང་བཅས་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་སྦེ་འབདཝ་ད་འདི་ཚུ་གནམ་མེད་ས་མེད་མེད་ཐབས་མེདཔ་ཅིག། ད་འདི་ཚུ་ཡང་ད་སྐྱེ་ལྡན་རིགས་སྣ་ཟེརཝ་ད་ང་བཅས་རང་བཞིན་གྱིས་ཏེ་སྐྱེ་ལྡན་ཅིག་དང་ཏེ་ནཱ་ལས་ཕར་འགྱུར་བ་འགྱོ་འགྱོ་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་དགོཔ་དང་བདག་འཛིན་འབད་དགོ་པའི་གི་སྐྱེ་ལྡན་གྱི་རིགས་འདི་ཚུ་ཡང་ལེ་ཤ་འདུག་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་ག་དེམ་ཅིག་ཁག་ཆེ་ན་འདི་ང་བཅས་ཀྱིས་བདག་འཛིན་ལེགས་ཤོམ་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འབད་རུང་འདྲ་ཏེ་མ་འོངས་པ་གི་ཏེ་ང་བཅས་རང་བཞིན་གནས་སྟངས་དང་འདི་ཚུ་གི་ཐད་ཁར་འབད་དེ་འབད་རུང་འདྲ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་ཁེ་ཕན་ག་དེམ་ཅིག་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ཏེ་འདི་ནང་དུ་གཉིས་ལས་ཏེ་ང་བཅས་ར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ནང་ལས་ཏེ་སྐྱེ་ལྡན་གྱི་མཁས་མཆོག་ཏེ་གཙོ་འཛིན་འགོ་དཔོན་འོགམ་མ་ཎི་པར་སཱད་ནི་རོ་ལགས་ནཱ་བྱོན་ཏེ་ཡོད་ཟེར་ཞུ་ནི། ད་རེས་ཏེ་ནཱ་གི་ཁ་ཐུག་ལས་ཏེ་གཙོ་འཛིན་འོགམ་གི་ཁ་ཐུག་ལས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་དུས་དང་ཕུ་ལས་ར་ཏེ་ང་བཅས་སྐྱེ་ལྡན་གྱི་ཚང་ནང་ལུ་སྡོད་མི་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ག་དེ་སྦེ་ཨིན་ན་མནོ་བའི་གི་དོགས་པ་ཆགས་མི་ལེ་ཤ་འདུག། ང་བཅས་ར་དེ་སྦེ་དོགས་པ་ཆགས་མས་ལགས། ད་སྐྱེ་ལྡན་རིགས་སྣ་ཟེར་མི་འདི་ར་ཏེ་ག་ཅི་བཟུམ་ཅིག་ཨིན་ན། དང་པ་ར་ཨ་ནི་ཅིག་ཧ་གོ་དགོཔ་ཁག་ཆེ་ཟེར་ཞུ་ནི། དང་པ་ར་ཨ་ནི་ཅིག་དེ་གི་ད་སྐྱེ་ལྡན་རིགས་སྣ་ཟེར་མི་གི་ཏེ་དོན་དག་འབད་རུང་འདྲ་འདི་གི་གོ་བ་ཅིག་ཏེ་ནཱ་གིས་གསུང་གནང་ཟེར་ཞུ་ནི་ཨིན། དང་པ་ར་ལགས། ལགས་སོ་ལགས། ལེགས་སོ་ཚེ་དབང་གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ད་འདི་བཟུམ་སྦེ་ད་སྐྱེ་ལྡན་རིགས་སྣ་དང་འདི་དང་འབྲེལ་བ་ཡོད་པའི་གི་ད་བཅའ་ཁྲིམས་སྲིད་བྱུས་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ད་སྙན་ཞུ་འབད་ནི་གི་གོ་སྐབས་ཅིག་གནང་མི་འདི་ལུ་ད་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཕུལ་ནི་དང་བཅས་པའི་ད་ད་རེས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ད་ད་རེས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ལེགས་པའི་ཚེ་དབང་གི་ད་དྲི་བ་ལུ་ད་ལན་ཐད་ཀར་དུ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་སྐྱེ་ལྡན་རིགས་སྣ་གི་ད་ཚིག་འབད་བ་ཅིན་རྒྱ་ཆེ་བ་ཅིག་ཟེར་ཨིན་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་རི་དྭགས་སེམས་ཅན་སྒོ་ནོར་སེམས་ཅན་རི་དྭགས་ཀྱི་སྔོ་ཤིང་གི་རིགས་འདྲཝ་མ་འདྲཝ་ཏེ་ང་བཅས་ཀྱི་སྔར་སྲོལ་གྱི་སི་ཡོན་འདི་ཚུ་ཊེ་ཌི་ཤ་ནཱལ་ནོ་ལེཇ་ཟེར་སླབ་མས་ལགས། ད་འབུཔ་ད་མའི་ཀོརོབ་ཟེར་སླབ་མས། ཨིན་ཝར་ཊི་བྲེཊ་འབུཔ་འདི་ཚུ་ག་ར་ལུ་ད་གོ་བ་ཅིག་སྦེ་ལེན་པ་ཅིན་ཏེ་སྐྱེ་ལྡན་རིགས་སྣ་ཟེར་ཞུ་ཡི་ལགས། ལགས་སོ་བཀའ་དྲིན་ཆེ། ད་མ་པ་ནཱ་གིས་ད་ལྟོ་གསུང་ཡང་གསུངས་ཏེ་ད་ང་བཅས་སྐྱེ་ལྡན་རིགས་སྣ་ཟེརཝ་ད་ལུ་འདི་ནང་ལུ་གནམ་མེད་ས་མེད་ད་དོན་ཚན་གྱི་དབང་དུ་བཏང་བ་ཅིན་ད་ང་བཅས་ར་ད་འཛམ་གླིང་ནང་ལུ་མིང་མ་ཤེས་ཡོད་ཚད་ཅིག་འདི་གི་ནང་ལུ་བཅུད་བསྡུ་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་གོ་ཡི་ལགས། ཨ་ནི་འབདཝ་ད་ལུ་ད་སྐྱེ་ལྡན་རིགས་སྣ་འདི་གི་ནང་ལུ་ཡང་ད་ང་བཅས་ཁྲིམས་ལུགས་འབད་རུང་འདྲ་དེ་ལས་སྲིད་བྱུས་འབད་རུང་འདྲ་སོ་སོ་སྦེ་ཡོད་ག་ལགས། ག་དེ་སྦེ་ཡོད་དོ་ཟེར་ལགས། ད་ང་བཅས་ར་སྐྱེ་ལྡན་རིགས་སྣ་གི་ནང་ལས་ཏེ་ང་བཅས་ར་ད་ནགས་ཚལ་དང་འདི་ཚུ་ཨིན་རུང་འབད་རུང་འདྲ་ཏེ་ནགས་ཚལ་ལས་བརྟེན་པའི་གི་རི་དྭགས་འབད་རུང་འདྲ་སྒོ་ནོར་འབད་རུང་འདྲ་ཏེ་འདི་མེན་པའི་གི་ང་བཅས་ར་ད་གྲོང་ཡུལ་ནང་ལས་ཕར་འབད་བ་ཅིན་ད་ང་བཅས་ད་བཟའ་འཐུང་གི་རིགས་འདི་ཚུ་ལྡུམ་ར་དང་འདི་ཚུ་ནང་ལས་བརྟེན་དགོ་པས། ཨ་ནི་འབདཝ་ད་ཨ་ནི་ཚུ་ཚུ་ཡང་ག་ར་ཚུདཔ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ང་བཅས་མི་ཡང་འདི་ནང་ལུ་ཚུད་དོ་ཡོདཔ་མས་ལགས། འདི་གི་རིགས་དབྱེ་བ་སོ་སོ་ཅིག་ག་དེ་སྦེ་ཁྲིམས་འབད་རུང་འདྲ་སྲིད་བྱུས་འབད་རུང་འདྲ་འདི་ཚུ་སོ་སོ་སྦེ་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཤེས་ལགས། ལགས་སོ་ལགས། ལེགས་པའི་ཚེ་དབང་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་གི་ད་བཅའ་ཁྲིམས་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་བཅའ་ཁྲིམས་ལས་འབད་བ་ཅིན་ང་བཅས་13་དེ་ཅིག་ཡོད་པས་ལགས། ལགས་སོ། དེ་ནང་ལས་ཏེ་དང་པ་སྦེ་ཞུ་ར་ཅིག་འབད་བ་ཅིན་ཏེ་ང་བཅས་ཀྱི་སྐྱེ་ལྡན་རིགས་སྣ་གི་ད་བཅའ་ཁྲིམས་2022། ཅན་མ་འདི་ཨིན་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ཀྱི་ནགས་ཚལ་དང་རང་བཞིན་ཐོན་སྐྱེད་ཀྱི་ཏེ་བཅའ་ཁྲིམས་བཟུམ་སྦེ་ཡོད་པས་ལགས། ཏེ་ང་བཅས་ར་མཐའ་འཁོར་གནས་སྟངས་ཀྱི་ད་སྲུང་སྐྱོབ་འབད་ནི་གི་བཅའ་ཁྲིམས་འདི་ཚུ་དེ་ལས་ང་བཅས་ཀྱི་སྔོ་ཤིང་གི་ཟུར་བཞག་ད་plant protection, plant quarantine སླབ་མས་ལགས། དེ་བཟུམ་སྦེ་གི་འདི་ཚུ་ད་ཕྱགས་སྙིགས་ཀྱི་ཏེ་ག་ར་ཏེ་ང་བཅས་ཆུ་གི་བཅའ་ཁྲིམས་འདི་ཚུ་འབད་འབདཝ་ད་ལུ་13་དེ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། དེ་ནང་ལས་ད་ང་བཅས་ཀྱི་ད་སྲིད་བྱུས་འབད་རུང་ར་ད་སྐྱེ་ལྡན་རིགས་སྣ་ཐོབ་ཆ་དང་ཁེ་ཕན་བགོ་བཤའི་སྲིད་བྱུས་ལོ། ད་ང་བཅས་ཀྱི་ནགས་ཚལ་སྲུང་སྐྱོབ་ཀྱི་སྲིད་བྱུས་སྨོ་ལགས། དེ་བཟུམ་སྦེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་འདི་ནང་ལས་ད་ཁ་གསལ་ཤོས་ཅིག་འདི་ལགས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ད་སྐྱེ་ལྡན་རིགས་སྣ་ཏེ་ག་དེ་སྦེ་ཉམས་སྲུང་འཐབ་ནི་ཨིན་ན་འདི་གི་ཏེ་ལམ་སྟོན་བཟུམ་སྦེ་Biodiversity Action Plan ཟེར་ཡོད་ཟེར་ཞུ་ནི་ལགས། ལགས། ལགས་སོ། ད་མ་པ་ད་འདི་ཁྲིམས་ལུགས་འདི་ཚུ་གྱངས་ཁ་མ་ཧིང་སོཔ་ཅིག་མས། འདི་རེ་རེ་བཞིན་དུ་གུ་ལོག་སླབ་པ་ཅིན་སླབ་སྟེ་མི་ཚར་ནི་མས་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་ར་སྐྱེ་ལྡན་རིགས་སྣ་ཟེརཝ་ད་སྐྱེ་ལྡན་རིགས་སྣ་འདི་གནམ་མེད་ས་མེད་ད་འདི་དོན་ཚན་འབད་རུང་རྒྱ་ཆེ་དྲགས། ཏེ་ང་བཅས་འདི་ཚུ་གནམ་མེད་ས་མེད་ད་འབོར་ཆེ་ཏོག་ཏོ་ཡོད་པའི་གི་རྒྱལ་ཁབ་ཅིག་ང་བཅས་ར་གི་རྒྱལ་ཁབ་མས། ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་འདི་ཚུ་ཉམས་སྲུང་འབད་ནི་འབད་རུང་འདྲ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ད་ནཱ་ལྟེ་བ་གི་ཁ་ཐུག་ལས་འདི་ནང་ལུ་ད་ཕྱག་ལཱ་འདི་ཚུ་ཅིག་ག་དེ་སྦེ་ར་འགོ་བརྩམས་ཏེ་ཡོད་ག་ག་ཅི་ར་མཛད་དོ་ག་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ད་ང་ར་གི་ཡིག་ཚང་བཟུམ་ཅིག་འབད་བ་ཅིན་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ཟེར་ཨིན་ལགས། སར་བི་ཆང་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཡིག་ཚང་ནང་འབད་བ་ཅིན་ད་ལཱ་གཙོ་བོ་གཙོ་བོ་ར་ང་བཅས་ཀྱིས་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་དེ་ལས་འདི་ད་ཡུན་བརྟན་གྱི་ཐོག་ལས་བཅོས་ནི་དང་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ད་གནས་སྟངས་བཟུམ་ཅིག་ད་ཨ་ནི་socio-economic development, secure economic benefit ཟེར་སླབ་མས་ལགས། འདི་བཟུམ་ཅིག་ཁེ་ཕན་ཅིག་བཏོན་ཏེ་གིས་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་ད་ཁེ་ཕན་ག་དེ་སྦེ་འབག་འོང་ནི་ཨིན་ན་ཏེ་འདི་འབག་ཞིན་ན་ད་ང་བཅས་ཀྱི་ད་མ་འདྲཝ་མ་འདྲཝ་ཡོད་པ་ལགས། ད་ང་བཅས་ཀྱི་fair and equitable sharing of benefits སླབ་མས་ལགས། ད་འདྲ་མཉམ་དང་སྤྱི་སྙོམས་ཀྱི་ཐོག་ལས་ག་དེ་སྦེ་བགོ་བཤའ་རྐྱབ་ནི་ཨིན་ན་འདི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ད་ང་བཅས་ཀྱི་ལས་རིམ་ཡང་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཅིག་འདི་ད་ང་བཅས་ཀྱི་འབྲུ་སྣ་དགུ་ཉམས་སྲུང་འབད་ནི་གི་ད་ལས་རིམ་ཅིག་ཡོད་པས་ལགས། Plant Genetic Resources ཟེར་སླབ་མས། ཏེ་འདི་ནང་ལུ་ང་བཅས་ཀྱི་ད་ལཱ་ཟེར་རུང་ར་ང་བཅས་ཀྱི་ད་gene banking ཟེར་སླབ་ཨིན་ལགས། ད་gene banking སླབ་མི་འདི་ད་ང་བཅས་ཀྱི་ད་རིགས་རྒྱུད་མཛོད་ཁང་ཟེར་སླབ་མས་ལགས། ད་རིགས་རྒྱུད་མཛོད་ཁང་ད་ཨིང་སྐད་ནང་འབད་བ་ཅིན་gene bank ཟེར་སླབ་ཨིན་ལགས། ད་ང་བཅས་ཀྱི་འདི་ད་ག་ཅི་སྦེ་ཁག་ཆེཝ་ཨིན་ན་ཟེར་བ་ཅིན་ད་ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་མངར་ཟས་ཀྱི་འབྲུ་སྣ་གི་རིགས་འདི་ཚུ་ཏེ་འཛིན་སྐྱོང་འབད་ཡི་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱིས་མནོ་བསམ་ཅིག་བཏང་རུང་ར་ད་ང་བཅས་ལུ་ད་འབྲུ་སྣ་དགུ་འདི་ད་རིམ་གྲོ་ཅིག་འབད་དེ་གིས་འབད་ས་ཅིག་རུང་ར་འབྲུ་སྣ་དགུ་མེད་པ་ཅིན་ང་བཅས་ལུ་ད་རིམ་གྲོ་ཅིག་ཡང་འགྱོ་མི་བཏུབ་སྨོ་ལགས། ད་འདི་བཟུམ་སྦེ་ང་བཅས་ཀྱི་ད་ང་བཅས་ཀྱི་འབྲུ་སྣ་དགུ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་མངར་ཟས་ཀྱི་འབྲུ་སྣ་དགུ་འདི་ཚུ་ཏེ་གནམ་མེད་ས་མེད་བཅུད་ལས་འབད་རུང་གནམ་མེད་ས་མེད་ལེགས་ཤོམ། ད་ང་བཅས་ཀྱི་ད་རེས་སྐབས་ཅིག་ཌའི་བེ་ཊིསི་ལོ་པྲེ་ཤར་ལོ་ཐོབ་འབདཝ་ད་ལུ་ཡང་ད་འདི་བཟུམ་སྦེ་ང་བཅས་ཀྱི་རང་མངར་ཟས་ཀྱི་འབྲུ་སྣ་དགུ་འདི་ལེགས་ཤོམ་ཨིན་མས་པ་ལགས། ད་འདི་ཉམས་སྲུང་འབད་ནི་གི་ང་བཅས་ཀྱི་ལས་རིམ་ཅིག་ད་ང་བཅས་ཀྱི་ད་ཨ་ནི་gene banking ཟེར་ཡོད་ཟེར་ཞུ་ནི་ལགས། འདི་ནང་ལུ་གཅིག་འདི་ད་ང་བཅས་ཀྱི་ད་ཡར་འཁྱགས་སྒྲོམ་ནང་འབག་སྦེ་-20ནང་ལུ་བཞག་སྟེ་ཏེ་ད་ལོ་100གི་ཤུལ་ལས་འདི་ལག་ལེན་འཐབ་ནི་ཡོདཔ་ཅིག་སྦེ་ང་བཅས་ཀྱིས་དེ་སྦེ་བཞག་དོ་ལགས། ཏེ་འདི་ནང་ལུ་དོ་རུང་ཞིབ་འཚོལ་འབད་ནི་ཡོད་པ་ཅིན་ད་འདི་ནང་ལས་རིགས་སྤེལ་འདི་ཚུ་གསརཔ་བཏོན་ནི་ཡོད་པ་ཅིན་སོ་ནམ་གྱི་རིགས་སྤེལ་ད་ཨ་ནི་ཝེ་རའི་ཊིས་འདི་ཚུ་གསརཔ་བཏོན་ནི་ཡོད་རུང་ར་འདི་ནང་ལུ་ཞིབ་འཚོལ་རེ་འབད་ཚུགས་ལགས། ད་ད་ལྟོ་ང་བཅས་ཀྱི་ད་climate change ཟེར་སླབ་མས་ལགས། ད་མཐའ་འཁོར་གྱི་འགྱུར་བ་འདི་ཚུ་འགྱོ་འབདཝ་ད་ལུ་ག་དེམ་ཅིག་སྦེ་གལ་སྲིད་ག་དེམ་ཅིག་སྦེ་ང་བཅས་གཡུས་ཁ་ལུ་ཏེ་རབས་ཆད་འགྱོ་རུང་ར་ང་བཅས་ཀྱི་ཡ་ཏེ་genetic insurance བཟུམ་ཅིག་ཨིན་ལགས། ཨིང་སྐད་ནང་ཞུ་བ་ཅིན་ད་འདི་བཟུམ་སྦེ་ང་བཅས་ཡར་འཁྱགས་སྒྲོམ་ནང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་སོ་སོ་འབདཝ་ད་ལུ་ང་བཅས་ཀྱིས་on farm conservation སླབ་སྦེ་ར་ད་ང་བཅས་ས་གནས་ག་ཏེ་ད་ཧེ་མ་ཡོད་པའི་ནང་འདི་ནང་ལུ་ད་ང་བཅས་ཀྱིས་སོ་ནམ་པ་དང་གཅིག་ཁར་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ད་ཕར་ཞིང་ནང་ལུ་ར་བཞག་ནི་ཡོདཔ་ཅིག་སྦེ་འདི་ནང་ལུ་ཡང་ང་བཅས་ཀྱིས་ཕྱག་ལཱ་ཅིག་མཛད་དོ་ལགས། ད་འདི་བཟུམ་སྦེ་ར་ད་སྒོ་ནོར་ཡོད་པས་ལགས། ད་སྒོ་ནོར་གྱི་འབད་རུང་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དང་ཕུ་འབད་བ་ཅིན་ང་བཅས་ནུབ་གླང་ཟེར་སྨོ་ལགས། ཨིན་ནོ། ལགས། ད་འདྲཝ་མ་འདྲཝ་ཡོད་པས་ལགས། ད་ང་བཅས་ཀྱི་དབྱིབས་བྱ་ལོ་ས་ཕག་ལོ་ད་གནམ་མེད་ས་མེད་ལེགས་ཤོམ་ཡོད་དེ་ཨིན་ལགས། ཏེ་ད་འདི་སྐབས་ཅིག་ཁར་ལུ་ད་ང་བཅས་ཅིག་འདི་རང་མགོ་རང་འདྲོངས་ཡང་འགྱོ་དགོ་པས། དེ་འབདཝ་ད་ལུ་ད་ང་བཅས་ཀྱི་ད་ཇར་སི་ལོ་ད་improved varieties སླབ་མི་ལགས། འདི་ནང་ན་ལུ་ནཱ་འདྲེན་འབད་འབདཝ་ད་ལུ་ད་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་མངར་ཟས་ཀྱི་སྒོ་ནོར་གྱི་རིགས་འདི་ཚུ་ད་ཉམས་འགྱོ་ནི་གི་ད་ཉེན་ཁ་འདུག་པ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་ཡ་ཕ་སེན་ཟེར་སླབ་མས་པ་ལགས། ད་germplasm འདི་ཡ་animal gene bank ཟེར་ཡ་འཁྱགས་སྒྲོམ་ནང་ལུ་ཏེ་ང་བཅས་ཀྱིས་བཞག་སྟེ་ཡོད་ལགས། ཏེ་ད་ལྟོ་ཇར་སི་གི་ཁབ་རྐྱབ་དོ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཤུལ་ལས་ང་བཅས་ཀྱིས་ད་ནུབ་གླང་གི་ཁབ་འདི་དགོ་ཟེར་རུང་ད་ཡར་ལས་ཐོབ་ཚུགས་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ཀྱིས་ད་སྒོ་ནོར་གྱི་ནང་ལུ་ཡང་ང་བཅས་ཀྱི་གཡུས་ཁ་ལུ་ད་ས་ཕག་གི་སྡེ་ཚན་ནུབ་གླང་གི་སྡེ་ཚན་ལོ་ད་དབྱིབས་བྱ་གི་སྡེ་ཚན་ལོ་རྣམ་པ་སྣ་ཚོགས་ང་བཅས་ཀྱིས་ད་ས་གོ་ག་ཏེ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་སོ་སོ་ལས་རིམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཐོབ་ཆ་དང་ཁེ་ཕན་བགོ་བཤའ་ལས་རིམ་ཟེར་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་ད་ང་བཅས་ཀྱི་སྐྱེ་ལྡན་རིགས་སྣ་འབད་རུང་གནམ་མེད་ས་མེད་ཕྱུགཔོ་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་འཛིན་སྐྱོང་འབད་དེ་གནམ་མེད་ས་མེད་ངོས་འཛིན་འབད་དེ་འདུག་ལགས། དེ་འབདཝ་ད་ལུ་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་གི་ཡུན་བརྟན་གྱི་ཐོག་ལས་ང་བཅས་ཀྱིས་འབད་དགོ་པ་ཅིན་འདི་ནང་ལས་ཁེ་ཕན་བཏོན་དགོ་ཟེར་ཨིན་ལགས། ལགས། ཏེ་ཁེ་ཕན་བཏོན་ཐབས་ལུ་འདི་ལས་རིམ་ནང་ལུ་ཏེ་ང་བཅས་ཀྱིས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་ལུ་ད་འོས་འབབ་ག་ཅི་འདུག་ག་ལྕོགས་གྲུབ་ག་ཅི་འདུག་ག་འདི་ཞིབ་འཚོལ་འབད་འབད་དཔྱད་ཞིབ་འབད་འབད་ཞིནམ་ ཏེ་འདི་ནང་ལས་ཁེ་ཕན་འདི་བཏོན་ཏེ་ཁེ་ཕན་འདི་དོ་རུང་འབྲུག་རྒྱལ་ཁབ་ནང་ལུ་ཐོབ་ནི་ཡོདཔ་ཅིག་སྦེ་མཛད་ནི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ད་ང་བཅས་འབྲུག་རྒྱལ་ཁབ་ཀྱི་ཏེ་སྔོ་ཤིང་གི་རིགས་རྣམ་པ་སྣ་ཚོགས་བསྡུ་ལེན་འབད་ནི་གི་ནེ་ཤ་ནཱལ་ཧར་བེ་རི་ཡམ་ཟེར་ཅིག་ཡོད་ལགས། ད་སོ་སོ་འབདཝ་ད་ལུ་ད་ང་བཅས་ཀྱི་རོ་ཡཱལ་བོ་ཊ་ནི་ཀཱལ་གཱར་ཌེན་ཟེར་ལྡུམ་ར་ཅིག་ཡོད་ལགས། ས་བའི་ཐང་ནང་ལུ། ཏེ་ཨ་ནི་སྦེ་བལྟ་འབདཝ་ད་ལུ་འདི་ད་ང་བཅས་ལྟ་བཤལ་པ་གི་ལྡུམ་ར་ཅིག་ཨིནམ་འདྲས་ཟེར་མནོ་ལགས། ཏེ་འདི་ཐུགས་བདེན་ལགས། ད་ལྟ་བཤལ་པ་གི་དོན་ལུ་ཨིན། དེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་སྔོ་ཤིང་གི་རིགས་འདི་ཚུ་བསྡུ་ལེན་འབད་དེ་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་མཐའ་མཇུག་ལུ་ད་ང་བཅས་ཀྱི་Biodiversity Information Program སླབ་པས་ལགས། སྐྱེ་ལྡན་རིགས་སྣ་བརྡ་དོན་གྱི་ལས་རིམ་ཅིག་ཡོད་པས་ལགས། ཏེ་ནང་ལུ་ཏེ་ད་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདྲཝ་མ་འདྲཝ་ག་ར་བསྡུ་ལེན་འབད་ཞིནམ་ལས་སིང་གཱལ་ཝིན་ཌོ་ད་ཝིན་ཌོ་གཅིག་ནང་ལས་ད་ང་བཅས་འབྲུག་རྒྱལ་ཁབ་ཀྱི་ད་ང་བཅས་ཀྱི་ད་བརྡ་དོན་པ་ང་བཅས་ད་ཨ་ནི་བརྡ་དོན་འདི་ཚུ་དགོ་མི་འདི་ཚུ་ལུ་ད་ང་བཅས་སྤེལ་ནི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་གིས་ལེགས་ཤོམ་སྦེ་ར་གསུངས་གནང་སྟེ་ད་ང་བཅས་ས་གོ་གཅིག་ནང་ལས་བརྡ་དོན་འདི་ཚུ་ག་ཅི་ར་དགོ་རུང་ཐོབ་ཚུགསཔ་སྦེ། ད་གཞན་དེ་བཞིན་ད་ཨ་ནི་ང་བཅས་སྐྱེ་ལྡན་རིགས་སྣ་གི་འདི་ག་དེམ་ཅིག་ཁག་ཆེ་ན་འདི་ཚུ་ད་ལྟོ་ང་བཅས་ག་གིས་མི་ཤེས་པས། ང་བཅས་ར་གིས་ལེགས་ཤོམ་སྦེ་ཧ་མི་གོ་བས། ད་ལྟོ་ནཱ་གིས་གསུངས་ས་བྱས་སྦེ་འབདཝ་ད་ལུ་ད་འདི་ཚུ་གནམ་མེད་ས་མེད་ཁག་ཆེཝ་སྦེ། ད་འདི་ནང་ལུ་ནཱ་གིས་ཇིན་བེངཀ་ཟེར་འདི་གིས་སྦེ་ང་བཅས་རིགས་རྒྱུད་ཀྱི་མཛོད་ཁང་ཅིག་ད་ཨ་ནི་ཚུ་ཡང་བདག་འཛིན་འབད་དེ་ཡོད་པའི་གི་ལོ་རྒྱུས། ད་འདི་ཚུ་འདི་ང་བཅས་ད་འདི་གི་སྐོར་ལས་འདི་མི་སེར་གྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ལགས། ད་ལ་ལུ་ཅིག་ད་རིགས་རྒྱུད་ཀྱི་མཛོད་ཁང་ནང་ལུ་ང་བཅས་ཧེ་མ་ལས་ཡོད་པའི་གི་རང་གི་གཡུས་ཁ་གི་སྒོ་ནོར་སེམས་ཅན་འབད་རུང་འདྲ། ཏེ་དང་ཕུ་ལས་ཀྱི་ང་བཅས་ར་གི་ཤིང་གི་རིགས་ཤིང་ནགས་ཀྱི་རིགས་འབད་རུང་ག་ཅི་གི་རིགས་འབད་རུང་འདི་ཚུ་ག་ར་གསོ་སྐྱོང་འཐབ་སྟེ་མས། དེའི་སྐོར་ལས་ཅིག་ཨ་ཙི་ཙི་ཏེ་གོ་བ་འཇམ་སུ་ཅིག་སྦེ་ཏེ་ལེགས་ཤོམ་སྦེ་ཧ་གོ་དགོཔ་ཅིག་ཁག་ཆེ། འདི་ཨ་ཙི་ཁ་གསལ་རྐྱབ་ཚུགས་པ་ཅིན་ལགས། ཇིན་བེངཀ་ཟེར་མི་འདི་ག་དེ་སྦེ་ཨིན་ན། འདི་ནང་ལུ་ད་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་བ་ཅིན་འབད་ཚུགས་ག་མི་ཚུགས་ག་ཨ་ནི་ཅིག་ལགས། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ཇིན་བེངཀ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ད་རིགས་རྒྱུད་ཀྱི་མཛོད་ཁང་ཟེར་སྨོ་ལགས། ད་མ་གཞི་གི་ད་སྐྱེ་ལྡན་རིགས་སྣ་ང་བཅས་ཀྱི་ད་འབྲུ་སྣ་དགུ་ནགས་ཚལ་གྱི་འབྲུ་སྣ་དགུ་གི་རིགས་འབད་རུང་འདྲ། ད་ང་བཅས་ཀྱི་སྒོ་ནོར་སེམས་ཅན་གྱི་རིགས་འབད་རུང་འདྲ། ད་མ་ད་ང་བཅས་ཀྱི་སོ་ནམ་པ་གི་ཞིང་ནང་ལུ་ར་བཞག་ནི་ཅིག་ཡོད་པ་ཅིན་ད་འདི་རག་ལས་ལགས། ད་འདི་གནམ་མེད་ས་མེད་རབ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱིས་དེ་སྦེ་ཁྲེ་ཁྲེ་ད་ང་ད་རིས་སྐབས་ཅིག་ད་རང་མགོ་རང་འདྲོངས་འགྱོ་འབདཝ་ད་ལུ་ད་ང་བཅས་ཀྱིས་ད་ཨིམ་པུརུབ་ཝེ་རའི་ཊི་ཟེར་ད་ཅི་ཞུ་དོ་བཟུམ་སྦེ་ད་ཨ་ནི་བཟུམ་ཅིག་གསོ་སྐྱོང་འབད་འབདཝ་ད་ལུ་ད་ང་བཅས་ཀྱིས་ད་རབས་ཅིག་བྱུང་ནི་གི་དེ་ནི་ལ་ལུ་ཅིག་ང་བཅས་དབྱིབས་བྱ་བཟུམ་ཅིག་འབད་བ་ཅིན་ཧེ་མ་ཨིན་མི་གི་དབྱིབས་བྱ་འདི་ཚུ་ད་ལྟོ་མིན་འདུག་ལགས། ད་རས་ཀྱི་རིགས་འབད་རུང་ར་ང་བཅས་ཀྱིས་300ལྷགཔ་ཅིག་ཏེ་ང་བཅས་རས་ཀྱི་རིགས་འདུག་པ་ལགས། ཏེ་ད་ལྟོ་ཞིང་ནང་ལུ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་ལགས། ད་འདི་ཁག་ཆེ་ག་ཟེར་བ་ཅིན་ཁག་ཆེ་ལགས། སྨོ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ད་སོ་ནམ་ལས་ཁུངས་ཡོད་ལགས། Department of Agriculture། ད་འདི་ནང་ལུ་འགན་ཁུར་ག་ཅི་ཡོད་ཟེར་བ་ཅིན་རང་མགོ་རང་འདྲོངས་སྒྲུབ་ནི་གི་སྨོ་ལགས། ཅིག་ད་ང་བཅས་སྒོ་ནོར་ལས་ཁུངས་ཡོད་ལགས། སྒོ་ནོར་ལས་ཁུངས་ནང་ལུ་ཡང་ང་བཅས་ཇར་སི་ལོ་འདི་ཚུ་ད་ང་བཅས་ཀྱིས་གསོ་སྐྱོང་འབད་འབད་ད་ཨོམ་འབད་རུང་ད་ཤ་འབད་རུང་འདྲ་མངམ་འཐོན་ནི་གི་ཅིག་བརྩོན་ཤུགས་བསྐྱེད་དོ་བ་སྨོ་ལགས། དེ་འབདཝ་ད་ལུ་ད་སོ་སོ་ཁ་ལས་འབད་བ་ཅིན་ང་བཅས་ཀྱིས་ད་མངར་སེལ་གྱི་རིགས་འདི་ཚུ་སྦྱང་དོ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཡར་ད་ཡིག་ཚང་གིས་འབད་དེ་ད་མཁལ་སྒྲོམ་ད་ཅི་ད་རིགས་ཀྱི་མཛོད་ཁང་ཟེར་ང་བཅས་ཡར་བཞག་སྨོ་ལགས། ཏེ་ཨ་ནི་བཞག་མི་འདི་ཅིག་ཨ་ནི་ཨིན་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་འབྲུ་སྣ་དགུ་མངར་སེལ་གྱི་འབྲུ་སྣ་དགུ་འབད་བ་ཅིན་ང་བཅས་3000ལྷགཔ་ཅིག་ཨེག་སེ་ཤན་ལགས་འོང་པ་ལགས། མ་འདྲཝ་མ་འདྲཝ་ང་བཅས་ཀྱི་ད་55ད་ང་བཅས་ཀྱི་སི་པི་ཤིས་ལགས་འོང་ལགས། ཨ་ནེམ་ཅིག་གི་ད་ང་བཅས་ཡར་ཐོ་བཀོད་འབད་དེ་ཡོད་ཟེར་ཞུ་ནི་ལགས། ཏེ་འདི་སྒང་ལས་ད་ང་བཅས་ཀྱི་རྩ་བ་རྩ་བ་ར་འབྲུ་སྣ་དགུ་ར་ཨིན་ལགས། ཏེ་འབྲུ་སྣ་དགུ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། ང་བཅས་ཀྱི་ཤིང་གི་ད་སོན་འདི་ཚུ་ཡང་བཞག་འོང་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལོ་100ད་ལོ་100གི་ཤུལ་ལས་ད་ང་བཅས་ཀྱིས་འདི་ལག་ལེན་འཐབ་ཚུགས། ཞིབ་འཚོལ་འབད་དགོ་རུང་ད་ཨིན་ལགས། ད་ནངས་པ་གནངས་ཚེ་ང་བཅས་ཀྱིས་ད་དཔེ་འབད་བ་ཅིན་ང་བཅས་རའི་ནང་ལས་ད་ང་བཅས་ཀྱི་ཌའི་བི་ཊིས་ནང་ལུ་ཕན་མི་གི་རྫས་སྦྱོར་ཅིག་ཡོད་པ་ཅིན་ཨ་ནི་རྫས་སྦྱོར་འདི་བཏོན་སྦེ་སོ་སོ་ང་བཅས་ཀྱིས་ཨིམ་པུརུབ་ཝེ་རའི་ཊིས་ཅིག་བཟོ་ཚུགས་ནི་གི་འོས་འབབ་ཅིག་ཡོད་ལགས། དེ་བཟུམ་སྦེ་ར་ང་བཅས་ད་ནུབ་གླང་གི་སྨོ་ལགས། ད་ནུབ་གླང་གི་ཨ་ནི་སྦེ་ཨིན་ལགས། ནུབ་གླང་གི་ད་ཨོམ་འདི་འབད་བ་ཅིན་ཇར་སི་གི་ཨོམ་དང་ནུབ་གླང་གི་ཨོམ་འདྲ་ར་མི་འདྲ་ཟེར་འདུག་ལགས། གནམ་མེད་ས་མེད་བཅུད་ཡོད་པའི་གི་ད་དེ་བཟུམ་སྦེ་སྨོ་ལགས། ད་ཨ་ནི་ནང་ལུ་ཤུལ་ལས་ག་དེམ་ཅིག་སྦེ་ད་ང་བཅས་ཀྱི་གཡུས་ཁ་ལུ་ད་ནུབ་གླང་གི་རིགས་འདི་མེདཔ་འདྲཝ་ཅིག་འབད་བ་ཅིན་ལོག་སྟེ་དོ་རུང་ང་བཅས་ཀྱིས་ཕར་ད་བཀྲམ་སྤེལ་འབད་ཚུགས་ནི་གི་ཨ་ནི་བཟུམ་ཅིག་ཡོད་ལགས། ད་ང་བཅས་ཀྱི་སོ་ནམ་པ་གིས་ནཱ་འདི་ནང་ལུ་ཆ་རོགས་འབད་དགོ་རུང་ར་ད་ནཱ་བུ་གི་གཡུས་ཁ་ལས་ཕར་ད་སོན་འདི་གི་རིགས་འབད་རུང་འདྲ་དབྱིབས་བྱ་འདི་ཚུ་གི་རིགས་འབད་རུང་ར་གནམ་མེད་ས་མེད་ད་ཉམས་འགྱོ་ནི་གི་རབས་ཅིག་འགྱོ་ནི་གི་ཉེན་ཁ་ཡོད་པའི་གི་སོན་འདི་ཚུ་ཡོད་པ་ཅིན་ད་ང་བཅས་ཀྱིས་ཡར་གྱི་ད་ང་བཅས་ཀྱི་ད་ཇིན་བེངཀ་ཟེར་སྨོ་ལགས། ད་རིགས་རྒྱུད་ཀྱི་མཛོད་ཁང་ནང་ལུ་ཏེ་ནཱ་བུ་གིས་ཕུལཝ་འདྲཝ་ཅིག་འབད་བ་ཅིན་ནཱ་བུ་གིས་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཡར་ཏེ་བདག་འཛིན་འབད་འབད་བཞག་འོང་ཟེར་ཞུ་ནི་ལགས། ཏེ་ད་ག་དེམ་ཅིག་ཨིན་རུང་བཏུབ་ལགས། ཏེ་ང་བཅས་ཀྱིས་ཉུངམ་མེད་པ་ཅིན་ང་བཅས་ཀྱིས་ཨ་ཙི་ཅིག་མངམ་བཟོ་སྦེ་མལ་ཊི་པི་ལི་ཀེ་ཤཱན་འབད་འབད་ཏེ་ང་བཅས་ཀྱིས་བཞག་འོང་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཤུལ་ལས་ཨ་ནི་སོན་འདི་ག་ཏེ་ལས་འབག་ཡི་ཟེར་རུང་ར་ང་བཅས་ཀྱིས་ད་མི་ངོམ་ག་ལས་འབག་ཡི་ག་ག་གིས་བྱིན་ག་འདི་ཐད་རི་བ་རི་ང་བཅས་ཀྱིས་ཡར་སིས་ཊམ་ནང་སྦེ་སྡོད་འོང་ཟེར་ཞུ་ནི་ལགས། གནམ་མེད་ས་མེད་ད་ནཱ་གིས་གསུངམ་ད་ལུ་ཏེ་འདི་ཡ་མཚན་ཆེ་ཏོག་ཏོ་ཅིག་མས་ལགས། ད་ད་ལས་ཕར་ད་ང་བཅས་ར་ཧེ་མ་གི་ཡོད་མི་གི་སོན་གྱི་རིགས་འདི་ཚུ་ད་ལོག་ཤུལ་ལས་ལོ་100གི་ཤུལ་ལས་རང་གི་ཏེ་བུ་བརྒྱུད་འདི་ཚུ་གི་ངོ་སྒང་ལུ་ད་ཕམ་ཚུ་གིས་ལག་ལེན་འཐབ་མི་ཚུ་ཁོང་གིས་བལྟ་ཚུགས་ནི་དང་ཁོང་གིས་འདི་ཚུ་སྤྱོད་ཚུགས་ནི་གི་གོ་སྐབས་འདི་ཚུ་ལེགས་ཤོམ་སྦེ་ར་བཟོ། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ལཱ་ནང་ལུ་ད་གདོང་ལེན་དང་ དཀའ་ངལ་འདི་ཚུ་ཅིག་ག་དེ་སྦེ་ར་ཡོད་གོ་ལགས། ཨ་ནི་ཚུ་འབདཝ་ད་ད་ཨ་ནི་འདི་ཚུ་ཉམས་སྲུང་འབད་བཞག་ནི་འདི་གནམ་མེད་ས་མེད་ཏེ་ལཱ་ཁག་འོང་ནི་བཟུམ་ང་བཅས་ར་གིས་ད་ཨ་ནི་ཚོརཝ་མས་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནཱ་གི་དྲི་བ་འདི་འདི་ཡང་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཐད་ཀར་དུ་དེ་གི་ལན་རྐྱབ་འདྲཝ་ཅིག་འབད་བ་ཅིན་ལགས། ད་གཅིག་འདི་ད་ཅི་ང་གིས་གོང་ལུ་ཡང་ཞུ་ཡི་ལགས། ད་ང་བཅས་ཀྱིས་ད་གཅིག་འདི་རང་མགོ་རང་འདྲོངས་སྒྲུབ་དགོ་པས་སྨོ་ལགས། ད་ཝན་ཧེནཌ་ནང་ལུ་ད་སོ་སོ་ནང་ལུ་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་ད་སྐྱེ་ལྡན་རིགས་ནང་ཉམས་སྲུང་འབད་དགོ་པས། དེ་ནང་ལུ་ད་ལཱ་ཁག་འདི་བཏང་མས་ལགས། ད་མ་དངུལ་འབད་རུང་ད་ཉམས་སྲུང་ད་ཀོན་ཛར་ཝེ་ཤཱན་ཟེར་སླབ་མས་ལགས། ད་སྲུང་སྐྱོབ་འབད་ནི་གི་དེ་ལུ་ད་མ་དངུལ་ད་ཨ་ཙི་ཅིག་མ་ཐོབ་པར་ཡང་ཏེ་ཨ་ནི་སྦེ་ཡོད་ལགས། དེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཐོབ་སྦེ་ཏེ་ལཱ་འདི་འབད་དེ་ར་ཡོད་ཟེར་ཞུ་ནི་ནང་ལུ་དེ་ནང་ལུ་གདོང་ལེན་ཟེར་གཅིག་འདི་ད་མ་དངུལ་ར་ཨིན། དེ་འབདཝ་ད་ལུ་ད་གཅིག་འདི་ད་ང་བཅས་ཀྱིས་ད་རྒྱབ་སྐྱོར་ད་ག་ར་གིས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་ད་ཅི་ཞུ་དོ་བཟུམ་སྦེ་ད་རང་མགོ་རང་འདྲོངས་སྒྲུབ་དགོ། སྲུང་སྐྱོབ་འབད་དགོ། དེ་འབདཝ་ད་ལུ་ད་བར་གྱི་ལམ་མི་ཌལ་པཱཐ་ཟེར་སླབ་མས་པ་ལགས། ད་མི་ཌལ་པཱཐ་འདི་ང་བཅས་ཀྱིས་ད་ལག་ལེན་འཐབ་ཞིནམ་ལས་ད་ཨ་ནི་བཟུམ་ཅིག་འབད་དགོ་ཟེར་ཞུ་ནི་ལགས། དེ་ནང་ལུ་རྒྱབ་སྐྱོར་འདི་ད་ག་ར་གིས་འབད་བ་ཅིན་ད་དེ་ནང་ལུ་ལཱ་འདི་འགྲུབ་ར་འགྲུབ་ཚུགས་ཟེར་ཞུ་ནི་ལགས། ད་ཡ་སྦྱིན་བེང་ནང་བཞག་ནི་འདི་གནམ་མེད་ས་མེད་ལཱ་ཁག་ཅིག་མེད་ལགས། དེ་འབདཝ་ད་ལུ་ཕར་སོ་ནམ་པ་གིས་ཞིནམ་ལས་ཏེ་ད་ཁྱོད་ཀྱིས་ཨ་ནི་འབྲུ་མངར་ཟས་ཀྱི་འབྲུ་སྣ་འདི་བཙུགས་སྨ་རེ་ཟེར། ཨ་ནི་ད་མངར་ཟས་ཀྱི་ད་ཨ་ནི་སྒོ་ནོར་གྱི་རིགས་འདི་ཁྱོད་ཀྱིས་ད་ཞིནམ་ལས་བཞག་སྨ་རེ་ཟེར་སླབ་ད་ལུ་ད་འདི་སླབ་རྐྱངམ་ཅིག་གིས་མི་བཏུབ་པས་ལགས། ཁོང་ལུ་རྒྱབ་སྐྱོར་འབད་དགོ་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ཁོང་ལུ་མ་དངུལ་འོང་འབབ་ཅིག་འོང་ནི་མེད་པ་ཅིན་ཁོང་ཡང་སྤྲོ་བ་མི་སྐྱེ་བས་སྨོ་ལགས། ད་འདི་བཟུམ་སྦེ་ད་ང་བཅས་ཀྱི་ད་ཨོན་ཕཱརམ་ཨ་ནི་པྲོ་ཇེཀཊསི་འདི་ཚུ་ནང་ག་དེ་སྦེ་འབད་དོ་ཟེར་བ་ཅིན་ད་ང་བཅས་ཀྱི་བུམ་ཐང་བཟུམ་ཅིག་ནང་འབད་བ་ཅིན་ད་ང་བཅས་འཇོ་གི་རེ་འཇོ་གི་རིགས་འབད་བ་ཅིན་ད་དང་པོ་འབད་བ་ཅིན་འཇོ་ལྟེམ་ལྟེམ་འདུག་ལགས་བུམ་ཐང་ནང་ལུ། དེ་འབདཝ་ད་ལུ་བར་ཁམས་ཅིག་ཁར་ལུ་ད་ང་བཅས་ཀྱི་ཀེ་བ་སྨོ་ལགས། ད་ཚོང་འབད་འབད་ད་ཀེ་བ་ནང་གི་འོང་འབབ་མངམ་འོང་ནི་དེ་གིས་ད་ཀེ་བ་བཙུགས། དེ་ལས་བར་ཁམས་ཅིག་ཁར་ལུ་ཏེ་ད་འཇོ་ཡང་མེད་པའི་གི་ད་གནས་སྟངས་ཅིག་འགྱོ་འགྱོཝ་གིས་ང་བཅས་ཀྱིས་དེ་སྦེ་གོ་ཡི་ལགས། ཏེ་ང་བཅས་ཡིག་ཚང་གིས་སྦེ་ད་རྒྱབ་སྐྱོར་འབད་ཞིནམ་ལས་ད་ལྟོ་ཡར་བུམ་ཐང་ནང་ལས་སྦེ་ད་ང་བཅས་ཀྱིས་འཇོ་གི་སྡེ་ཚན་ཅིག་བཟོ་སྟེ་གིས་སྦེ་ད་རེས་སྐབས་ཅིག་ཏེ་ཁོང་གིས་ད་ཨ་ནི་ང་བཅས་ཀྱི་སྦྱོང་བརྡར་རེ་བྱིན་ཏེ་ཅ་ཆས་འདི་ཚུ་འཕྲུལ་ཆས་འདི་ཚུ་བྱིན་སྦེ་པྲོ་ཌག་ཌའི་ཝར་སི་ཕི་ཀེ་ཤཱན་ལུ་འོང་པ་ལགས། ཏེ་ཨ་ནི་སྦེ་སྦེ་ཏེ་ཁོང་གིས་ད་རེས་སྐབས་ཅིག་ཏེ་འཇོ་གི་པྲོ་ཌགསི་འདི་རྣམ་པ་སྣ་ཚོགས་ཏེ་མར་ཀེཊ་ནང་ལུ་ཏེ་ཚོང་ལམ་ནང་ལུ་ཏེ་ལྷོད་དེ་གིས་ཏེ་ད་དཔེ་འདི་ཚུ་ཡོད་ལགས། དེ་བཟུམ་སྦེ་ང་བཅས་ཀྱི་ད་ནོར་ད་སྒོ་ནོར་གྱི་ནང་ལུ་འབད་རུང་ར་ད་ས་ཕག་ལུ་ད་ནུབ་གླང་འདི་ཚུ་གི་སྡེ་ཚན་སྨོ་ལགས། ད་ང་བཅས་ཀྱི་ད་ཨ་ནི་ཇ་ཀར་ཤིབ་ལུ་འོང་པ་ལགས། ལུག་གི་རིགས་འབད་རུང་ཇ་ཀར་ཤིབ་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ཉམས་འགྱོ་དོ་ཟེར་མས་པ་ལགས། ད་ཧེ་མ་འདི་ང་བཅས་ཀྱི་ཡ་ཁྲ་འདི་གནམ་མེད་ས་མེད་དཔེ་གཏམ་ཉམས་ཨ་ནི་ད་མིང་གཏམ་ཅན་ཅིག་ཨིན་ལགས། ཏེ་ད་རེས་སྐབས་ཅིག་ད་ཡ་ཁྲ་ག་ར་མར་ཨིན་ཌི་ཡ་གི་ཏེ་ཨ་ནི་རྒྱ་གར་གྱི་ཨ་ནི་ནང་ལས་ཐོནམ་མས་ལགས། ཏེ་དེ་བཟུམ་སྦེ་ཏེ་ཨ་ནི་ད་ལུག་གི་ནང་ལས་ང་བཅས་ཀྱིས་བལ་འདི་ད་ག་དེ་སྦེ་ལེགས་ཤོམ་བཟོ་སྟེ་གིས་སྦེ་ད་ཨ་ནི་ད་ང་བཅས་ཀྱིས་རྒྱན་ཆས་འདི་ཚུ་བཟོ་ཚུགས་ག། དེ་བཟུམ་སྦེ་ཆ་རོགས་འབད་དེ་གིས་སྦེ་ཨ་ནི་སྦེ་འབད་ད་པ་ཅིན་ཐད་རི་བ་རི་ལགས། ད་མར་སོ་ནམ་པ་འདི་ཚུ་སྤྲོ་བ་སྐྱེ་འོང་། ཏེ་འོང་འབབ་འོང་འབད་བ་ཅིན་ཏེ་ཁོང་གི་རྒྱབ་སྐྱོར་རེ་ཐད་རི་བ་རི་ཐོབ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་ད་ལྟོ་ད་ང་བཅས་ར་གི་འདི་གི་ཉེན་ཁ་དང་དེ་རྒྱབ་སྐྱོར་འདི་ཚུ་ཏེ་ཡིག་ཚང་གི་ཁ་ཐུག་ལས་ཕྱག་ལཱ་ཚུ་ག་དེ་སྦེ་ར་གནང་དོ་ག་འདི་ཚུ་ཏེ་རྒྱས་ཤིང་རྒྱས་པ་སྦེ་ར་གསུངས་གནང་སྟེ། ཨ་ནི་འབདཝ་ད་ལུ་ད་འདི་ཚུ་ད་རེས་ང་བཅས་ར་མི་ཚུ་གིས་ཏེ་རང་གི་འོང་འབབ་ལུ་བལྟ་སྟེ་སྦེ་ཏེ་འདི་བཟུམ་སྦེ་དང་ཕུ་གི་རང་གི་ད་སྒོ་ནོར་གྱི་རིགས་འབད་རུང་འདྲ། འདི་བཟུམ་སྦེ་ང་བཅས་ར་ལོ་ཐོག་གི་རིགས་འདི་ཚུ་འབད་རུང་འདྲ། འདི་ཚུ་མ་པ་ལས་ར་ད་སྤྲོ་བ་ཡང་གནམ་མེད་ས་མེད་སྐྱེ་སྦེ་སྤྲོ་བ་སྐྱེས་ཏེ་འབད་རུང་ནཱ་གིས་གསུངས་དོ་བཟུམ་ཨིན་པས། ཏེ་འབབ་ཁུངས་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་སྤྲོ་བ་སྐྱེས་ཏེ་རྒྱུས་མེད་པ་ལགས། ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ར་འདི་ཚུ་ཅིག་བདག་འཛིན་འབད་དེ་གིས་སྦེ་ཏེ་རང་གིས་སྦེ་ར་ཏེ་ཨ་ནི་བཟུམ་འབད་ནི་གི་འདི་བཟུམ་གྱི་ལམ་ལུགས་ཅིག་ནཱ་གི་ཡིག་ཚང་གི་ཁ་ཐུག་ལས་ད་ཡིག་ཚང་ཟེར་ལས་ཁུངས་ཀྱི་ཁ་ཐུག་ལས་འདི་བཟུམ་མཛད་ནི་ཡོད་ག་ལགས། ག་དེ་སྦེ་ཡོད་ལགས། ད་ང་བཅས་མི་ཚུ་ལུ་དཔེ་དང་འདི་ཚུ་སྟོན་ནི་གི་ད་ལོག་ཤུལ་ལས་ད་རུང་ང་བཅས་ཨ་ལུ་ཚུ་གིས་ད་ལོ་རྒྱུས་སྦེ་ཟེར་གོ་ཡི་མིག་གིས་མ་མཐོངམ་སྦེ་ལུས་ནི་གི་ཉེན་ཁ་ཡང་འདུག་པ་ལགས། ཏེ་ང་བཅས་མི་སེར་གྱིས་སྤྲོ་བ་སྐྱེ་མི་བཏུབ་ནི་མས། ཨ་ནི་འབདཝ་ད་ཨ་ནི་བཟུམ་གྱི་འདི་ཚུ་ཡང་ག་དེ་སྦེ་ཡོད་ལགས། འགྲེམས་སྟོན་གྱི་དོན་ལུ་ལགས། ད་རེས་ཤིང་རིགས་འདི་ཚུ་འདི་ཏེ་གསར་སྦིས་ཐང་ལུ་ཡོད་པའི་གི་ལོ་རྒྱུས་གསུངས་ཏེ་ནཱ་གིས། ཨ་ནི་བཟུམ་སྦེ་ར་ང་བཅས་ཏེ་སྒོ་ནོར་འབད་རུང་འདྲ་འབྲུ་སྣ་གི་རིགས་འདི་ཚུ་ཡང་ཨ་ནི་བཟུམ་གྱི་འགྲེམས་སྟོན་འདི་ཚུ་དང་ཡང་ཅིན་ཨ་ནི་བཟུམ་ས་གོ་རེ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཡང་། ལགས་སོ་ལགས། ལེགས་སོ་ཟེར་བ་ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ད་ལྟོ་འདི་ང་བཅས་ཀྱིས་ད་འགྲེམས་སྟོན་ཟེར་རུང་འདི་ནང་ལུ་ང་བཅས་ཀྱིས་གཙོ་བོ་ར་ད་ཨ་ནི་གོ་བ་བརྡ་སྤྲོད་འདི་ཨིན་མས་པ་ལགས། ད་སྐྱེ་ལྡན་རིགས་སྣ་མངར་ཟས་ཀྱི་སྐྱེ་ལྡན་རིགས་སྣ་ག་དེམ་ཅིག་ཁག་ཆེཝ་ཨིན་ན་འདི་ད་ལྟོ་གོ་བ་བརྡ་སྤྲོད་ནང་ལུ་ང་བཅས་གནམ་མེད་ས་མེད་སྤྱན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་གཅིག་འདི་ད་ག་ཅི་གི་ད་ཡིག་ཚང་ནང་ལུ་ང་བཅས་ཀྱིས་ད་ཡ་ད་མིའུ་ཟི་ཡམ་བཟུམ་སྦེ་སླབ་རུང་བཏུབ་པས་ལགས། ད་ཇིན་བེངཀ་ཡང་ཨིན་པོ་ལགས། ད་ང་བཅས་ཀྱིས་ནེ་ཤ་ནཱལ་ཧར་བེ་རི་ཡམ་སླབ་སྦེ་སྔོ་ཤིང་གི་རིགས་འདྲཝ་མ་འདྲཝ་ང་བཅས་ཀྱིས་4500དེ་ཅིག་ང་བཅས་ཀྱིས་ཡ་ད་ནེ་ཤ་ནཱལ་ཧར་བེ་རི་ཡམ་ནང་ལུ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ཨིན་ཝར་ཊི་བྷེ་རེཊ་འབུཔ་གི་རིགས་འདི་ཚུ་ཡང་ང་བཅས་ཀྱིས་ད་ཧ་ལམ་ཅིག་སྟོང་ཕྲག་ཨ་ནི་25དེ་ཅིག་ང་བཅས་རིགས་འདྲཝ་མ་འདྲཝ་ང་བཅས་ཀྱིས་བསྡུ་ལེན་འབད་དེ་ཡར་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཡིག་ཚང་འདི་གཅིག་ལས་འབད་བ་ཅིན་འདི་འགྲེམས་སྟོན་བཟུམ་སྦེ་ར་ཨིན་ལགས། ཏེ་མིའུ་ཟི་ཡམ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱིས་ད་མི་སེར་འདི་ཚུ་སྤྲོ་བ་སྐྱེ་བཅུག་ནི་གི་དོན་ལུ་ད་ང་བཅས་ཀྱིས་ཨ་ནི་སིཌ་ཕེར་ཟེར་སླབ་འོང་པ་ལགས། སིཌ་ཕེར་སླབ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འདི་ད་ལྟོ་འབད་མ་ཚུགས། དེ་འབདཝ་ད་ལུ་ཧེ་མ་ཕར་མོང་སྒར་ལུ་ཁེངས་བུ་ལི་ཧ་ན་ཨ་ནི་བཟུམ་སྦེ་བསམ་ཅི་སོ་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱིས་ད་འགྲེམས་སྟོན་ཅིག་འབད་ནི་ཡོད་པས་ལགས། སིཌ་ཕེར་བ་ཡོ་ཌའི་ཝར་སི་ཊི་ཕེར། ཨ་ནི་ནང་ལུ་སོ་ནམ་པ་འདི་ཚུ་གིས་ག་ར་གིས་ཁོང་གི་འབྲུ་སྣ་དགུ་གི་རིགས་འདི་ཚུ་འབག་འོང་སྦེ་དེ་ལས་ཁོང་གི་ བཀྲམ་སྤེལ་འབད་སྨོ་ལགས། འདི་ནང་ལས་ད་ཨ་ནི་མི་ངོམ་ག་ནང་ལུ་ད་རིགས་མ་འདྲཝ་མ་འདྲཝ་ལེ་ཤ་ཡོདཔ་ཨིན་ན་ཁོ་ལུ་ངོས་འཛིན་འབད་ནི་གི་ལམ་ལུགས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ད་བར་ཁམས་ཅིག་ང་བཅས་ཀྱིས་ད་ནང་ད་ཀོ་བིཌ་གིས་སྦེ་ཏེ་འབད་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གནམ་ལོ་2019ལུ་ད་2019ནང་ལུ་སྦེ་ཏེ་ང་བཅས་ཁེངས་བུ་ལི་ནང་ལུ་ཏེ་ད་མཇུག་འདི་ཡང་ནཱ་ལུ་འབད་དེ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཀོ་བིཌ་འགྱོ་སྦེ་སྦེ་ད་ལེགས་ཤོམ་འགྱོ་སྟེ་སྦེ་ད་ད་ལས་ཕར་ཡང་དེ་སྦེ་འབད་ཚུགས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་འགྲེམས་སྟོན་ཨ་ནི་ཨིན་ལགས། ང་བཅས་ཀྱི་ད་ཨ་ནི་བཟུམ་ཅིག་འགྲེམས་སྟོན་གྱི་ད་ཨ་ནི་བ་ཡོ་ཌའི་ཝར་སི་ཊི་ཕེར་ཟེར་སྨོ་ལགས། ད་ཨ་ནི་འདི་ང་བཅས་ཀྱིས་འབད་དེ་ར་ཨིན་ཟེར་ཞུ་ནི་ལགས། ལགས། ལགས། ད་ཨ་ནཱ་ལུ་ད་ང་བཅས་ལོ་རྒྱུས་མང་ཤོས་ཅིག་ད་རེས་ལོ་རྒྱུས་སླབ་འབདཝ་ད་ང་བཅས་འབྲུ་སྣ་དགུ་གི་རིགས་དང་དེ་ལས་ད་ང་བཅས་ར་གི་སྒོ་ནོར་གྱི་རིགས་འདི་ཚུ་གུ་ར་མས། ད་འདི་ནང་ལུ་ང་བཅས་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་སྲོག་ཆགས་ཀྱི་རིགས་འདི་ཚུ་ཡང་བདག་འཛིན་འཐབ་དོ་ཟེར། ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྲོག་ཆགས་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བདག་འཛིན་འཐབ་སྟེ་གིས་སྦེ་བཞག་དགོཔ་འདི་ཁག་ཆེ། ད་སྲོག་ཆགས་ཀྱི་རིགས་འདི་ཚུ་འདི་ཉམས་འགྱོ་ནི་བཟུམ་སྦེ་མི་མཐོང་མས་ལགས། ང་བཅས་ཀྱིས་བལྟ་བ་ཅིན་ད་འབུཔ་དང་འདི་ཚུ་ཨ་ནི་བཟུམ་འདི་ཚུ་ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་ད་ང་བཅས་ར་སྐྱེ་ལྡན་རིགས་སྣ་གི་ལྟེ་བའི་ཁ་ཐུག་ལས་འདི་ཚུ་ཡང་སྲུང་སྐྱོབ་འབད་དེ་ར་བཞག་དགོ་པའི་གི་གནས་སྟངས་ཅིག་དེ་སྦེ་འདུག་ག་ལགས། ད་རེས་ག་དེ་སྦེ་ཡོད་ལགས། ལགས་སོ་ལགས། ལགས་ལེགས་སྦེ་ཚུ་དྲི་བ་འདི་ལེགས་ཤོམ་ཨིན་མས་ལགས། ད་ང་བཅས་ཀྱིས་ད་དཔེ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱི་ད་ནི་ཨིན་ཊར་ནེ་ཤ་ནཱལ་ནང་ལུ་ད་རྒྱལ་སྤྱི་གི་ད་ནི་ཡིག་ཚང་ཅིག་ཨིན་མས་ལགས། IPBES སླབ་སྦེ་ཁོང་གིས་ད་སྙན་ཞུ་འབད་མི་འདི་ནང་ལུ་ད་ང་བཅས་ཀྱི་ས་ཡ་གཅིག་ད་ང་བཅས་ཀྱི་སྐྱེ་ལྡན་རིགས་སྣ་འདི་ད་ཁོང་གི་ཉེན་ཁ་ཅན་གྱི་ས་གོ་ནང་ལུ་ཏེ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་ཏེ་ད་ལྟོ་སྙན་ཞུ་ད་བར་ཁམས་ཅིག་ཁར་ནང་ལུ་ཐོན་ནུག་ལགས། ཏེ་འབྲུག་རྒྱལ་ཁབ་ནང་འབད་རུང་ར་ང་བཅས་ད་དཔལ་འབྱོར་ཡར་དྲག་འགྱོ་བའི་གི་ད་ཌི་ཝེ་ལོ་པིང་ཀན་ཊི་རི་ཨིན་པས་སྨོ་ལགས། དེ་བཟུམ་ཅིག་འབདཝ་ད་ལུ་ང་བཅས་ཀྱིས་ད་རོཌ་ད་ལམ་ག་རི་ལམ་བཟོ་དགོ་པས། ཧའི་ཌོ་པ་ཝར་ལོ་ཆུ་གི་ཡུར་བ་བཟོ་དགོ་པས་ལོ། དེ་བཟུམ་ཅིག་འབདཝ་ད་ལུ་ང་བཅས་ཀྱི Land Conversion and Infrastructure Development གི་ཡང་ང་བཅས་ཀྱི་སྐྱེ་ལྡན་རིགས་སྣ་ལུ་གནམ་མེད་ས་མེད་ཐོ་ཕོག་སྟེ་འདི་འདུག་ལགས། ཏེ་གཅིག་འདི་ད་ང་བཅས་ཀྱི་ད་invasive and alien species སླབ་སྦེ་ད་ནི་ཕྱི་རྒྱལ་ནང་ལས་འོང་མི་གི་སྔོ་ཤིང་གི་རིགས་གིས་ཡང་ང་བཅས་ཀྱི་འབྲུག་རྒྱལ་ཁབ་ལུ་གནམ་མེད་ས་མེད་སྐྱེ་ལྡན་ལུ་ཉེན་ཁ་ཅིག་འདི་ཨིན་ཟེར་ཞུ་ནི་ལགས། ཏེ་གཅིག་ད་ང་བཅས་ཀྱི་ཀ་ལའི་མེཊ་ཅེནཇ་སླབ་སྦེ་ད་མཐའ་འཁོར་གྱི་འགྱུར་བ་སྨོ་ལགས། ད་མཐའ་འཁོར་གྱི་འགྱུར་བ་འདི་ཏེ་འདི་གིས་ཏེ་ནི་ད་ཨི་ཕེཀཊ་འདི་ག་ར་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། འདི་ནང་ལས་ཏེ་ཡང་ང་བཅས་ཀྱི་ད་ཡར་ལ་ཁ་ལུ་ཡོད་པའི་གི་སྔོ་ཤིང་གི་རིགས་འདི་ཚུ་འདི་ད་ཚ་དྲོད་ཡར་ཡར་འགྱོ་འབདཝ་ད་ལུ་ཁོང་གི་ཡར་འགྱོ་ནི་གི་ས་གོ་ཡར་ལྕི་ཏོག་ཁར་ཡོད་པའི་སྒང་ལས་ཁོང་ཡར་འགྱོ་མ་ཚུགས་པ་ཅིན་ཁོང་རབས་ཆད་འགྱོ་འོང་ལགས། དེ་བཟུམ་སྦེ་ཀ་ལའི་མེཊ་ཅེནཇ་སྨོ་ལགས། ད་ཨ་ནི་བཟུམ་ཅིག་དེ་ལས་ད་རི་ཁ་གི་མེ་ཕོ་རེསཊ་ཕ་ཡར་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱི་ཁོང་གི་ཨ་ནི་ང་བཅས་ཀྱི་སྐྱེ་ལྡན་ལུ་གནམ་མེད་ས་མེད་ཨ་ནི་འདུག་ལགས། ཨ་ནི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ཀྱི་ཨ་ནི་ལགས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱི་ད་ལ་ལུ་ཅིག་ནི་ཨེགསི་ཊིང་ཤཱན་ཞུ་ཡི་པ་ལགས། ད་ཅི་ས་ཡ་གཅིག་ཨ་ནི་ང་བཅས་ཀྱི་རིགས་འདི་ཚུ་རབས་ཆད་འགྱོ་ནི་གི་ཉེན་ཁ་འདུག་ལོ། ཏེ་ལ་ལུ་ཅིག་འདི་ད་ང་བཅས་ཀྱི་ཁོང་ཡོད་པའི་གི་ཤེས་ར་མ་ཤེསཔ་ལས་ར་ཏེ་རབས་ཆད་འགྱོ་འགྱོཝ་གི་དཔེ་འདི་ཚུ་ཡང་འདུག་ལགས། ཏེ་ང་བཅས་ཀྱི་ནེ་ཤ་ནཱལ་བ་ཡོ་ཌའི་ཝར་སི་ཊི་སེན་ཊར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་སྲོག་ཆགས་ཀྱི་རིགས་འདི་ཚུ་ཏེ་ད་ཐེམ་ཐད་ཀར་ལས་ཕར་ཡོད་མི་གི་རིགས་ད་རིགས་འདི་ཚུ་ཏེ་ཕར་འགྱོ་ཏེ་བསྡུ་ལེན་འབད་ཐོ་བཀོད་འབད་ཏེ་ཡར་ང་བཅས་ཀྱི་ད་ཧར་བེ་རིམ་ནང་ལུ་ཏེ་ང་བཅས་ཀྱིས་ཏེ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ཏེ་ནིའུ་ནིའུ་ཨ་ནི་ད་གསརཔ་གསརཔ་སྨོ་ལགས། གཅིག་འདི་ནིའུ་ཊུ་སའེནསི་སླབ་སྦེ་ད་རིགས་གསརཔ་སྦེ་ར་ངོས་འཛིན་འབད་ནི་ཡོད་པས་ལགས། ལ་ལུ་ཅིག་འདི་འབྲུག་རྒྱལ་ཁབ་ནང་ལུ་ད་རིགས་གསརཔ་སྦེ་སྨོ་ལགས། དཔེ་འབད་བ་ཅིན་ད་ང་བཅས་ཀྱི་ཨོ་ལ་ཚེ་ཅིག་སྨོ་ལགས། མ་ཏེ་ཨོ་ལ་ཚེ་ང་བཅས་ཀྱིས་ད་གསརཔ་སྦེ་ངོས་འཛིན་འབད་ལགས། ཨ་ནི་འཛམ་བུ་གླིང་ནང་གསརཔ་སྦེ་ཨིན་མས་ལགས། ཏེ་ང་བཅས་ཀྱིས་ཏེ་ཨ་ཙི་རྗེ་བཙུན་སྨོ་ལགས་རྒྱལ་བཙུན་ལུ་ཏེ་ང་བཅས་ཀྱིས་ཨོ་ནར་འབད་སྦེ་ཏེ་ང་བཅས་ཀྱིས་ཨིས་པེ་ཏྲོ་གོ་ཊིས་རྗེ་བཙུན་ནི་ཟེར་ཨ་ནི་བཟུམ་ཅིག་མིང་སྨོ་ལགས། དེ་བཟུམ་སྦེ་ཌེ་རེ་གོན་ཕ་ལའི་ཟེར་ཏེ་འབུཔ་ཅིག་ཨིན་ལགས། ཏེ་ང་བཅས་ཀྱིས་ཨེ་མ་རལ་གེལ་ཟེར་ང་བཅས་ཀྱིས་ཨ་ནི་བཟུམ་ཅིག་སྨོ་ལགས། ད་མེ་ཀོ་ནོབ་སིས་ག་གི་ཏེ་ན་དཔེ་འབད་བ་ཅིན་ང་བཅས་ཀྱི་ད་རྒྱལ་ཡོངས་ཀྱི་མེ་ཏོག་འདི་ངོ་མ་འདི་ང་བཅས་ཀྱི་ད་ཨ་ནི་ད་མཚན་སྙན་མེ་ཏོག་སྦེ་ཨིན་ལགས། ད་སྤྱིར་བཏང་ནང་ལུ་འདི་མཚན་སྙན་མེ་ཏོག་དེ་འབདཝ་ད་ལུ་ངོ་མ་འདི་ང་བཅས་མེ་ཀོ་ནོབ་སིས་གྲཱན་ཌིས་ཟེར་ར་འདི་ནུག་ལགས། དེ་འབདཝ་ད་ལུ་ང་བཅས་ཞིབ་འཚོལ་འདི་ཚུ་ཁྱེར་ད་འཕྲུལ་རིག་གི་ཐོག་ལས་ཚན་རིག་གི་ཐོག་ལས་ཞིབ་འཚོལ་འབད་བལྟཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་ད་ཨ་ནི་རྒྱལ་ཡོངས་ཀྱི་མེ་ཏོག་འདི་གསརཔ་སྦེ་ཐོན་འོངམ་ལས་ཏེ་ང་བཅས་ཀྱི་ད་མེ་ཀོ་ནོབ་སིས་ག་གི་ཏེ་ན་ཟེར་ང་བཅས་སྨོ་ལགས། རྒྱལ་ཡོངས་ག་གི་དཔལ་འཛོམས་ཀྱི་ཐོག་ལས་སྦེ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་མིང་ཅིག་བཏགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ད་སྤྱིན་ཤོག་འདི་ར་ང་བཅས་ནང་ཡོད་མི་གི་སྐྱེ་ལྡན་རིགས་སྣ་འདི་ཉམས་འགྱོ་མ་བཅུག། ད་འདི་ནང་ལུ་ང་བཅས་ཀྱིས་ཉམས་སྲུང་འབད་དགོ། སྲུང་སྐྱོབ་འབད་དགོ། དེ་འབདཝ་ད་སྲུང་སྐྱོབ་འབདཝ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། འདི་ནང་ལས་ཁེ་ཕན་ཅིག་བཏོན་དགོ་པས་ཟེར་སླབ་སྦེ་ང་བཅས་ཀྱིས་ད་ཨ་ནི་འཚོལ་ཞིབ་དང་ཨ་ནི་ཁེ་ཕན་བགོ་བཤའ་ལས་རིམ་ཟེར་སླབ་སྦེ་ད་ཅི་ང་གིས་ཞུ་ཡི་སྨོ་ལགས། ད་ཨ་ནི་འདི་ང་བཅས་ Bioprospecting and Access and Benefit Sharing Program སླབ་མི་འདི་འདི་ནང་ལུ་འདི་ང་བཅས་ཀྱི་འོས་འབབ་ཅན་གྱི་སྔོ་ཤིང་གི་རིགས་འདི་ཚུ་ཞིབ་འཚོལ་འབད་དེ་གིས་སྦེ་ང་བཅས་ཀྱིས་ད་འདི་ནང་ལས་ཅ་ཆས་འདི་ཚུ་བཟོ་བཟོ་ནི་གི་ཅ་ཆས་ཀོས་མ་སིའུ་ཊི་ཀལ་ད་སྨན་གྱི་ཕར་མ་སིའུ་ཊི་ཀལ་ད་ནིའུ་ཊ་སིའུ་ཊི་ཀལ་སླབ་མི་འདི་ང་བཅས་ཀྱི་བཟའ་འཐུང་གི་རིགས་འདི་ཚུ་མ་འདྲཝ་ མ་འདྲཝ་བཟོ་སྟེ་གི་སྦེ་ཏེ་ང་བཅས་ཀྱིས་ཁེ་ཕན་བཏོན། ཏེ་ཁེ་ཕན་འདི་ང་བཅས་ཀྱིས་ད་སོ་ནམ་པ་གཅིག་ཁར་འབྲེལ་བ་ཡོད་པ་ཅིན་སོ་ནམ་པ་ལུ་བྱིན། ཏེ་གཞུང་དང་གཅིག་ཁར་འབྲེལ་བ་ཡོད་པ་ཅིན་གཞུང་ལུ་བྱིན་ནི་གི་ཏེ་དེ་བཟུམ་སྦེ་ལམ་ལུགས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་རུང་ར་ང་བཅས་ཀྱིས་ད་ང་བཅས་ཀྱི་ཅ་ཆས་བཅུད་ནི་དེ་ཅིག་འདི་ང་བཅས་ཀྱི་ནེ་ཅར་བེསི་པོརོ་ཌགསི་འདི་མར་ཀེཊ་ད་ང་བཅས་ཚོང་ལམ་ནང་ལུ་བཏོན་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་མི་སེར་སོ་ནམ་པ་འདི་ཚུ་འདི་provider of genetic resources སླབ་སྦེ་ཁོང་ཕར་སྤྲོད་ལེན་འབད་མི་འབད་ནི་དེ་གིས་ཁོང་ཏེ་fair share of benefit འདི་ཁོང་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ལགས། དེ་བཟུམ་སྦེ་དཔེ་ཡང་ཡོད། ད་མ་གོ་སྐབས་ཐོབ་པ་ཅིན་འདི་ཞུ་གེ་ཟེར་ཞུ་ནི་ལགས། ལགས། ལགས། ཨ་ནི་དཔེ་འདི་མ་ཞུ་ཅིག་ཧེ་མ་ང་ཨ་ནི་ཅིག་ང་ར་གི་དོགས་པ་བཟུམ་ཅིག་སྦེ་ཅིག་ཞུ་དགོ་པས་ལགས། ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་སྐྱེ་ལྡན་རིགས་སྣ་ཧེ་མ་གི་འདི་ཚུ་ཡང་ཉམས་སྲུང་འབད་དགོ། ཏེ་ད་ལས་ཕར་གྱི་གསརཔ་འདི་ཚུ་ཡང་ལེ་ཤ་ཐོན་འོང་མས། ཨ་ནི་འབདཝ་ད་ལུ་ད་འདི་ཚུ་ལུ་ཐུགས་བཞེད་གནང་དགོཔ་འདུག་པ་ལགས། ཨ་ནི་འབདཝ་ད་ད་ཧེ་མ་གི་འདི་ཚུ་ག་དེམ་ཅིག་སྦེ་ཉམས་སྲུང་མ་འབད་བར་འབད་དེ་འབད་རུང་ཡང་གསརཔ་གིས་ད་འདི་གི་ཚབ་སྦེ་བཏུབ་ནི་བཟུམ་སྦེ་ཏེ་ང་བཅས་མི་གིས་འདི་མནོ་བསམ་ཨ་ནི་སྦེ་བཏང་མས་པ་ལགས། ད་གསརཔ་འདི་ཧེ་མ་གི་དང་ཕྱདཔ་ད་གསརཔ་ར་དྲག་དོ་བཟུམ་སྦེ། ཨ་ནི་ཚུ་གི་ཉེན་ཁ་ཅིག་ག་དེ་སྦེ་ཡོད་ལགས། ག་དེམ་ཅིག་སྦེ་ད་ཧེ་མ་གི་འདི་ཚུ་ང་བཅས་ཀྱིས་ཉམས་སྲུང་མ་འབད་བར་སྦེ་ཉམས་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གི་ཉེན་ཁ་ཡོད་ག་ལགས། ག་དེ་སྦེ་ཡོད་དེ་ཟེར་ཞུ་ལགས། ལགས་སོ་ལགས། ཨ་ནི་འདི་འབྲེལ་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་ད་ཉི་མ་སྨོ་ལགས། ད་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་གི་ད་ཐུགས་ཀྱི་དགོངས་བཞེད་ལས་བརྟེན་སྨོ་ལགས། གཅིག་འདི་ད་ང་བཅས་ཀྱི་ཧེ་མ་གི་དབུ་ཁྲིདཔ་འདི་ཚུ་གི་ད་ཆ་རྐྱེན་ལས་བརྟེན། དེ་ལས་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ད་ང་བཅས་འབྲུག་རྒྱལ་ཁབ་འདི་ཏེ་མིང་དོན་ཅན་ཅིག་སྦེ་ར་སྡོད་ནུག་ལགས། ད་རང་བཞིན་གནས་སྟངས་ལུ་འབད་རུང་ར་ང་བཅས་ད་སྨོ་ལགས་ངོས་འཛིན་ཡང་འབད་ནུག། ལྟག་མ་འདི་ཚུ་ཡང་རྣམ་པ་སྣ་ཚོགས་ང་བཅས་ཏེ་གནང་ནུག་ལགས། ད་ང་བཅས་འབྲུག་གི་རྒྱལ་པོ་འདི་ཚུ་ལུ་ང་བཅས་ཀྱིས་ད་ལྟག་མ་འདི་ཚུ་འདྲཝ་མ་འདྲཝ་སྨོ་ལགས་Champion of the Earth ལོ་ད་J. Paul Getty Award འདི་ད་ལྟོ་གནམ་ལོ་2022ནང་ལུ་ད་Blue Planet ལྟག་མ་ཟེར་ང་བཅས་སྨོ་ལགས་འབྲུག་རྒྱལ་བཞི་པ་ལུ་གནང་ནུག། ཨ་ནི་བཟུམ་སྦེ་ང་བཅས་ཀྱིས་ད་གནམ་མེད་ས་མེད་འབད་དེ་ར་འདུག་པ་ལགས། དེ་འབདཝ་ད་ལུ་ད་ཕྱི་རྒྱལ་ད་རོགས་རྒྱལ་ཁབ་བལྟ་བ་ཅིན་མང་རབས་ཅིག་རྒྱལ་ཁབ་ནང་ལུ་ད་ཁོང་ཨ་ནི་ད་ཡར་རྒྱས་འགྱོ་ནི་གི་འགྱོ་མི་གི་རྒྱལ་ཁབ་འདི་ཚུ་ནང་འབད་བ་ཅིན་ཧེ་མ་གི་སྔར་སྲོལ་གྱི་ད་སྲོག་ཆགས་འབད་རུང་འདྲ་སྔོ་ཤིང་འབད་རུང་འདྲ་སྐྱེ་ལྡན་འབད་རུང་འདྲ་ད་མིན་འདུག་ལགས། ད་ང་བཅས་འབད་བ་ཅིན་ང་བཅས་གནམ་མེད་ས་མེད་འདུག་པ་ལགས། ཏེ་ད་ལྟོ་ཡོད་མི་འདི་ཏེ་ང་བཅས་ཀྱིས་ག་དེམ་ཅིག་སྦེ་ད་འདི་བདག་འཛིན་མ་འཐབ་པར་ཏེ་ང་བཅས་ཀྱིས་ཉམས་འགྱོ་བཅུག་པ་ཅིན་ཏེ་ང་བཅས་ཡང་ད་རོགས་ཕྱི་རྒྱལ་ཁབ་བཟུམ་སྦེ་ད་ནངས་པ་གནངས་ཚེ་ཏེ་ང་བཅས་ཏེ་རི་གི་རེཊ་ཅིག་འབད་ནི་འོང་ལགས། ཨའི་ང་བཅས་ཧེ་མ་དེ་སྦེ་ཏེ་སྲིད་བྱུས་ལེགས་ཤོམ་ཅིག་བརྩམ་རུང་བཏུབ་ནི་མས་སྨོ་ཟེར་དེ་སྦེ་མནོ་ནི་འོང་ལགས། དེ་འབད་ནི་དེ་གིས་ཏེ་ཨ་ནི་ད་བདག་འཛིན་འཐབ་ནི་ཏེ་ཉམས་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་ཨིམ་པུ་རུབ་ད་ཅི་ནཱ་གིས་གསུངས་དེ་ལགས། ད་ཕྱི་ཁ་ལས་འབག་འོང་མི་གི་རིགས་འདི་ཚུ་འདི་ཁོང་འདི་ང་བཅས་ཀྱི་ནང་ན་གི་སྔར་སྲོལ་གྱི་རིགས་ཅིག་ཁར་འབད་བ་ཅིན་ཁོང་གནམ་མེད་ས་མེད་ཨ་ནི་ཨིན་ལགས། ཁོང་དབང་དང་དབང་ཆེ་མི་ཨིན་ལགས། ཏེ་ང་བཅས་ཀྱིས་ད་ཁོང་འདི་ད་གནམ་མེད་ས་མེད་ཤུགས་ཅན་ཨིན་ནི་དེ་གིས་ད་ང་བཅས་ཁོང་གནམ་མེད་ས་མེད་དར་ཁྱབ་འགྱོ་བ་ཅིན་ང་བཅས་སྔར་སྲོལ་གྱི་སྐྱེ་ལྡན་རིགས་སྣ་འདི་ཉམས་འགྱོ་ར་འགྱོ་འོང་ཟེར་ལགས། འདི་འདི་ད་གཞན་ཁ་ལུ་དཔེ་འདུག། ད་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྦེ་འགྱོ་འོང་ལགས། དེ་འབད་ནི་དེ་གིས་ང་བཅས་ཀྱིས་invasive and alien species གི་ད་ཅི་ང་གིས་ཞུ་ཡི། དེ་འདི་ད་ག་དེ་དྲག་དྲག་ང་བཅས་ཀྱིས་བདག་འཛིན་འཐབ་སྟེ་གི་སྦེ་བདག་འཛིན་འཐབ་ནི་མེན་པར་ཞིན་ན་ཁོང་ནང་ན་འཛུལ་མ་བཅུག་ནི་འདི་ག་དེམ་ཅིག་སྦེ་ནང་ན་ཧེ་མ་ལས་ར་འཛུལ་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཐབས་ལམ་འདི་ཚུ་ང་བཅས་ཡིག་ཚང་གིས་སྦེ་བཏོན་ཏེ་ར་ཡོད་ཟེར་ཞུ་ནི་ནང་ལུ། འདི་ནང་ལུ་ཏེ་ང་བཅས་ཀྱི་རྩ་བ་རྩ་བ་ར་ཆ་རོགས་འདི་ད་བཱཕ་ར་སྨོ་ལགས། ང་བཅས་ཀྱི་ད་སོ་ནམ་དང་ཨ་ནི་ད་བཟའ་ཆས་ཀྱི་ཨ་ནི་ལས་ཁུངས་ཅིག་ཡོད་པས་ལགས། ད་ཁོང་ད་ང་བཅས་ཀྱི་ཏེ་ད་ནགས་ཚལ་ལས་ཁུངས་ཀྱི་ཡོད་ལགས། ཏེ་ང་བཅས་ག་ར་ད་སོ་ནམ་ལས་ཁུངས་ཀྱི་ཡོད་ལགས། ང་བཅས་ཀྱི་Plant Protection Center འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་ད་ཨ་ནི་ཕྱི་ཁ་ལས་འོང་མི་གི་སྔོ་ཤིང་འདི་ཚུ་འདི་ག་དེ་དྲག་དྲག་ཁོང་གིས་ཏེ་ནང་ན་ང་བཅས་ཀྱི་སྔར་སྲོལ་གྱི་ཨ་ནི་སྐྱེ་ལྡན་ལུ་འདི་ཁོང་གནོད་པ་བཀལ་མ་བཅུག་ཟེར་ང་བཅས་ཀྱིས་ལཱ་འདི་ཚུ་ཨ་ནི་སྦེ་ར་མཛད་དོ་ཟེར་ཞུ་ནི་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་འབདཝ་ད་ཧ་ལམ་དྲི་བ་འདི་ཚུ་ཡང་ག་ར་ཚངམ་སྦེ་ར་བཀོད་དོ་བཟུམ་ཅིག་ཚོར་ཡི། ད་འདི་ངེའི་དྲི་བ་ནང་མ་ཚུདཔ་ནཱ་གིས་ད་ཅི་ད་དཔྱད་ད་འདི་ཚུ་ཡང་ཨ་ཙི་གསུང་ནི་ཡོད་ཟེར་གསུངས་ཏེ་ཨ་ནི་ཚུ་ད་ད་རེས་ང་བཅས་མི་སེར་གྱིས་ཏེ་སྐྱེ་ལྡན་རིགས་སྣའི་སྐོར་ལས་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་བཅུད་བསྡུ་སྟེ་གི་སྦེ་ཧ་གོ་དགོཔ་རེ་ཡོད་པ་ཅིན་ཨ་ནི་ཅིག་ད་སྐར་མ་གཉིས་དེ་ཅིག་འདུག་ཞུ་ནི་ལགས། ཨ་ནི་གསུང་གནང་ཞུ་ནི་ལགས། ལགས་སོ་ལགས། ལེགས་སྦེ་ད་ང་ར་གིས་ད་མཁས་མཆོག་ཟེར་རུང་ར་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་འདི་སྐྱེ་ལྡན་འཚོལ་ཞིབ་ད་ཨ་ནི་ཁེ་ལྡན་ཨ་ནི་ཁེ་ཕན་བགོ་བཤའ་གི་ཨ་ནི་སྲིད་བྱུས་དང་ལམ་ལུགས་འདི་ཚུ་དེ་ལས་འདི་ལས་རིམ་ནང་ལུ་ངེའི་མཁས་མཆོག་འདི་ར་འདི་ཨིན་ཟེར་ཞུ་ནི་ལགས། ད་ང་ར་གིས་འབད་རུང་ར་ད་ང་བཅས་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་ད་ག་དེ་དྲག་དྲག་ཉམས་སྲུང་འབད་ཞིན་ན་འདི་ནང་ལུ་ཡུན་བརྟན་གྱི་ཐོག་ལས་བཅོས་ཏེ་གི་སྦེ་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ཁེ་ཕན་འདི་ཚུ་བཏོན། འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ག་དེམ་ཅིག་ནང་དོ་མེན་སྨོ་ལགས། ད་ག་ང་བཅས་ཀྱིས་ཨ་ཙི་ཅིག་འབད་རུང་ཁེ་ཕན་ཅིག་འབྲུག་རྒྱལ་ཁབ་ནང་ལུ་ཐོབ་ནི་ཡོད་པ་ཅིན་ཟེར་ང་བཅས་ཀྱིས་ཕྱག་ལཱ་འདི་དེ་སྦེ་མཛད་དོ་ཟེར་ཞུ་ནི་ལགས། དེ་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ད་ང་བཅས་ཀྱིས་ད་ ཕྱི་རྒྱལ་ཁབ་ཀྱི་ལས་སྡེ་འབད་རུང་འདྲ་ནང་ཁ་གི་ལས་སྡེ་འབད་རུང་འདྲ་ང་བཅས་བཅུ་གསུམ་དེ་ཅིག་གཅིག་ཁར་ད་ཁོང་གཅིག་ཁར་ང་བཅས་ལཱ་འབད་དེ་གིས་སྦེ་ད་ཅ་ཆས་འདི་ཚུ་ཡང་ད་མ་འདྲཝ་མ་འདྲཝ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ལས་སྡེ་འདི་ཚུ་འབད་རུང་འདྲ་ང་བཅས་ཀྱི་access and benefit sharing སླབ་མི་འདི་ད་ཨ་ནི་འདི་ཁྱད་པར་ག་དེ་སྦེ་ཡོད་ཟེར་བ་ཅིན་ཧེ་མ་འབད་བ་ཅིན་ད་ང་བཅས་ཀྱི་ད་ཀམ་པ་ནི་ཅིག་འབད་རུང་ར་ལས་སྡེ་ཅིག་འབད་རུང་ར་ཕར་སོ་ནམ་པ་ནང་འགྱོ་ད་ལེ་མོན་གརཱསི་བཟུམ་ཅིག་འབད་བ་ཅིན་ཨ་ནི་འདི་ངོ་སྦེ་དེ་ལས་ཨ་ནི་ནང་ལུ་ད་ཧེ་མ་ཏི་རུ་ཅིག་བྱིན་སྨོ་ལགས། ཨ་ནི་རོ་མེ་ཊི་རི་ཡལ་གྱི་ཏི་རུ་ཅིག་བྱིན། དེ་གི་ཤུལ་ལས་འདི་ད་ཁེ་ཕན་འདི་རང་བཞག། ད་ཕར་སོ་ནམ་པ་ད་མི་སེར་འདི་ཚུ་ལུ་བྱིན་ནི་གི་ཨ་ནི་བཟུམ་ཅིག་སྲིད་བྱུས་མིན་འདུག་པ་ལགས། ད་ཁེ་ཕན་བགོ་བཤའ་ནང་འབད་བ་ཅིན་ཧེ་མ་ང་བཅས་ཀྱིས་པི་རི་མི་ཡམ་པ་རའིསི་ལས་སླབ་སྦེ་ད་ཨ་ནི་ཁེ་ཕན་ཅིག་བྱིན། དེ་ཤུལ་ལས་ང་བཅས་ཀྱིས་ཅ་ཆས་འདི་བཙོང་སྦེ་དེ་ལས་ང་བཅས་ཀྱིས་དེ་ལས་ད་ཁེ་ཆམ་ཞིང་ནང་ལུ་འདི་ནང་ལས་ཁེ་ཕན་ད་པར་སེན་ཊེཇ་འབད་རུང་འདྲ་ད་བརྒྱ་ཆ་10་དེ་ཅིག་འབད་རུང་འདྲ་ལོག་སྟེ་ར་ད་ང་བཅས་སོ་ནམ་པ་ད་ཨ་ནི་རིགས་རྒྱུན་ཐོན་ཁུངས་སྤྲོད་མི་ལུ་ད་ཨ་ནི་བྱིན་ནི་གི་ལམ་ལུགས་འདི་ཚུ་ཡོད་ལགས། ད་དཔྱེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཕར་སིང་གར་ལའོ་རི་བཟུམ་ཅིག་ནང་འབད་བ་ཅིན་ད་རྫོང་ཁ་ནང་བྱ་ཏིག་ཟེར་ཞུཝ་མས་ལགས། ད་ཕར་གསར་ལྕོག་གཡུས་ཁ་ལུ་འབད་བ་ཅིན་ཁ་ལུ་ད་ཨིང་སྐད་ནང་འབད་བ་ཅིན་སོ་རེ་ས་ཅི་ར་ཊ་ཟེར་ཡོད་ལགས། ད་ཅི་ར་ཊ་སླབ་མི་འདི་ནི་ཧེ་མ་འདི་ད་ཨིན་ཌི་ཡ་ནང་ལུ་ཁོང་གིས་དེ་སྦེ་ར་ཚོང་འབྲེལ་འབད་སྦེ་ཚོང་ལམ་ནང་བཏང་དོ་ཨིན་མས་ལགས། དེ་འབདཝ་ད་ཁོང་གིས་གོང་ག་དེམ་ཅིག་ཐོབ་དོ་ཟེར་བ་ཅིན་ཅིང་50་དེ་ཅིག་ཙམ་ཅིག་ཐོབ་དོ་ཨིན་མས་ལགས། ད་ང་བཅས་ཀྱིས་འདི་བཟུམ་ཅིག་ལམ་ལུགས་ནང་ལུ་འབག་འོང་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ཁོང་གིས་ད་ཀེ་ཇི་རེ་ནང་ལུ་ད་ཁོང་གིས་750་དེ་ཅིག་ཐོབ་ལགས། ཏེ་ཁོང་འཐུས་མི་58་ཡོད་མི་ནང་ལུ་ལོ་ལྟར་བཞིན་དུ་ཁོང་གིས་ས་ཡ་གཅིག་དང་འབུམ་ལྔ་དེ་ཅིག་ཁོང་གིས་ལོ་ལྟར་བཞིན་དུ་ཐོབ་སྟེ་ཡོད་ལགས། དེ་བཟུམ་སྦེ་ར་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་ད་ང་བཅས་ཀྱི་ད་ཨ་ནི་ཁེ་ཕན་བགོ་བཤའ་གི་མ་དངུལ་ཡོད་པ་ལགས། ད་Bhutan Access and Benefit Sharing Fund སླབ་མི་ཨ་ནི་ནང་ལུ་ཏི་རུ་འོང་སྟེ་ཡོད་ལགས། དེ་བཟུམ་སྦེ་ང་བཅས་ཀྱི་ད་རོ་ཡལ་ཊི་སླབ་སྦེ་པོརོ་ཌག་བཙོང་ས་ནང་ལུ་ཏེ་འདི་ནང་ལས་certain percentage of royalty འདི་གཞུང་གི་ད་མ་དངུལ་ནང་ལུ་འོང་ཟེར་ཞུ་ནི་ལགས། ད་དེ་བཟུམ་ཅིག་ལས་རིམ་ཡོད་ལགས། ཏེ་ད་རེས་ཕར་འབད་རུང་ང་བཅས་ཀྱི་ནང་ལས་ད་འབྲུག་རྒྱལ་ཁབ་ཀྱི་ལས་སྡེ་འདི་ཚུ་འབད་རུང་ར་དེ་བཟུམ་ཅིག་གི་ང་བཅས་Access and Benefit Sharing འདི་ང་བཅས་ཁོང་གི་ད་ཚོང་གི་ད་ལས་སྣ་ལུ་ཁོང་གིས་ཨ་ནི་འདི་ད་ཁོང་གིས་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་ད་ངོ་མནོ་མི་གི་ད་ཀོན་སུ་མར་འབད་རུང་ར་ཨའེ་ཨ་ནི་ད་ཅ་ཆས་འདི་ད་མི་སེར་གཅིག་ཁར་འབྲེལ་བ་ཡོད་མི་གི་ཅ་ཆས་ཅིག་ཨིན་མས། ད་ཨ་ནི་འདི་ང་མནོ་ར་མནོ་ནི་ད་ཨ་ནི་ནང་ལས་ཁེ་ཕན་འདི་ཨ་ཙི་ཙི་འབད་རུང་སོ་ནམ་པ་ལུ་འགྱོ་དོ་ཨིན་མས་ཟེར་མནོ་སྦེ་ད་ཀོན་སུ་མར་སར་པ་ལཱསི་ཟེར་སླབ་འོང་པ་ལགས། ད་དེ་བཟུམ་ཅིག་ཐོབ་ནི་གི་ད་ཨིང་སྐད་ནང་འབད་བ་ཅིན་ད་རེས་སྐབས་ཅིག་ཕེར་ཊེཌ་ལོ་ཨོར་གེ་ནིཀ་ལོ་ཨེ་ཐི་ཀལ་ཊེཌ་ལོ་ཨ་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ད་ད་ལྟོ་ཝེ་གཱན་ནང་འབད་བ་ཅིན་ཨེ་ནི་མཱལ་ནོཊ་ཧཱརམཌ་ཨ་ནི་འདི་ཚུ་འདུག་པ་སྨོ་ལགས། ཨ་ནི་བཟུམ་ཅིག་ཡོད་པ་ཅིན་ཅ་ཆས་འདི་ཚུ་ཡོད་པ་ཅིན་ཏེ་ཁོང་གི་ཚོང་ནང་ཡང་ད་འོང་འབབ་མངམ་འོང་ནི་གི་འདུག་པ་ལགས། ཏེ་ང་གིས་འདི་རུ་ད་རིས་ཞུ་ནི་ཟེར་རུང་ཏེ་ང་བཅས་ཀྱི་ད་ལས་སྡེ་འདི་ཚུ་ཀམ་པ་ནིས་འདི་ཚུ་སྨོ་ལགས། ད་ཁོང་གི་ཚོང་ནང་ལུ་ད་ཨ་ནི་Access and Benefit Sharing འདི་ད་ཨ་ནི་ཁེ་ཕན་བགོ་བཤའ་འདི་སྲིད་བྱུས་འདི་ཏེ་ཁོང་གི་ནང་ལུ་གཞི་བཙུགས་འབད་ནི་ད་ཨ་ནི་བཟུམ་ཅིག་ཁོང་གིས་མེན་སི་ཊ੍రీམ་འབད་ད་པ་ཅིན་ཏེ་གནམ་མེད་ས་མེད་ཚོང་ཡང་ལེགས་ཤོམ་འགྱོ་འོང་ལགས། ད་འདི་ནང་ལུ་ད་ད་རིས་ང་གིས་ལེགས་ཤོམ་སྦེ་ཏེ་ང་གིས་ནཱ་ཞུ་བ་འབད་མ་ཚུགས་རུང་ར་ད་ང་གིས་ང་བཅས་ཀྱི་ཡིག་ཚང་འབད་བ་ཅིན་ཡང་གསར་སྦེ་ཐང་ལུ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གི་ཡིག་ཚང་ནང་ལུ་ཏེ་ནཱ་བུ་བྱོན་སྦེ་ད་ང་བཅས་ལུ་ཏེ་བརྒྱུད་འཕྲིན་ཅིག་གནང་སྟེ་གིས་འབད་ཟེར་ཞུ་རུང་ར་འདི་གི་སྐོར་ལས་ང་བཅས་ཁ་གསལ་ཁ་གསལ་སྦེ་ཏེ་ཞུ་ནི་ལགས། ཏེ་འདི་འདི་ད་གཞན་ཁར་འབད་རུང་ར་ད་ཨ་ནི་Access and Benefit Sharing དང་འབྲེལ་བ་ཡོད་པའི་གི་ཅ་ཆས་འདི་ཚུ་བཟོ་བ་ཅིན་གོང་ལེགས་ཤོམ་ཐོབ་པའི་གི་ཡུན་བརྟན་གྱི་ཐོག་ལས་སཱས་ཊེ་ནེ་བཱལ་སྨོ་ལགས། གོང་ཀོན་སུ་མར་སར་པ་ལཱསི་གོང་མངམ་ཐོབ་པའི་གི་དཔེ་འདི་ཚུ་འདུག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འདི་བཟུམ་ཅིག་ལམ་ལུགས་ཏེ་འབད་ད་པ་ཅིན་ཏེ་ང་བཅས་ལུ་ད་ང་བཅས་ཀྱི་ནཱ་ལས་སྡེ་ཀམ་པ་ནི་ཨེན་ཊར་པི་ནར་འདི་ཚུ་ག་ར་ལུ་ཕན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་རིས་ང་བཅས་སྐྱེ་ལྡན་རིགས་སྣ་ལས་བརྟེན་ཏེ་གིས་སྦེ་མི་སེར་ལུ་ཕན་པ་ག་ཅི་ཡོད་ག། ང་བཅས་ར་རྒྱལ་ཁབ་ལུ་ཕན་པ་ག་ཅི་ཡོད་ག། འདི་ཚུ་ཉམས་སྲུང་འབད་དགོཔ་ག་ཅི་ཁག་ཆེ་ཨིན་ན། ག་དེམ་ཅིག་ཁག་ཆེ་ཨིན་ན། ཨ་ནི་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ད་རིས་ང་བཅས་ད་ལྟོ་ད་ང་བཅས་རེས་གཟའ་སྤེན་པ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་ཅི་ག་ལུ་འདི་ནང་ལུ་ཏེ་ད་རིས་ང་བཅས་སྐྱེ་ལྡན་རིགས་སྣ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་སྐྱེ་ལྡན་རིགས་སྣ་ཟེར་མི་འདི་ད་ནགས་ཚལ་ཅིག་བདག་འཛིན་འབད་ནི་ཨིནམ་འདྲས་མནོ་བའི་གི་ཐུགས་བཞེད་གནང་མི་ལེ་ཤ་འོང་ལགས། ང་བཟུམ་སྦེ། ཨ་ནི་འབདཝ་ད་ད་ད་རིས་ཀྱི་ལས་རིམ་ལས་བརྟེན་ཏེ་གིས་སྦེ་འདི་ནགས་ཚལ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་འདི་དང་ཕུ་ལས་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ན་ཡོད་པའི་གི་སེམས་ཅན་འབད་རུང་འདྲ་ཅ་ལ་འབད་རུང་འདྲ་ག་ཅི་གི་རིགས་ར་འབད་རུང་འདི་བདག་འཛིན་འབད་ནི་ཏེ་གི་རིགས་འདི་ལུ་ཏེ་སྐྱེ་ལྡན་རིགས་སྣ་ཟེར་དེ་སྦེ་ཞུཝ་མས། ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་ཡི་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་ཝ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ཟ་ཟ་ཡི། ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་འཐེན་ས་ས་ཟ་ཤིག་ང་འབག་འཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས། དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་ལྟར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་ལུང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཛད། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་འདྲེན་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་པ་ཡི། ངག་དབང་རྣམ་འདྲེན་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་ བཀའ་དྲིན་ཆེ། བཀའ་དྲིན་ཆེ། བཀའ་དྲིན་ཆེ་མི་དབང་རྒྱལ་པོ། བཀའ་དྲིན་ཆེ། བཀའ་དྲིན་ཆེ། བཀའ་དྲིན་ཆེ་མི་དབང་རྒྱལ་པོ། མི་དབང་མངའ་བདག་རྒྱལ་པོ་མི་སེར་ཡོངས་ཀྱི་རྒྱལ་པོ། བྱང་སེམས་འཁྲིགས་པའི་རྒྱལ་པོ་བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་གཟི་བརྗིད་མེད་ན། ང་བཅས་འབྲུག་གི་རྒྱལ་ཁབ། རྒྱལ་ཁབ་གཞན་དང་མཉམ་པའི་ལོ་ཏོག་སྐྱེ་ས་མིན་འདུག། ལུང་བསྟན་ཅན་གྱི་རྒྱལ་པོ། ཁྱད་དུ་འཕགས་པའི་རྒྱལ་པོ། བྱམས་བརྩེ་ཅན་གྱི་རྒྱལ་པོ། བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་བྱམས་བརྩེ་མེད་ན། ང་བཅས་འབྲུག་གི་མི་སེར། ཞི་བདེ་དགའ་བའི་ཚོར་བ་སེམས་ལུ་བྱུང་ཐབས་མིན་འདུག། སེམས་ལུ་བྱུང་ཐབས་མིན་འདུག། བཀའ་དྲིན་ཆེ་འབྲུག་གི་རྒྱལ་པོ། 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 མི་དབང་གེ་སར་རྒྱལ་པོ་འཁོར་ལོ་སྒྱུར་བའི་རྒྱལ་པོ། འགྲན་ཟླ་མེད་པའི་རྒྱལ་པོ་བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་ཐབས་རིག་མེད་ན། ང་བཅས་འབྲུག་ཡུལ་འདི་ནང་ལམ་སྲོལ་བཟང་པོའི་དཔའ་ཉམས་གཞན་ལུ་སྟོན་ས་མིན་འདུག། སྐུ་གཟུགས་མཛེས་པའི་རྒྱལ་པོ། གསུང་བཤད་སྙན་པའི་རྒྱལ་པོ། ཐུགས་བརྩེ་ཆེ་བའི་རྒྱལ་པོ། བཀའ་དྲིན་ཆེ་ཟེར་ཞུ་གེ། སྐུ་ལུ་འགྱུར་བ་མེད་པ། གསུང་ལུ་འགག་པ་མེད་པ། ཐུགས་ལུ་འཁྲུལ་བ་མེད་པ། སྐུ་ཚེ་བསྐལ་བརྒྱར་བརྟན་ཤོག། སྐུ་ཚེ་བསྐལ་བརྒྱར་བརྟན་ཤོག། བཀའ་དྲིན་ཆེ་འབྲུག་གི་རྒྱལ་པོ། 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 ལགས་སོ་ལོ། དེ་རུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལཱ་འབད་མི་ཚུ་གིས་ནད་གཞི་ཚུ་འཛོལ་ཏེ་སྦེ་ངོས་འཛིན་འབད་ནི་དང་ཡང་ཅིན་སྨན་བཅོས་ཚུ་ལེགས་ཤོམ་སྦེ་མ་འབད་མི་གི་སྟབས་མ་བདེཝ་ཚུ་སེལ་ཐབས་ལུ་ད་རེས་དཔེ་སྟོན་གྱི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་ནུག། དྲང་ཁྲིམས་ལྷན་སྡེ་གིས་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལུ་གནས་སྐབས་ཀྱི་ཁྲིམས་ཁྲི་གསརཔ་ཅིག་བསྐོ་བྱིན་ནུག། གཞུང་འབྲེལ་གྱི་ཐོ་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཕྱེད་དང་ལྔ་ནང་རྒྱལ་ཁབ་ནང་ལུ་དུས་ཡུན་ཆུ་ཚོད་42རེ་ནང་ལུ་ཉུང་ཤོས་ཨ་ལུ་དང་ཡང་ཅིན་གཞོན་སྐྱེས་རེ་རེ་ལུ་རྩུབ་སྤྱོད་ཚུ་བྱུང་སྟེ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། གསོ་བའི་ལཱ་འབད་མི་ཚུ་གིས་ནད་གཞི་ཚུ་འཛོལ་ཏེ་སྦེ་ངོས་འཛིན་འབད་ནི་དང་ཡང་ཅིན་སྨན་བཅོས་ཚུ་ལེགས་ཤོམ་སྦེ་མ་འབད་མི་དེ་གིས་ནདཔ་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན། ཏེ་ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་ཅིག་འདི་དཔེ་སྟོན་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་སྦེ་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་ཡར་དྲག་བཏང་ནི་འདི་ཨིན་མས། ཏེ་དེ་འབདཝ་ལས་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་རིས་དཔེ་སྟོན་གྱི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་ནུག། ལྟེ་བ་འདི་གིས་གནས་ཚད་མཐོ་ཤོས་ཀྱི་མཐུན་རྐྱེན་ཚུ་བརྒྱུད་དེ་གསོ་བའི་ལས་བྱེདཔ་ཚུ་ལུ་ཁོང་རའི་ལྕོགས་གྲུབ་ཡར་དྲག་བཏང་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མ་གཞི་གསོ་བའི་ལས་སྡེ་གིས་སྤྱི་ལོ་2012ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་ཡོངས་གློ་བུར་གྱི་ཤེས་རིག་ལྟེ་བ་འདི་གཞི་བཙུགས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་རེ་བ་བསྐྱེད་དོ་བཟུམ་ཅིག་ར་འགྱོ་མ་བཏུབ་པར་འདུག། ཏེ་ལྟེ་བ་འདི་གིས་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་འདི་ཡང་དཔེ་སྟོན་གྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་དོན་ལས་ལྟེ་བ་ཅིག་མེད་ནི་འདི་གིས་ཨིན་ཟེར་བཤདཔ་ཨིན་མས། དེ་འབདཝ་ལས་ལྟེ་བ་འདི་གིས་དམིགས་དོན་ཚུ་སྒྲུབ་ནི་ནང་ལྷན་ཐབས་བསྐྱེད་ནི་གི་དོན་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་སྤྱི་ལོ་2021སྤྱི་ཟླ་བརྒྱད་པའི་ནང་སྒོ་འབྱེད་འབད་མི་ལོ་ལྔ་གི་མཁས་རིག་མཉམ་འབྲེལ་ལས་འགུལ་འདི་ལག་ལེན་འཐབ་དོ་ཡོདཔ་ཨིན་མས། The component, we have, གྲོགས་རམ་འདི་ཡེན་ས་ཡ་470དེ་ཅིག་གི་རྩིས་ཨིན། དེ་ཡང་སྦྱོང་བརྡར་ལས་རིམ་ནང་ཁྱད་ཆོས་དང་ཅ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན། ད་རེས་དཔེ་སྟོན་སྦྱོང་བརྡར་གྱི་ལྟེ་བ་ཅིག་སྒོ་འབྱེད་འབད་ཡོདཔ་ལས་ང་བཅས་ཀྱིས་དཔེ་སྟོན་གྱི་ཅ་ཆས་དང་ཡོངས་འབྲེལ་གྱི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་ཨིན། Using that, the clinic service provider can learn about how to deal with the patient. ཏེ་ལས་འགུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་བྱེདཔ་ཚུ་ལུ་གློ་བུར་གྱི་གནས་སྟངས་ཚུ་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་ཨིནམ་ལས་ནདཔ་གི་ཉེན་སྲུང་དང་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིན་མས། We have conducted བདུན་ཕྲག་དང་པ་ཅིག་ནང་སྦྱོང་བརྡར་པ་ཚུ་ལུ་མི་ཚེ་སྲུང་སྐྱོབ་དང་གློ་བུར་ཞབས་ཏོག་གི་ཐོག་ལུ་སྦྱོང་བརྡར་ཚུ་བྱིན་ཡི། སྦྱོང་བརྡར་འདི་ཡང་རྒྱ་གར་གྱི་སློབ་སྟོན་པ་ཚུ་གིས་འབྲུག་པའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི། དེ་ཡང་གཙོ་བོ་ར་རྒྱལ་ཁབ་ནང་གློ་བུར་གྱི་ཞབས་ཏོག་ཚུ་ཡར་དྲག་བཏང་ཐབས་ལུ་ཨིན། Bhutanese instructors by the Indian instructors coming through Jeevan Raksha. ད་རེས་ཀྱི་སྦྱོང་བརྡར་ལས་རིམ་ནང་འབྲུག་པའི་གསོ་བའི་མཁས་མཆོག་25དང་སྨན་གཡོགཔ་གོངམ་28ཀྱིས་སྨན་གཡོགཔ་60དང་དྲུང་འཚོ་50དེ་ཅིག་ལུ་དཔེ་སྟོན་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་ལྟེ་བ་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྒྱབ་སྐྱོར་འབད་ནི་གི་དོན་ལས་གློ་བུར་གྱི་སྨན་ཁང་སྦེ་ལག་ལེན་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཁ་ཙ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་སྐྱེས་ལོ་35ལང་མི་ཕུར་པ་རྣམ་རྒྱལ་འདི་གཞུང་གྲྭ་ཚང་གི་འཆམ་གྱི་ལས་སློབ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་ཡུལ་སྤ་རོ་ལས་ཨིན་མི་ཕུར་པ་གིས་སྐྱེས་ལོ་8ལས་ར་གཞུང་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་དང་གཞུང་རིག་གནས་ཚུ་སྦྱང་བརྩོན་འབད་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་པའི་སྡེ་ཚན་ནང་ལུ་ཕྱག་ཞུ་སྟེ་སྡོད་ནུག། ཁོ་ལུ་བསྙེན་རྫོགས་ཀྱི་སྡོམ་པ་ཡང་ཡོདཔ་ཨིན་མས། ད་རེས་འགོ་དང་པ་དྲང་ཁྲིམས་ལྷན་སྡེ་གིས་གནས་སྐབས་གཅིག་གི་དོན་ལུ་ཁྲིམས་ཁྲི་གསརཔ་ཅིག་བསྐོ་བྱིན་ནུག། ཏེ་ཁྲིམས་ཁྲི་གསརཔ་དེ་ཡང་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལས་ཨིན་མས། ཏེ་ཁོ་ལུ་ཉེས་འཛུགས་ཕོག་སྟེ་ཡོད་མི་ཚུ་གི་གྲས་ལས་ལ་ལུ་ཅིག་ས་ཆ་ཉོ་ཚོང་འཐབ་ནི་ནང་ལུ་མི་ཚུ་བརྒྱུད་སྐུར་རྐྱབ་སྟེ་ཡོད་མི་དང་དངུལ་གྱི་ཤོག་འཛིན་རྫུན་མ་སྤྲོད་མི་དེ་ལས་ཧེ་མ་ལས་བཙོང་ཚར་ཏེ་ཡོད་མི་ས་ཆ་ཅིག་ཚར་ལེ་ཤ་ཅིག་ར་གཏམ་སྦེ་བཙུགས་ཏེ་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཏེ་ཡོདཔ་ཨིན་མས། ཏེ་འགོ་དཔོན་ཅིག་དང་འཁྲིལ་བ་ཅིན་ཁྲིམས་ཁྲི་ཅིག་ལོགས་སུ་སྦེ་ཡོད་པ་ཅིན་ཁྲིམས་ཀྱི་བྱ་རིམ་དེ་ཚུ་འགོ་འདྲེན་འཐབ་ནི་ནང་ལུ་སྟབས་བདེ་ནི་མས་ཟེར་བཤད་ཅི། ཏེ་ཁྲིམས་ཁྲི་གསརཔ་དེ་གིས་གཟའ་མིག་དམར་གྱི་ཚེ་ལས་ལཱ་འབད་ནི་འགོ་བཙུགས་ནུག། འབྲུག་རྒྱལ་ཁབ་འདི་ཆུ་འབོལ་དྲགས་སྦེ་ཡོད་པའི་རྒྱལ་ཁབ་ཅིག་སྦེ་བརྩི་དོ་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ལུ་ཞིང་ཆུ་བརྟན་ཏོག་ཏོ་སྦེ་མེདཔ་ལས་མི་སེར་ཚུ་གིས་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་ཏེ་འདུག། ཏེ་ཞིང་ཆུའི་དོན་ལུ་ཡུར་བ་ཚུ་བསལ་ཏེ་འབད་རུང་དེ་ཚུ་ས་རུད་ལ་སོགས་པའི་གི་རང་བཞིན་གྱི་རྐྱེན་ཚུ་གིས་མེདཔ་བཏང་དོ་ཡོད་པའི་ཁར་འབྲུག་རྒྱལ་ཁབ་འདི་ལ་དང་གངས་མང་སུ་སྦེ་ཡོད་པའི་རྒྱལ་ཁབ་ཅིག་འབདཝ་ལས་གནས་སྟངས་འདི་ཧེང་སྐལ་ར་ལཱ་ཁག་བཟོ་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་སྤུ་ན་ཁ་ལུ་སྦེ་རང་བཞིན་གྱི་རྐྱེན་ཚུ་གིས་མེདཔ་བཏང་མ་ཚུགས་པའི་ཞིང་ཆུའི་ཡུར་བ་བསལ་ཡོདཔ་ཨིན་མས། ཆུའི་ཡུར་བ་གསརཔ་འདི་ཡང་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནུག། ཤལ་རྔ་ནང་ལུ་ཡོད་པའི་རྩི་ས་གི་ཆུ་མཛོད་ཁང་འདི་གིས་ཤལ་རྔ་བྱེ་མི་དང་མཛོ་མི་དེ་ལས་གླེ་མོ་ཁ་རྒེད་འོག་གི་གཡུས་ཚན་12ནང་ཁྱབ་ནི་ཨིན་པས། དེ་གིས་མི་སེར་ཚུ་ལུ་ཞིང་ལཱ་འབད་ནི་གི་དོན་ལས་ཆུ་མ་ཆད་པར་བཀྲམ་ཚུགས་པའི་རེ་བ་འདུག། ཆུ་འདི་ཡང་ཧེ་མ་བཟུམ་མེན་པར་ཆུ་དུང་ལག་ལེན་འཐབ་སྟེ་བཀྲམ་ནི་ཨིན་པས། open channel has been and replaced with the ཧེ་མའི་གཡོག་གི་ཚབ་ལུ་ཆུ་དུང་བཙུགས་ཏེ་ཡོད། ཏེ་གཡོག་བདའ་སྟེ་ཆུ་འཛག་འགྱོ་ས་མེདཔ་ལས་ཀ་ཁ་ལས་ཆུ་ཡོད་ཚད་ཅིག་ཞིང་ཁ་ལུ་ལྷོད་ཚུགས། དེ་འབདཝ་ལས་ས་རུད་ཆད་དེ་འབད་རུང་ཆུ་མི་ཆད། The change in the design of the irrigation system. Unfortunately, in many countries, རྒྱལ་ཁབ་མང་ཤོས་ཅིག་ནང་ཆུའི་མཐུན་རྐྱེན་འདི་བདག་འཛིན་འཐབ་མ་ཚུགས་པས། ཆུ་མང་ཤོས་ཅིག་ར་མེདཔ་བཏང་སྟེ་འདུག། ང་བཅས་ཀྱི་ཁ་ཐུག་ལས་འབྲུག་རྒྱལ་ཁབ་བརྩིས་ཏེ་ས་གནས་ཁག་ཚུ་ནང་ལུ་དཀའ་ངལ་འདི་སེལ་ནི་ལུ་བརྩོན་ཤུགས་བསྐྱེད་དོ། Our way of managing our food systems. ལས་འགུལ་འཛིན་སྐྱོང་པ་གིས་གནམ་དགུན་ཀ་ཁ་ལུ་ཆུའི་ཚད་མར་ཕབ་འགྱོ་སྟེ་འབད་རུང་ཆུ་བཀྲམ་ནི་ནང་ཐོ་མི་ཕོག་ཟེར་ཨིན་པས། ཆུ་འདི་ཀ་ཁ་ལུ་ཆུ་མཛོད་ཁང་ནང་བསགས་བཞག་ཞིནམ་ད་ལས་མ་ཆད་པར་བཀྲམ་ནི་ཨིན་པས། ལས་འགུལ་འདི་གིས་མི་ཚུ་ལུ་ཕན་ཐོགས་ནི་གི་འགོ་བཙུགས་ཏེ་ཡོདཔ་ད་མི་སེར་ཚུ་གིས་སླབ་མི་ནང་ཆུ་མཛོད་ཁང་དེ་ནང་ལས་ཞིང་ཆུ་ལག་ལེན་འཐབ་སྟེ་ལྕང་ལཱ་ཚུ་དུས་ཚོད་ཁར་རྐྱབ་ཚུགས་ཅི་ཟེར་ཨིན་པས། ནཱ་ལས་སྦོམ་སྦེ་ག་དེ་སྦེ་བཀལ་ད་རུང་དེ་ལས་ནཱ་ལས་མར་གནམ་མེད་ས་མེད་འཛག་འགྱོ། ཏེ་ང་བཅས་ཆུ་འདི་ཨ་ཕར་ལམ་གཡོག་ཕྱེད་ཀ་ཡང་མ་ལུས་ཆུ་འདི་ག་ར་འཛག་ཡར་འགྱོ་ལགས། ཏེ་མར་ལུ་ཏེ་ཆུང་ཀུ་ཅིག་ཧབ་ཐོན་ནི་མེད། ད་ད་རེས་འདི་ཏེ་ད་ན་ཧིང་གཟིངས་ཅིག་ཡང་མ་བཏུབ་བཏུབ་སྦེ་འདི་ཁར་འཁྱིད། དེ་ལས་འདི་ཁ་ལས་ཆུ་འདི་བཙགས་སྦེ་འབད་ང་ལས་ཏེ་ད་པའིཔ་འདི་གིས་ཆུ་ཆུང་ཀུ་ཅིག་སྦེ་མེད་རུང་འདི་མར་ང་བཅས་རའི་མར་ཐོན་ཚུགས་པས། ད་རེས་ནངས་པ་པའིཔ་འདི་བཙུགས་ཞིནམ་ལས་ཏེ་མར་ལམ་ཕྱེད་ཀ་ལྷོདཔ་བཙུགས་ཞིནམ་ལས་དེ་གིས་ང་བཅས་ལུ་ཕན་ཐོགས་ཏེ་བྱུང་ཡི་ཟེར་ཞུ་ནི་ལགས། ད་ལྕང་ལཱ་འབད་རུང་ག་ར་དུས་ཚོད་གུ་རྐྱབ་ཚུགས་པས། ད་ལན་དེ་ནང་དོ་གཉིས་ལས་ད་ང་བཅས་ར་གནམ་དགུན་འབད་རུང་ལགས། ད་ཨ་ནི་ཆུ་འདི་དཀའ་ངལ་མེད་པར་མར་ལྷོད་ཚུགས་པའི་གི་རེ་བ་གིས་ལགས། དགུན་འབད་རུང་དགུན་ཐོག་ཚུ་གསརཔ་ཅིག་གི་ལཱ་འབད་ནི་དེ་ཚུ་ག་ར་ལེགས་ཤོམ་འགྱོ་ནི་རེ་བ་ཡོད་ཟེར་ཞུ་ནི་ལགས། མ་གཞི་ལས་འགུལ་འདི་ཀི་ལོ་མི་ཊར་0.14གི་དོན་ལུ་ཨིན་རུང་ལས་འགུལ་གྱི་ཆུ་དུང་འདི་ཀ་ཁ་ལས་ཀི་ལོ་མི་ཊར་4ཙམ་ཅིག་ཁྱབ་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་ལ་ལུ་ཅིག་གིས་གླིང་མུ་ཁ་རྒེད་འོག་གུམ་དཀར་མོ་ཚུན་ཚོད་ར་བཙུགས་གནང་དགོཔ་སྦེ་ཞུ་ནུག། ལས་འགུལ་འཛིན་སྐྱོང་པ་དང་འཁྲིལ་བ་ཅིན་ཀ་ཁ་ལས་ཆུ་དུང་བཙུགས་ནི་གི་ལཱ་ཚུ་ཡང་གཙོ་རིམ་སྒྲིག་སྟེ་ར་འབད་ཡི་ཟེར་ཨིནམ་ད་དེ་ཡང་ས་ཆ་བརྟན་ཏོག་ཏོ་མེད་མི་ཚུ་ནང་བཙུགས་ཡོདཔ་ཨིན་པས། ཁོ་གིས་སླབ་མི་ནང་རྫོང་ཁག་དང་རྒེད་འོག་གི་ཆུ་དུང་ཐེབས་བཙུགས་ནི་གི་ལཱ་ཚུ་ཤུལ་མའི་ལོ་ལྔའི་འཆར་གཞི་ནང་བཙུགས་འོང་ཟེར་བཤད་ཅི། ཞིང་ཆུ་བཀྲམ་སྤེལ་གསརཔ་འདི་ཡང་ད་ལས་ཕར་མི་སྡེའི་ཆུ་ལག་ལེན་སྡེ་ཚན་གྱིས་འཛིན་སྐྱོང་འཐབ་ནི་ཨིན་པས། དངུལ་ཀྲམ་ས་ཡ་30དང་འབུམ་བདུན་གནས་པའི་ལས་འགུལ་འདི་གི་རིན་ཀ་ལའི་མེཊ་ཕཱནཌ་གིས་རྒྱབ་སྐྱོར་འབད་ནུག། སྤྱི་ལོ་2021ལས་2025ཚུན་གྱི་ལས་འགུལ་གྱི་ལོ་ལྔའི་འཆར་གཞི་ནང་དེ་བཟུམ་མའི་ལས་འགུལ་36ཡོད་ས་ལས་ད་ལྟོ་ཚུན་ཚོད་10མཇུག་བསྡུ་ཡོདཔ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། གཞུང་འབྲེལ་གྱི་ཐོ་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཕྱེད་དང་ལྔ་ནང་ལུ་རྒྱལ་ཁབ་ནང་དུས་ཡུན་ཆུ་ཚོད་42རེ་ནང་ལུ་ཉུང་ཤོས་ཨ་ལུ་དང་ཡང་ཅིན་མི་གཞོན་སྐྱེས་རེ་རེ་ལུ་རྩུབ་སྤྱོད་ཚུ་བྱུང་སྟེ་འདུག་ཟེར་ཨིན་མས། ཏེ་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་དེ་གིས་ཁོང་གི་མི་ཚེ་གཅིག་གི་རིང་ལུ་བྱེམ་ཕོག་སྟེ་སྦེ་སྡོད་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་འབད་བ་ཅིན་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་དེ་བཀག་ཚུགས་ཟེར་ཨིན་མས། ཏེ་དམིགས་ཡུལ་དེ་སྒྲུབ་ཐབས་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་མི་སྡེའི་གནས་ཚད་ཁར་གྲལ་བཙུགས་ཀྱི་ལས་རིམ་དེ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ད་རེས་ལས་རིམ་དེ་བཀྲ་ཤིས་སྒང་དང་བསམ་རྩེ་ལུ་འགོ་འདྲེན་འཐབ་པའི་སྒང་ཡོདཔ་ད་ཐིམ་ཕུག་ལུ་ལས་རིམ་དེ་ནངས་པ་གནངས་ཚེ་སྤྱི་ཚེས་26ལས་འགོ་འདྲེན་འཐབ་ནི་སྦེ་འདུག། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལ་བ་ཅིན་ལས་རིམ་དེ་དང་འབྲེལ་ཏེ་སྦེ་ཁོང་ཆ་ཁྱབ་ཀྱིས་ཨ་ལུ་ཚུ་ལུ་རྩུབ་སྤྱོད་ག་ཅི་བཟུམ་ར་བྱུང་དོ་ཡོདཔ་ཨིན་ན་གི་གནད་དོན་ཚུ་ཡང་བསྡུ་དོ་ཡོདཔ་སྦེ་བཤད་ཅི། ལགས་སོ། ད་ལས་རིམ་རྒྱལ་ཁབ་ནང་ལུ་ཏེ་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གི་གནས་སྟངས་ཚུ་ག་དེ་སྦེ་ཡོདཔ་ཨིན་ན་དང་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ལས་རིམ་ཚུ་གི་སྐོར་ལས་གསལ་ཏོག་ཏོ་སྦེ་ཧ་གོ་ནི་གི་དོན་ལུ་ཏེ་ང་གིས་ལྷན་ཚོགས་དེ་གི་ལས་རིམ་འགོ་དཔོན་གོངམ་ཀུན་ལེགས་རྡོ་རྗེ་དང་གཅིག་ཁར་ལུ་དངོས་མཐོང་སྦེ་དྲི་ལན་འབད་དེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་རིས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ལགས། ད་རྒྱལ་ཁབ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གི་སྙན་ཞུ་དང་གནས་སྟངས་དེ་ཚུ་ག་དེ་སྦེ་ཡོད་ག། ད་གནད་དོན་དང་སྙན་ཞུ་ནང་ལུ་འདི་ད་རྩུབ་སྤྱོད་སྙན་ཞུ་འབད་མི་དེ་ཚུ་རྐྱངམ་ཅིག་ཚུད་ཚུདཔ་འོང་པ་ལགས། ཏེ་སྙན་ཞུ་མ་འབད་བར་ལུས་མི་ག་དེ་སྦེ་འོང་ག། དེ་ཚུ་གི་སྐོར་ལས་མཁྱེན་པ་ཅིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། གོ་སྐབས་གནང་མི་དེ་ལུ། ཏེ་མ་གཞི་ང་བཅས་ད་ལྟོ་སྙན་ཞུ་འབད་མི་འདི་ཏེ་ད་ལོ་བཞི་དང་ཕྱེད་དེ་ཅིག་གི་ནང་ལུ་ཏེ་ང་བཅས་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་རི་ནིའུ་དེ་ལས་ན་གཞོན་ལམ་སྟོན་ལུ་སྙན་ཞུ་ལྷོདཔ་རྐྱངམ་ཅིག་ལུ་ཏེ་ད་ང་བཅས་ཀྱིས་བསྡུ་ལེན་འབདཝ་ཨིན་ཟེར་ཞུ་ནི་ལགས། ཏེ་དེ་ཚུ་ནང་འབད་དེ་འབད་ཞུ་རུང་ང་བཅས་ཀྱིས་ད་ཨ་ནི་སྦེ་ད་གྱངས་ཁ་ལས་བལྟ་སྦེ་འབད་བ་ཅིན་འདི་ཏེ་ད་བརྒྱ་ཆ་ལས་34ལྷག་ཙམ་ཅིག་ཏེ་ང་བཅས་རའི་ཨ་ལུ་བདག་མེད་སྦེ་ཏེ་ད་བཞག་བཞག་པའི་གི་སྙན་ཞུ། དེ་ལས་ང་བཅས་ཀྱི་འདོད་སྤྱོད་དང་དེ་ལས་འདོད་སྤྱོད་ཀྱི་རྩུབ་སྤྱོད་དེ་ལས་དེ་དང་གཅིག་ཁར་སྦེ་གཟུགས་ཀྱི་རྩུབ་སྤྱོད་དེ་ཚུ་ཡང་ཏེ་ད་ཁག་མ་འདྲཝ་སྦེ་ཏེ་ ཏེ་སྙན་ཞུ་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་ད་དེ་བཟུམ་འདི་ཏེ་སྙན་ཞུ་མ་ལྷོད་མི་གི་འདི་ཏེ་ང་བཅས་ཀྱིས་ལེ་ཤ་འོང་ཟེར་མནོ་བའི་གི་ཏེ་བསམ་འཆར་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་གི་མཐར་ཕྱིན་སྦེ་ཏེ་ཞིབ་འཚོལ་འདི་2016ལུ་འབད་ཡི་ཟེར་ཞུ་ནི་ལགས། དེ་ནང་ལུ་ཡང་ང་བཅས་ཀྱིས་ཏེ་གཟུགས་ཀྱི་རྩུབ་སྤྱོད་འདོད་སྤྱོད་དེ་ལས་ང་བཅས་ར་གི་སེམས་ཁམས་ཀྱི་རྩུབ་སྤྱོད་འདི་ཚུ་ཡང་ཏེ་ཨ་ནི་སྦེ་བྱུང་བྱུངམ་གི་ཏེ་སྙན་ཞུ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རེས་ཀྱི་ལས་རིམ་དང་འཁྲིལཝ་ད་ལུ་ད་མི་སྡེའི་གནས་ཚད་ཁར་ལུ་གྲལ་བཙུགས་ཀྱི་ལས་རིམ་ཟེར་ལགས། ད་འདི་ག་ཅི་སྦེ་ཁག་ཆེཝ་སྦེ་ཐོན་སོཔ་ཨིན་ན་ཟེར་ལགས། ལགས་སོ། ད་ང་བཅས་ད་ཨིང་སྐད་ནང་སྦེ་ཞུ་བ་ཅིན་ཏེ་ད་community engagement ཟེར་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་སྡེ་ནང་ལུ་ཏེ་ད་ང་བཅས་ག་ར་ཏེ་ད་མི་སྡེ་ནང་ལུ་ཏེ་ད་ག་དེ་དྲག་དྲག་ང་བཅས་ར་གི་ཏེ་ད་གནས་སྟངས་འདི་ཚུ་ཏེ་ད་ཨ་ལུ་གི་རྩུབ་སྤྱོད་འདི་ཚུ་ང་བཅས་ཀྱིས་ག་ར་གཅིག་ཁར་སྦེ་འཛོམས་སྦེ་འབད་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་ད་སྔོན་འགོག་ག་དེ་སྦེ་འབད་ནི་ཨིན་ན། འདི་ནང་དེ་ཉིད་ལས་ང་བཅས་ར་ཨ་ལུ་གི་རྩུབ་སྤྱོད་འདི་ཚུ་ལུ་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ཚུ་ཁག་ཆེ་ཞིནམ་ད་ལུ་ཏེ་འདི་ཚུ་ང་བཅས་ཀྱིས་ཞབས་ཏོག་ལེན་ནི་འདི་ནང་ལུ་ཡང་ཏེ་ག་དེ་དྲག་དྲག་གདོང་ཁར་འཐོན་ཏེ་གིས་འབད་ནི། དེ་ལས་ང་བཅས་ལུ་མི་སྡེ་ནང་ལུ་གཅིག་གིས་གཅིག་ལུ་ཏེ་ཆ་རོགས་ག་དེ་སྦེ་འབད་ནི་ཨིན་ན་འདི་ཚུ་གི་ཏེ་འདི་ལུ་བལྟ་སྟེ་གིས་སྦེ་ཏེ་ང་བཅས་ག་ར་གིས་ཏེ་མི་སྡེ་ནང་ལུ་ཏེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་མི་སྡེའི་གྲལ་བཙུགས་ཀྱི་ལས་རིམ་འདི་འགོ་འདྲེན་འཐབ་པའི་སྐབས་ལུ་ད་གཡུས་ཁ་ལས་ཕར་འགྱོ་སྦེ་ཏེ་མི་སེར་ཚུ་ལུ་ག་ཅི་ར་སླབ་དོ་ག་ལགས། ལགས། འདི་ནང་ལུ་ང་བཅས་ཀྱི་དབྱེ་ཁག་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ར་ང་བཅས་ར་ཏེ་ད་དང་པ་འདི་ར་ཏེ་ང་བཅས་རའི་ཨ་ལུ་འདི་ཚུ་ལུ་ཨིན་པས་ཟེར་ཞུ་ནི་ལགས། ཨ་ལུ་འདི་ཚུ་གིས་ག་ཅི་ཟེར་བ་ཅིན་ཏེ་ང་བཅས་ཀྱི་རྩུབ་སྤྱོད་ཀྱི་དབྱེ་ཁག་འདི་ག་ཅི་ཨིན་ན། འདི་ལས་བརྟེན་པའི་གི་ཏེ་ང་བཅས་ལུ་གནོད་པ་འདི་ཚུ་ག་ཅི་ར་ཡོད་ག་འདི་ཚུ་ཧ་གོ་དགོ་པས་ཟེར་ཞུ་ནི་ལགས། འདི་ནང་དེ་ཉིད་ལས་ཏེ་ད་ཨ་ལུ་འདི་ཚུ་གིས་དེ་བཟུམ་གྱི་རྩུབ་སྤྱོད་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ནང་ན་གསང་སྟེ་མ་བཞག་པར་ཏེ་གདོང་ཁར་འཐོན་ཏེ་གིས་སྦེ་ཏེ་ད་སྙན་ཞུ་འབད་ནི། དེ་ལས་རྒྱབ་སྐྱོར་ལེན་ནི་འདི་ཚུ། དེ་ལས་ང་བཅས་ར་གིས་རྒྱབ་སྐྱོར་ལེནམ་ད་ལུ་ག་དང་གཅིག་ཁར་ལུ་ལེན་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་ཁོང་ལུ་ཡོན་ཏན་བཟུམ་ཅིག་སྦེ་ཏེ་ང་བཅས་ཀྱིས་སྤྲོད་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། འདི་ནང་དེ་ཉིད་ལས་ང་བཅས་ར་གི་ཏེ་ད་བཟའ་ཚང་ནང་ན་འབད་དེ་འབད་ཟེར་ཞུ་རུང་ཏེ་ད་དགའ་སྐྱིད་དང་ལྡནམ་ཏོག་ཏོ་སྦེ་བཞག་ནི་གི་བཞག་ཐབས་ལུ་ཏེ་ང་བཅས་ར་གི་ཕམ་དང་དེ་ལས་བདག་འཛིན་པ་འདི་ཚུ་ལུ་ཡང་ཏེ་འདི་ཨ་ལུ་གི་རྩུབ་སྤྱོད་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྔོན་འགོག་གི་ལས་རིམ་འདི་ཚུ་ག་དེ་དྲག་དྲག་འབད་ཚུགས་པས་ཟེར་ཞུ་ནི་ལགས། ལགས། ད་མི་སྡེའི་གྲལ་བཙུགས་ཀྱི་ལས་རིམ་འདི་ད་རེས་ད་བསམ་རྩེ་དང་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་པའི་སྒང་འདུག། ད་དེ་གི་ཧེ་མ་ཡང་ད་ལྷན་ཚོགས་ཀྱི་ཁ་ཐུག་ལས་ལས་རིམ་རྣམ་པ་སྣ་ཚོགས་སྦེ་མ་འདྲཝ་ལེ་ཤ་ཅིག་ར་འགོ་འདྲེན་འཐབ་ཅི། ད་ལས་རིམ་དེ་ཚུ་གི་གྲུབ་འབྲས་དང་བཅུད་ཅིག་ག་དེ་སྦེ་སྟོན་ཚུགས་ཅི་ག་ཟེར་ལགས། ལགས། ད་ང་བཅས་ཀྱི་གྲུབ་འབྲས་དེ་ལས་རིམ་གྱི་ཏེ་ད་གྲུབ་འབྲས་འདི་ཏེ་ང་བཅས་ཀྱིས་ཏེ་ད་རྒྱགས་ཚད་ཅིག་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་འབད་ཐངས་འདི་འབད་དེ་འབད་ཟེར་ཞུ་རུང་ཏེ་ང་བཅས་ར་གི་ཏེ་ད་མི་སྡེ་བརྡ་བརྒྱུད་དང་དེ་ལས་བརྡ་བརྒྱུད་ནང་ལས་ཕར་ལུ་དེ་ལས་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ཏེ་ཁོང་ར་གི་ཏེ་ད་ལཱ་ཕྱག་ལཱ་འདི་ཚུ་གནང་ས་འདི་ང་བཅས་ཀྱི་མི་སྡེ་ནང་ལས་ཕར་འབད་འབདཝ་ད་ལུ་ཁོང་འདི་ཚུ་གི་ཞབས་ཏོག་འདི་ཚུ་ལེན་ཏེ་གིས་སྦེ་ཁོང་འདི་ཚུ་ཏེ་ད་མི་སྡེ་ལྷན་ཚོགས་འདི་ཚུ་ཏེ་མི་སྡེ་ནང་ལས་ཕར་ལུ་ལཱ་འབད་འབད་ནི་འདི་གིས་ཁོང་གིས་སྦེ་ང་བཅས་ལུ་ཏེ་ཨ་ལུ་འདི་ཚུ་གི་རྩུབ་སྤྱོད་འདི་ཚུ་གི་ལེགས་ཤོམ་སྦེ་ཧ་གོ་ནི་འདི་ཚུ་ག་ར་འབད་དེ་གིས་སྦེ་ཏེ་ཤུལ་ལས་འབད་འབདཝ་ད་ལུ་ང་བཅས་ཀྱིས་ཨ་ལུ་གི་རྩུབ་སྤྱོད་ཀྱི་སྙན་ཞུ་འདི་མར་ཕབ་མི་ཚུགས་ག་ཟེར་ནི་གི་ཏེ་དམིགས་ཡུལ་ཅིག་ཨིན། གཉིས་པ་ཅིག་ཟེརཝ་ད་ལུ་གལ་སྲིད་ག་དེམ་ཅིག་སྦེ་ཏེ་ཨ་ལུ་འདི་ཚུ་ལུ་རྩུབ་སྤྱོད་ཀྱི་དཀའ་ངལ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྙན་ཞུ་ག་ལུ་འབད་ནི་ན་ག་ལས་ཞབས་ཏོག་ལེན་ནི་ན་འདི་ཚུ་གི་ཏེ་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ད་རེས་འདི་ལས་རིམ་རྫོང་ཁག་གཉིས་ནང་ལུ་འགོ་འདྲེན་འཐབ་པའི་སྒང་ཨིན་མས། དེ་ལས་ཐིམ་ཕུག་ལུ་ཡང་ད་རུང་སྤྱི་ཚེས་26ལས་འགོ་བཙུགས་ནི་ཨིན་མས། ད་དེ་བཟུམ་སྦེ་ད་ལས་ཕར་གྱི་ལཱ་དང་ལས་རིམ་འཆར་གཞི་ཚུ་ག་དེ་སྦེ་ཡོད་ག། ལགས། ཨ་ནི་གི་སྐོར་ལས་ད་ང་བཅས་ད་ནཱ་ལས་ཕར་ལུ་ཏེ་ང་བཅས་ཀྱི་ལས་རིམ་འདི་ག་དེ་སྦེ་ཡོད་ཟེར་ཞུ་བ་ཅིན་ལགས། ཏེ་ང་བཅས་ར་གི་རྫོང་ཁག་ནང་ལུ་ཏེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་རྫོང་ཁག་ལས་སྦེ་མཇུག་སྟེ་གིས་སྦེ་ཏེ་རྒེད་འོག་ནང་ལུ་རྒེད་འོག་ནང་ལས་སྦེ་མཇུག་སྟེ་གིས་སྦེ་ཏེ་ང་བཅས་ཀྱི་སྤྱི་འོག་ནང་ལས་ཕར་ལུ་ཏེ་ང་བཅས་ཀྱི་མི་སྡེ་དང་གཅིག་ཁར་ལུ་ཏེ་སྟོན་མཇུག་སྦུག་ན་བཙུགས་ཏེ་སྦེ་ཨ་ལུ་གི་རྩུབ་སྤྱོད་འདི་ག་དེ་སྦེ་སྔོན་འགོག་འབད་ཚུགས་ག། དེ་ལས་ང་བཅས་ཀྱི་ཨ་ལུ་གི་རྩུབ་སྤྱོད་འདི་ཚུ་ཏེ་དབྱེ་ཁག་མ་འདྲཝ་སྦེ་ཡོདཔ་ད་ལུ་འདི་ཚུ་གི་བརྡ་མཚོན་འདི་ག་དེ་སྦེ་ཨིན་ན། འདི་ཚུ་ག་ར་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏེ་སྔོན་འགོག་འབད་ཚུགས་པའི་གི་དམིགས་ཡུལ་ཅིག་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས། ད་ལས་རིམ་གྱི་སྐབས་ལུ་ད་འབྲེལ་བ་ཡོད་པའི་གི་ལས་སྡེ་ལེ་ཤ་ཅིག་ར་ད་གཅིག་ཁར་ལུ་མཉམ་འབྲེལ་འབད་དགོཔ་ཐོན་ནི་ཨིན་མས། ད་དེ་ནང་ལུ་ལས་སྡེ་ག་དང་ག་གིས་ར་རྒྱབ་སྐྱོར་འདི་ཚུ་འབད་དོ་ག། མི་སྡེ་གི་ཁ་ཐུག་ལས་ངོས་ལེན་ཚུ་ག་དེ་སྦེ་འདུག་ག། ད་ང་བཅས་རའི་གི་མི་སྡེ་ནང་ལུ་འབདཝ་ད་ལུ་ཏེ་ང་བཅས་ད་ལྟོ་བཀྲ་ཤིས་སྒང་ལུ་འབདཝ་ཅིག་འབད་བ་ཅིན་ཏེ་རི་ནིའུ་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་རྫོང་ཁག་ཨམ་སྲུ་དང་ཨ་ལུ་གི་ཚོགས་ཆུང་དེ་ལས་ང་བཅས་རའི་གི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དེ་ལས་ང་བཅས་གཞུང་མིན་ཚོགས་པ་དེ་ལས་མི་སྡེ་ནང་ལས་ཕར་ལུ་ཕྱག་ལཱ་གནམ་མེད་ས་མེད་མང་རབས་སྦེ་མཛད་དེ་ཡོད་མི་འདི་ཚུ་དང་གཅིག་ཁར་ང་བཅས་ག་ཏེ་ད་ཁོང་གི་ལྕོགས་གྲུབ་འདི་ལག་ལེན་འཐབ་ཞིནམ་ད་ལུ་ཏེ་ང་བཅས་མི་སྡེ་ནང་ལུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རིས་ད་དུས་ཚོད་མེད་རུང་ད་བདུན་ཕྲག་ངལ་གསོ་ཨིན་དེ་འབད་རུང་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི་ལགས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་ཡུཀ་རེན་ལུ་དམག་འཁྲུག་ལང་མི་གི་ཐད་ཁར་ལུ་ཁོ་རའི་ཚ་གྱང་ཡོད་ལུགས་ཚུ་ར་ཤི་ཡ་གི་སྲིད་འཛིན་པུ་ཊིན་ལུ་བཤད་ནུག། ཏེ་ཁོང་འགོ་ཁྲིདཔ་གཉིས་ཡང་ཏེ་ཁ་ཙ་ཨུཛ་བེ་ཀི་སི་ཐན་ལུ་སྦེ་འགོ་འདྲེན་འཐབ་མི་ལུང་ཕྱོགས་ཀྱི་དབུ་ཁྲིད་པའི་ཞལ་འཛོམས་ཀྱི་སྐབས་ལུ་ཕྱད་དེ་ཡོདཔ་ཨིན་མས། རྒྱ་གར་གྱི་བློན་ཆེན་གྱིས་སྲིད་འཛིན་པུ་ཊིན་ལུ་ད་རེས་དམངས་གཙོའི་རིང་ལུགས་དང་ཕྱི་འབྲེལ་སྲིད་སྐྱོང་དེ་ལས་གྲོས་བསྡུར་གྱི་ལས་རིམ་ཚུ་བརྒྱུད་དེ་འཛམ་གླིང་གཅིག་གྱུར་གྱི་གནས་སྟངས་ནང་འབདཝ་ལས་དམག་འཁྲུག་ལང་ནི་གི་དུས་ཚོད་མེན་ཟེར་བཤད་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་པུ་ཊིན་གྱིས་བློན་ཆེན་མོ་དི་གིས་བསྐུལ་མི་ལུ་རྒྱབ་སྐྱོར་ཡོད་ཟེར་ཨིན་རུང་དམག་འཁྲུག་འདི་ཞི་ནི་གི་དོན་ལུ་ར་ཤི་ཡ་གི་ཁ་ཐུག་ལས་འབད་ཚུགསཔ་བཅའ་ཚུགསཔ་ཅིག་འབད་དོ་ཟེར་ཨིན་མས། ཨིན་རུང་ཁོ་གིས་བཤད་མི་ནང་ད་ལྟོ་ཚུན་ཚོད་ཡུཀ་རེན་གྱི་ཁ་ཐུག་ལས་བདེ་འགྲིག་གི་ཐབས་ལམ་སྟོན་ནི་ནང་ངོས་ལེན་འབད་མ་བཏུབ་ཟེར་ཨིན་མས། ཏེ་ར་ཤི་ཡ་དང་རྒྱ་གར་གྱི་བར་ན་མཐུན་ལམ་འདི་ཀོལཌ་ཝར་གྱི་དམག་འཁྲུག་སྒང་ལས་ར་ཡོདཔ་ད་རྒྱ་གར་ལུ་གོ་མཚོན་གྱི་རྒྱབ་སྐྱོར་སྦོམ་སྦེ་འབད་མི་ཅིག་འདི་ར་ཤི་ཡ་ཨིན་མས། ད་རུང་གཟའ་པ་སངས་ཀྱི་ཚེ་པུ་ཊིན་གྱིས་རྒྱ་ནག་གི་སྲིད་འཛིན་ཞི་ཅིན་ཕིང་དང་གཅིག་ཁར་ཡང་ཕྱད་ཡོདཔ་ད་དེ་སྒང་རྒྱ་ནག་གི་ཁ་ཐུག་ལས་ཡང་དམག་འཁྲུག་འདི་གི་ཐད་ཁར་ཚ་གྱང་ཚུ་ཡོད་ཟེར་བཤད་ནུག། ཏེ་ར་ཤི་ཡ་གིས་ཡུཀ་རེན་ལུ་དམག་འཁྲུག་འདི་ཡང་དུས་ཅི་སྤྱི་ཟླ་གཉིས་པའི་སྤྱི་ཚེས་24ལས་ལང་ནི་འགོ་བཙུགས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བལ་པོ་ལུ་གཟའ་པ་སངས་ཀྱི་ཚེ་དངུལ་ཁང་ལྟེ་བ་གིས་བཏོན་ཏེ་ཡོད་མི་ལོ་ལྟར་གྱི་གོང་ཚད་ཡར་འཕར་གྱི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་དེ་ནང་ལོ་ལྟར་གྱི་གོང་ཚད་ཡར་འཕར་དེ་བརྒྱ་ཆ་8.26ལུ་ལྷོད་དེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་དུས་ཚོད་ཨ་ནེམ་ཅིག་ཁར་དང་ཕྱདཔ་ད་ལུ་ལོ་ལྟབ་ཀྱི་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་སྦེ་གོང་ཚད་ཡར་འཕར་གྱི་ཚད་གཞི་ཡར་སེང་འགྱོ་མི་དེ་ཡང་བཟའ་འཐུང་དང་ཞབས་ཏོག་ཚུ་གི་གོང་ཚད་ཡར་སེང་འགྱོ་ནི་དེ་གིས་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གོང་ཚད་ཡར་འཕར་འདི་ལོ་དྲུག་དེ་ཅིག་གི་ནང་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་དེ་སྦེ་བཟའ་འཐུང་དང་ཞབས་ཏོག་གི་གོང་ཚད་ཡར་སེང་འགྱོ་མི་དེ་གིས་བློན་ཆེན་ཤེར་བྷ་དུར་དིའུ་བ་གི་གཞུང་ལུ་དཀའ་ངལ་ཧེང་སྐལ་བྱུང་དོ་ཡོདཔ་ཨིན་མས། རྒྱལ་ཁབ་འདི་ནང་རྒྱལ་ཡོངས་དང་རྫོང་སྡེ་ཁག་གི་བཙག་འཐུ་ཚུ་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་ལེགས་བཅོས་གཏང་ནིའི་ཐབས་ཤེས་ཚུ་སྟོན་མི་དང་འབྲེལ་དཔལ་འབྱོར་གྱི་བརྡ་དོན་ཚུ་ཡང་ཡར་དྲག་འགྱོ་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ཕྱིའི་དངུལ་གྱི་གསོག་འཇོག་མར་ཕབ་འགྱོ་མི་འདི་བཀག་ནིའི་དོན་ལས་གཞུང་གིས་སྣུམ་འཁོར་དང་ཆང་འཐུང་དེ་ལས་འགྲུལ་འཕྲིན་དང་ཏཱས་བཟོ་བཟོ་ནིའི་ཅ་ཆས་དང་ཆང་གི་རིགས་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ནུག། དེ་ལས་ཚུར་ཅ་ཆས་ལ་ལུ་ཅིག་ནང་འདྲེན་འཐབ་ཆོགཔ་བཟོ་སྟེ་ཡོད་རུང་སྣུམ་འཁོར་དང་ཆང་འཐུང་འགྲུལ་འཕྲིན་དང་ཆང་གི་རིགས་ཚུ་ད་ལྟོ་ཡང་ནང་འདྲེན་འཐབ་མ་ཆོགཔ་སྦེ་ར་འདུག། ཏེ་སྤྱི་ཟླ་བདུན་པའི་ནང་གོང་ཚད་ཡར་འཕར་གྱི་དཀའ་ངལ་སེལ་ཐབས་ལུ་དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཡང་ཡར་སེང་འབད་ནུག། མི་ཚུ་གིས་སླབ་མི་ནང་ར་ཤི་ཡ་དང་ཡུཀ་རེན་གྱི་བར་ན་དམག་རྐྱབ་མི་དེ་གིས་གཞི་རྟེན་མཁོ་ཆས་ཀྱི་གོང་ཚད་ཡར་སེང་འགྱོ་དོ་ཡོདཔ་ལས་གོང་ཚད་ཡར་འཕར་འདི་ཚ་གྱང་ཆེ་ཤོས་ཅིག་སྦེ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གསོ་བའི་ལཱ་འབད་མི་ཚུ་གིས་ནད་གཞི་ཚུ་འཛོལ་ཏེ་སྦེ་ངོས་འཛིན་འབད་ནི་དང་ཡང་ཅིན་སྨན་བཅོས་ཚུ་ལེགས་ཤོམ་སྦེ་མ་འབད་མི་གི་སྟབས་མ་བདེཝ་ཚུ་སེལ་ཐབས་ལུ་ད་རེས་དཔེ་སྟོན་གྱི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་ནུག། དྲང་ཁྲིམས་ལྷན་སྡེ་གིས་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་ཁག་ལེ་ཤ་ཕྱེ་བའི་བསྒང་ཡོད་མི་ཕ་ཇོ་དངོས་གྲུབ་ཀྱི་དོན་ལུ་གནས་སྐབས་ཀྱི་ཁྲིམས་ཁྲི་གསརཔ་ཅིག་སྒོ་ཕྱེ་ནུག། གཞུང་འབྲེལ་གྱི་ཐོ་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཕྱེད་དང་ལྔ་ནང་ལུ་རྒྱལ་ཁབ་ནང་དུས་ཡུན་ཆུ་ཚོད་42རེ་ནང་ཉུང་ཤོས་ཨ་ལུ་དང་ཡང་ཅིན་གཞོན་སྐྱེས་རེ་རེ་ལུ་རྩུབ་སྤྱོད་ཚུ་བྱུང་སྟེ་འདུག་ཟེར་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་23་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ཚུགས་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་24་གཟའ་མིག་དམར་ལུ་དྲོ་པ་ཆུ་ཚོད་7་དང་སྐར་མ་13་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུགས་མ་གཏོགས་གཞན་མི་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་འགྱུར་བམ་པར་2022་འདི་སྤྱི་ཟླ་10་པའི་སྤྱི་ཚེས་22་ལུ་བྱང་ཐོང་གཉིས་པའི་ནང་ལུ་ཕྱི་རུ་ཆུ་ཚོད་3་ལས་གཉིས་ཐོང་སྦེ་རྒྱན་འཐུ་འགོ་འདྲེན་འཐབ་ནི་ཟེར་ཨིན་མས། རྒྱན་འཐུ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3་དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་བཞེས་གནང་ཟེར་ཨིན་མས། རྒྱན་ཤོག་ཚུ་ཡང་རྫོང་ཁག་ཚུ་ནང་ལུ་ཡོད་པའི་འབྲུག་རྒྱན་ཤོག་ཚད་འཛིན་གྱི་རྒྱན་ཤོག་ངོ་ཚབ་དང་ཡང་ན་བཙོང་མི་ཚུ་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9་པའི་སྤྱི་ཚེས་30་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་དར་ཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9་པའི་སྤྱི་ཚེས་26་ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000་སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9་པའི་སྤྱི་ཚེས་24་གི་ཉིན་མ་ཆུ་ཚོད་12་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3་ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355430 དང་17682423་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2584534དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ནག་བྱ་རྒེད་འོག་གཡུས་གླིང་བཞི་ལས་ངོ་སྤྲོད་ལག་ཁྱེར་ཨང་1070700116166ཅན་མ་འཆང་མི་ངོམ་ཕ་ཇོ་དངོས་གྲུབ་ལུ་ཐོབ་ཤོར་གྱི་རྩོད་རྙོག་དང་ངོམ་ཁོ་ར་འབྲེལ་བ་ཡོད་པའི་རྩོད་རྙོག་མང་རབས་ཅིག་ཡོདཔ་ལས་དུས་ཚོད་ཡོད་མེད་ནར་འགྱངས་སམ་ཚུལ་མཐུན་དུ་མཇུག་སྐྱོང་སྒྲུབ་ཐབས་སུ་དམིགས་ཏེ་མངོན་མཐོ་ཁྲིམས་འདུན་ནས་དམིགས་བསལ་གནས་སྐབས་ཀྱི་ཁྲིམས་ཁྲི་ཅིག་མངོན་མཐོ་ཁྲིམས་ཀྱི་འདུན་སའི་ས་ཁོངས་ནང་འཁོད་གཞི་བཙུགས་མཛད་ཡོདཔ་ལས་ད་ནི་མི་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་རྙོག་ཡང་ན་འཛིང་ལས་ཇི་ཡོད་འབྲེལ་ཡོད་གཞུང་སྒེར་དམངས་གསུམ་ཚང་མའི་རྩོད་རྙོག་དེ་མངོན་མཐོ་ཁྲིམས་འདུན་གྱི་ས་ཁོངས་ནང་གནས་སྐབས་ཀྱི་ཁྲིམས་ཁྲི་ནང་ལུ་འཕྲལ་མགྱོགས་བཤེར་ཡིག་ཏུ་ཕུལ་དགོཔ་དང་གལ་སྲིད་གློག་རིག་ཐོག་རྩོད་གཞིའི་ཞབས་ཏོག་ཐོག་ལས་བཤེར་ཡིག་ཕུལ་དོན་བྱུང་རུང་དེ་བཞིན་གནས་སྐབས་ཁྲིམས་ཁྲིའི་རྩོད་འཛིན་འགོ་དཔོན་འཇིགས་མེད་སེང་གེ་ལུ་ཡོངས་འབྲེལ་ཁ་བྱང་jsingay@judiciary.gov.bt གི་ཐོག་ལས་འབྲེལ་བ་འཐབ་དགོ་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་བཏོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཡོདཔ་ཨིན། འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་ལམ་སྟོན་པ་481གིས་མཐར་འཁྱོལ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་14གི་ཚེ་རྒྱ་གར་ལྡི་ལི་ལུ་ཕེབས་གནང་སྟེ་བློན་ཆེན་ནཱ་རེན་དྲ་མོ་དི་ལུ་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་གཉིས་ཡུ་ཀེ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་དོ་ཡོདཔ་ཨིན་མས། མི་ མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་མཇལ་འཕྲད་གནང་ནུག། ཏེ་རྒྱ་གར་གྱི་བློན་ཆེན་གྱིས་མི་དབང་མཆོག་བློན་ཆེན་ཁོ་རའི་གཞུང་དོན་གཟིམ་ཅུང་ནང་ལུ་སྦེ་ཕེབས་བསུ་ཞུ་ནུག། དེ་སྒང་མི་དབང་མངའ་ཞབས་མཆོག་དང་རྒྱ་གར་གྱི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ཕན་ཚུན་གནད་དོན་ཚུ་དང་དམིགས་བསལ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་གུ་ལུ་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལྡི་ལི་ལུ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་ཆེ་མཐོའི་འགོ་དཔོན་ཚུ་དང་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ཡུ་ནའི་ཊེཌ་ཀིང་ཌམ་གྱི་ཁྲི་ཐོག་ཁར་ཡུན་རིངམོ་སྦེ་བཞུགས་མི་མི་དབང་རྒྱལམོ་ཨེ་ལི་ཛ་བེཐ་ދི་སེ་ཀེནཌ་མཆོག་སྤྱི་ཚེས་8ཀྱི་ཚེ་དགོངས་པ་རྫོགས་ཡོདཔ་ཨིན་མས། མི་དབང་རྒྱལམོ་མཆོག་དགོངས་པ་རྫོགས་མི་གི་མྱ་ངན་རྗེས་དྲན་ལུ་སྤྱི་ཚེས་9གི་ཚེ་རྒྱལ་ཁབ་ནང་འཁོད་ལུ་དཀར་མེ་སྟོང་མཆོད་དང་དམིགས་བསལ་གྱི་སྨོན་ལམ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་རྣམ་གཉིས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་མི་དང་འབྲེལ་བསམ་རྩེ་ལུ་སྦེ་དམིགས་བསལ་གྱི་སྨོན་ལམ་ཚུ་ཕུལ་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་དྲོ་པ་བསམ་རྩེ་ལུ་སྦེ་ཁ་ཙ་གཤགས་ཡོད་མི་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་དང་གཅིག་ཁར་དམིགས་བསལ་གྱི་མར་མེའི་སྨོན་ལམ་ཡང་གནང་སྟེ་ཡོདཔ་ད་དེ་ཁར་ལུ་བློན་ཆེན་དང་གཞུང་གི་འགོ་དཔོན་ཚུ་དེ་ལས་བསམ་རྩེ་གི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་ནུག། ཐིམ་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ལྷན་རྒྱས། དེ་ལས་ཕྱི་རྒྱལ་གྱི་དོན་གཅོདཔ་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་དཀར་མེ་སྟོང་མཆོད་ཕུལ་གནང་ཡི། ཞིང་གཤེགས་མི་དབང་རྒྱལམོ་མཆོག་ལུ་གུས་འདུད་ཞུཝ་དང་འབྲེལ་ཏེ་རྒྱལ་དར་ཚུ་ཡང་ཕྱེད་ཀ་ལུ་ཕབ་སྟེ་ཕྱར་ཡོདཔ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་བཞིན་དུ་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དམིགས་བསལ་གྱི་སྨོན་ལམ་ཚུ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ལས་ཐུགས་གསོའི་གསུང་འཕྲིན་ཅིག་གནང་མི་ནང་ཁྲི་ཐོག་ལུ་མི་ལོ་70བཞུགས་པའི་རིང་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་འཛམ་གླིང་ནང་མི་རབས་ལས་བཅད་མི་ཚུ་ལུ་བློ་སྤོབས་དང་སེམས་ཤུགས་གནང་སྟེ་ཡོད་ཟེར་ཨིན་མས། ཏེ་མི་དབང་རྒྱལམོ་མཆོག་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ཕྱག་ལཱ་ཚུ་ག་ར་མོ་རའི་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་མཛད་གནང་ཡོདཔ་ལས་མི་དབང་རྒྱལམོ་མཆོག་མོ་རའི་བློ་གྲོས་དང་ཤེས་རབ་གཟི་བརྗིད་དང་བརྩི་མཐོང་ཚུ་གིས་དུས་ཨ་རྟག་ར་རྗེས་སུ་དྲན་འོང་ཟེར་ཨིན་མས། མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་དགོངས་པ་རྫོགས་མི་དེ་གིས་དུས་སྐལ་ཅིག་མཇུག་བསྡུ་སྟེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཡུ་ནའི་ཊེཌ་ཀིང་ཌམ་དང་ཀོ་མཱན་ཝེལཐ་གི་མི་དབང་རྒྱལམོ་དང་རྒྱལ་བཙུན་དེ་ལས་མི་དབང་སྐུ་འཁོར་ཚུ་དང་མི་སེར་ཚུ་ལུ་ཐུགས་གསོ་ཕུལ་དོ་ཟེར་གསུངས་གནང་ནུག། འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་བར་ན་མཛའ་བཤེས་མཐུན་ལམ་དེ་མི་དབང་འབྲུག་རྒྱལ་དང་པའི་སྐབས་བི་རི་ཊིཤ་ཨིན་ཌི་ཡ་གི་འགོ་དཔོན་ཚུ་འབྲུག་ལུ་འོང་ཞིནམ་ལས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་སྐོར་ལས་ལོ་རྒྱུས་ཚུ་སླབ་པའི་སྒང་ལས་འགོ་བཙུགས་ཏེ་ཡོདཔ་ད་དེ་ལས་ཚུར་བི་རི་ཊིཤ་གི་མི་དབང་སྐུ་འཁོར་ཚུ་གིས་འབྲུག་ལུ་གཟིགས་སྐོར་ཁག་མང་རབས་ཅིག་གནང་མི་དང་འབྲུག་དང་ཡུ་ནའི་ཊེཌ་ཀིང་ཌམ་གྱི་མི་སེར་ཚུ་གི་བར་ན་ཕན་ཚུན་འབྲེལ་བ་འཐབ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲི་བཟོ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་མཇུག་བསྡུ་སྟེ་སྤྱི་ཚེས་12ཀྱི་ཚེ་ཐིམ་ཕུག་ལུ་ལོག་ཕེབས་གནང་ཡི། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དེ་ལས་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡོདཔ་ཨིན། ད་རུང་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་བློན་ཆེན་ཡང་ཡོདཔ་ཨིན། མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ལྷོ་ཕྱོགས་ཁ་ཐུག་ལུ་གཟིགས་སྐོར་གནང་པར་བྱོན་མི་དེ་འགོ་ཐོག་འབདཝ་ལས་བསམ་རྩེ་རྫོང་ཁག་གི་ཧོངས་ལས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། བསམ་རྩེ་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་ཤི་བ་ལ་ཡ་མན་དིར་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། མན་དིར་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་རྒྱལ་བཙུན་བཀྲ་ཤིས་མངའ་གསོལ་ཞུ་བའི་དུས་སྟོན་ལུ་མི་དབང་རྒྱལ་བཙུན་རྣམས་ལས་བསམ་རྩེ་གི་མི་སེར་ཚུ་ལུ་གསོལ་རས་སྦེ་བཞེངས་ཡོདཔ་ཨིན། མན་དིར་དེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་23བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྒོ་འབྱེད་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམས་ཀྱིས་བསམ་རྩེ་ཁྲོམ་ཁ་ལུ་མི་དབང་རྒྱལ་བཙུན་རྣམས་ལུ་བསུ་བ་ཕུལ་བར་འཛོམས་ཡོད་མི་མི་སེར་ཚུ་དང་ཕྱད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་གི་སྦྱོང་བརྡར་ཤོ་ཐེངས་52པའི་ནང་གྲལ་ཁར་གཏོགས་མི་ཚུ་དང་ཕྱད་གནང་ནིའི་དོན་ལས་ བཀྲ་ཤིས་ཆོས་གླིང་དང་བསྟན་འབྲུག་ལུ་བྱོན་གནངམ་མ་ཚད་བསམ་རྩེ་རྫོང་ཁག་གི་འགོ་དཔོན་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡི། ཏེ་བསམ་རྩེ་དང་ཕུན་ཚོགས་གླིང་ལུ་སྦེ་རྫོང་ཁག་དང་ཁྲོམ་སྡེ་དེ་ལས་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་ནད་ཡམས་ཀྱི་དུས་ཚོད་ཁར་ཁོང་ཆ་ཁྱབ་ཀྱིས་ལཱ་ཚུ་རྩ་འགེངས་ཏེ་འབད་ཡོད་མི་ལུ་དགའ་ཚོར་ཡོད་ཟེར་གསུངས་གནང་བའི་ཁར་ད་ལས་ཕར་འབད་རུང་ནད་ཡམས་ལས་ཐོབ་པའི་ཉམས་མྱོང་དང་ཡོན་ཏན་ཚུ་བར་སྟོང་མ་བཏང་པར་མཇུག་ལས་མཇུག་སུ་གི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་འཕྲོ་མཐུད་དེ་ར་རྩ་འགེངས་དགོ་པའི་བཀའ་སློབ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ནད་ཡམས་འདི་གིས་ང་བཅས་ལུ་མཐོང་ཚུལ་ར་གསརཔ་ཅིག་བྱིན་ཡོདཔ་ལས་ད་ལས་ཕར་ང་བཅས་ཀྱིས་མནོ་བསམ་བཏང་ཐངས་ར་སོ་སོ་སྦེ་འགྱོ་འོང་ཟེར་ཨིན་མས། ཏེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཆ་ཁྱབ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་དང་འཛམ་གླིང་གི་འགྱུར་བ་ཚུ་དངོས་སུ་སྒྲུབ་ཐབས་ལུ་ང་བཅས་ཆ་ཁྱབ་ཀྱིས་རྒྱལ་ཁབ་ཀྱི་དོན་ལུ་འཆར་གཞི་ཚུ་བརྩམ་པའི་སྐབས་མནོ་བསམ་ཞིབ་ཞིབ་སྦེ་བཏང་ནི་དང་དམིགས་ཡུལ་བཟོ་ནི་དང་དཀའ་ངལ་ཚུ་སེལ་བའི་སྐབས་ལུ་ཡང་རིག་པ་གསལ་དྲགས་དང་སྤུ་གི་དྲགས་སྦེ་ལཱ་འབད་དགོཔ་ཡོད་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་སྤྱི་ཚེས་13གྱི་ཚེ་སྤ་རོ་སྐྱིད་ཤོད་ལྷ་ཁང་ནང་ལུ་ཇོ་བོ་ལྷ་ཁང་གི་གསོལ་ཏོག་འདི་རབ་གནས་མཛད་གནང་ཡི། གསོལ་ཏོག་འདི་ཡང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། གསོལ་ཏོག་འདི་འགོ་དང་པ་ར་མི་དབང་རྒྱལ་ཡུམ་སྐུ་བགྲེས་མཆོག་གི་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་གིས་ཉམས་གསོ་ཞུ་ཞིནམ་ལས་གསོལ་མགྲོན་ཡོདཔ་ཨིན་མས། སྐྱིད་ཤོད་ལྷ་ཁང་འདི་འབྲུག་ལུ་ལྷ་ཁང་ཚུ་གི་གྲས་ལས་རྙིང་ཤོས་ཅིག་ཨིནམ་ད་དེ་ཡང་དུས་རབས་བརྒྱད་པའི་ནང་ལུ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གིས་ལྷ་ཁང་108བཞེངས་མི་ཚུ་གི་གྲས་ལས་གཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཉམས་གསོ་ཞུ་དགོ་པའི་སྐོར་ལས་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་དྲུང་ཆེན་ཡིག་ཚང་ནང་ལས་སྐུ་སྒེར་དྲུང་ཆེན་འབྲུག་པ་གིས་སླབ་མི་ནང་། ཉམས་གསོ་ཚུ་སེལ་ནི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་ནི་ཚུ་གནམ་མེད་ས་མེད་ལེགས་ཤོམ་ཕུལ་འདུག་པ་ལགས། ཏེ་འདི་འབདཝ་ད་ལུ་ཡོདཔ་ཅིག་ལོ་ཡོདཔ་ཅིག་60 70མ་ལོངམ་ཅིག་ཡར་སོང་འདུག་པ་ལགས། ཨ་ནི་འབད་ནི་འདི་གིས་གསོལ་ཏོག་འདི་ཚུ་ཨ་ཙི་ཉམས་ཆག་ཤོར་སོ་འདུག། ཤེལ་འདི་ཚུ་འབོག་སོང་། ཏེ་དེ་ལས་གསོལ་ཏོག་གི་མར་ལྕགས་ཤོག་འདི་ཚུ་ག་ར་རལ་འབད་ནི་འདི་གིས་དེ་ལས་ཡུམ་གྱིས་ཏེ་ད་རྒྱལ་ཁབ་དང་མི་སེར་གྱི་མཐའ་དོན་རྒྱལ་ཁབ་ཞི་བདེ་གི་དོན་ལས་འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞན་མི་འཐུས་ཚུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཨིན་རུང་ད་རེས་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབད་དེ་མེདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ལེགས་བསྒྱུར་འདི་འགོ་བཙུགས་ཚུགས་པར་དུས་ཚོད་འགོར་ནི་མས་ཟེར་བཤད་ཅི། ཏེ་ལམ་ལུགས་འདི་འགོ་བཙུགས་པའི་སྒང་ལས་ཞི་གཡོགཔ་ཚུ་གིས་དངུལ་ཕོགས་མཐོ་སུ་ཅིག་སྦེ་ཐོབ་ནི་ཨིན་རུང་གཞན་མི་འཐུས་ཀྱི་ཐོབ་ལམ་ཚུ་ག་ནི་ཡང་མེདཔ་སྦེ་འགྱོ་ནི་ཨིན་མས། ད་རེས་ཡོད་པའི་གི་དངུལ་ཕོགས་དང་འཐུས་ཀྱི་ཐོབ་ལམ་འདི་ཡང་མགུ་འཐོམ་སི་སི་ཅིག་སྦེ་ཡོདཔ་ད་དེ་ཡང་འཐུས་ཐོབ་ལམ་མ་འདྲཝ་25ལྷགཔ་ཅིག་ཡོདཔ་ཨིན་པས། དེ་ཡང་འཐུས་ལ་ལུ་ཅིག་ལུ་ཁྲལ་ཕོག་དོ་ཡོདཔ་ཨིན་རུང་ལ་ལུ་ཅིག་ལུ་ཁྲལ་མི་ཕོག་དོ་ཡོདཔ་ལས་བརྟེན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་པའི་ཁར་ལུ་ངན་ལྷད་ཀྱི་བྱ་ངན་ཚུ་ཡང་བྱུང་སྲིད་དོ་ཡོདཔ་ཨིན་པས། སྤྱི་ལོ་2021དང་22ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལུ་ཞི་གཡོགཔ་དེ་ཚུ་གིས་འཐུས་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་འོང་ཟེར་ཨིན་པས། ཞི་གཡོགཔ་དེ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་ཏེ་སྦེ་མི་ངོ་མ་སྟོན་པར་སྦེ་སླབ་མི་ནང་ལུ་ཐབས་ལམ་དེ་སྦེ་སྟོན་མི་དེ་གིས་ཁེ་ཕན་བྱུང་ནི་བཟུམ་ཅིག་འདུག་ཟེར་ཨིན་རུང་གཞན་མི་གི་རྒྱབ་གཉེར་ཚུ་ཡང་བཀོདཔ་ཨིན་པས། དེ་ཡང་ཞི་གཡོགཔ་ཅིག་གིས་སླབ་མི་ནང་ལུ་དངུལ་ཕོགས་རྐྱངམ་ཅིག་བྱིན་ནི་གི་ཐབས་ལམ་དེ་ལེགས་ཤོམ་ཡོདཔ་ཨིན་རུང་ད་རེས་ལག་ཤུབས་དེ་ཅིག་ར་མ་ཐོན་མས། ལམ་ལུགས་དེ་འགོ་མ་བཙུགས་པའི་སྒང་ལས་ལྷན་ཁག་དང་ལས་སྡེ་ཚུ་གི་ནང་ལས་ཉམས་མྱོང་ཡོད་མི་ཚུ་དགོངས་ཞུ་འབད་ཚར་ནི་ཨིན་པས། ཏེ་དེ་གིས་སྦེ་མི་སེར་ཚུ་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་འོང་། ད་རེས་ཞི་གཡོགཔ་ཚུ་ལུ་ལམ་ལུགས་འགོ་བཙུགས་ནི་ལུ་སྒུག་སྡོད་པའི་བསྒང་ར་འདུག། དུས་ཚོད་ལངམ་སྦེ་སྒུག་པ་ཅིན་ཞི་གཡོགཔ་ཚུ་དགོངས་ཞུ་ཚར་ནི་ཨིན་པས། We see the wage structure of various civil servants and ཞི་གཡོགཔ་ཀྱི་དངུལ་ཕོགས་འདི་ལས་འཛིན་ནང་ཕྱག་ཞུ་མི་དང་སྲིད་དོན་པ་ཚུ་གི་དངུལ་ཕོགས་དང་གཅིག་ཁར་ག་བསྡུར་རྐྱབ་བལྟ་བ་ཅིན་ཁྱད་པར་སྦོམ་ཡོད། སྲིད་དོན་པ་ཚུ་ལུ་འཐུས་ཚུ་ལས་བརྟེན་པའི་ཁེ་ཕན་འདི་མང་སུ་ཅིག་ཡོད་རུང་ཞི་གཡོགཔ་ཚུ་ལུ་ཉུང་སུ་ཅིག་ལས་བརྒལ་མེད། ཨིན་རུང་འཐུས་ཀྱི་ཐོབ་ལམ་ཚུ་མ་ཐོབ་པར་བཟོ་ནི་མི་འོང་། དེ་ཡང་དཔེ་འབད་བ་ཅིན་ལུ་ན་ནང་ལུ་ཕྱག་ཞུ་མི་ཅིག་ཨིན་པ་ཅིན་དེ་ལུ་གནམ་བསིལ་དྲགས་ནང་ལཱ་འབད་མི་གི་འཐུས་ཚུ་བྱིན་དགོཔ་འོང་། དེ་བཟུམ་སྦེ་དྲུང་འཚོ་ཅིག་འབད་རུང་ངལ་གསོ་མེད་པར་བདུན་ཕྲག་གཅིག་གི་རིང་ཕྱག་ཞུ་དོ་ཡོདཔ་ལས་དེ་ལུ་ཡང་ལཱ་ཐེབས་འབད་མི་གི་འཐུས་ཚུ་བྱིན་དགོཔ་འོང་ཟེར་མནོཝ་མས། Definitely get an allowance for working in such harsh environment. ཏེ་ལ་ལུ་གིས་སླབ་མི་ནང་ལུ་ལཱ་སྐོར་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་སྦེ་འགྱོ་འོང་ཟེར་བཤད་ཅི། ཨིན་རུང་འཆར་གཞི་འདི་ལག་ལེན་འཐབ་པའི་སྒང་ལས་གཞུང་དང་ཞི་གཡོགཔ་གཉིས་ཆ་ར་ལུ་ཁེ་ཕན་བྱུང་ནི་ཨིན་པས། There are too many allowances, and they say that, oh, their salary is ཞི་གཡོགཔ་ཚུ་གི་འཐུས་ཐོབ་ལམ་ལེ་ཤ་ཡོད་རུང་དངུལ་ཕོགས་ཉུངམ་མས་ཟེར་སླབ་མས། དེ་འབདཝ་ལས་དངུལ་ཕོགས་དང་འཐུས་ཚུ་གཅིག་ཁར་བསྡབས་ཏེ་སྦེ་བྱིན་པ་ཅིན་འབྲེལ་བ་ཡོད་མི་ག་ར་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་ཡང་རྩིས་འཛིན་པ་ཚུ་གིས་ལཱ་རྐྱབ་ནི་ཨིན་པའི་ཁར་ཞི་གཡོགཔ་ཚུ་གིས་ར་འབད་རུང་དངུལ་ཕོགས་སྟབས་གཅིག་ཁར་ཐོབ་པའི་སྒང་ལས་མགུ་འཐོམ་དགོཔ་མི་ཐོན། And it would be easier on all concerned. རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་གྲོས་འཆར་དེ་སྦེ་བཀོད་དགོ་མི་དེ་དང་པ་ར་དངུལ་ཕོགས་འདི་ཚུ་གཞན་མི་འཐུས་ག་ནི་ཡང་མེད་པར་བྱིན་ནི་དང་ཤུལ་ལས་གྲུབ་འབྲས་གཞི་བཞག་གི་འཐུས་ཚུ་འགོ་བཙུགས་ནི་གི་དོན་ལུ་ཨིན་ཟེར་བཤད་དེ་སྦེ་འདུག། ཏེ་ལྷན་ཚོགས་འདི་གིས་ཐབས་ལམ་དེ་སྦེ་བཏོན་མི་དེ་ཡང་ཞི་གཡོགཔ་ཚུ་ལུ་དངུལ་ཕོགས་འདི་ཁོང་ར་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་བྱིན་ནི་གི་དོན་ལུ་ཨིན་པས། དངུལ་རྩིས་ལྷན་ཁག་གིས་བཀོད་མི་ནང་ལུ་ད་རེས་དངུལ་ཕོགས་ལྷན་ཚོགས་གཞི་བཙུགས་མ་འབད་མི་དེ་དངུལ་ཕོགས་དང་འཐུས་དེ་ལས་ཁེ་འཐུས་དང་གཞན་མི་གི་ཐོབ་ལམ་འདི་ཚུ་བསྐྱར་ཞིབ་འབད་དགོ་ནི་དེ་གིས་ཨིན་ཟེར་བཤད་ཅི། དངུལ་ཕོགས་ལྷན་ཚོགས་གཞི་བཙུགས་ཀྱི་སྐོར་ལས་སང་ཕོད་གནམ་བྱཱར་གྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་གསལ་ཞུ་ཕུལ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནངས་པ་གནངས་ཚེ་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་ལོག་སྒོ་ཕྱེ་བའི་སྒང་ལས་ལྟ་བཤལཔ་ཚུ་བསུ་བ་འབད་ནི་གི་དོན་ལུ་ལམ་སྟོན་པ་481དེ་ཅིག་འོང་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁ་ཙ་ཁ་ཉིནམ་ཅིག་ཁར་འབྲུག་ལྟ་བཤལ་ཚོགས་སྡེ་གིས་འགོ་འདྲེན་འཐབ་སྟེ་ཡོད་མི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆུང་ཆུང་ནང་ལས་མཐར་འཁྱོལ་ནུག། ལམ་སྟོན་པ་ཆ་ཁྱབ་ཡང་དགོས་མཁོ་བའི་ཡིག་ཆ་ཚུ་ཡོད་མེད་དང་ཆོས་རྒྱུགས་ཅིག་ལེན་ཡོད་མི་གུ་གཞི་བཞག་སྟེ་དབྱེ་ཞིབ་འབད་ཡོདཔ་ཨིན་མས། བརྟག་ཞིབ་ཆོས་རྒྱུགས་ཀྱི་དོན་ལུ་ལམ་སྟོན་པ་1300ལྷགཔ་ཅིག་གིས་ཐོ་བཀོད་འབད་ས་ལས་འབྲུག་ལྟ་བཤལ་ཚོགས་སྡེ་གིས་ཁོང་600ཕྱིར་སེལ་རྐྱབ་ནུག། ཏེ་འབྲུག་ལྟ་བཤལ་ཚོགས་སྡེའི་ཡོངས་ཁྱབ་མདོ་ཆེན་དང་འཁྲིལ་བ་ཅིན་ཕྱིར་སེལ་གྱི་ཐོ་ནང་མ་ཚུད་མི་ཚུ་ཡང་ལྟ་བཤལ་ལམ་སྟོན་པའི་ཆོག་ཐམ་བརྩིས་ཏེ་དགོས་མཁོ་བའི་གི་ཡིག་ཆ་མེད་མི་ཚུ་ཨིན་ཟེར་བཤད་ཅི། ཁོ་གིས་སླབ་མི་ནང་ཆོས་རྒྱུགས་ནང་སྤྱིར་བཏང་ཤེས་ཡོན་གྱི་དྲི་བ་ཚུ་ཡང་ཡོད་ཟེར་ཨིནམ་ད་དེ་ནང་ལས་ཁོང་480ལྷགཔ་ཅིག་གིས་མཐར་འཁྱོལ་ནུག་ཟེར་ཨིན་མས། ཏེ་ལྟ་བཤལ་ཚོགས་སྡེ་གིས་བཀོད་མི་ནང་དེ་སྦེ་བརྟག་ཞིབ་འབད་དགོ་མི་དེ་ཡང་ལམ་སྟོན་པ་ཚུ་གི་ལྕོགས་གྲུབ་དང་འཇོན་ཐབས་ཚུ་ཡར་དྲག་གཏང་ནི་དང་ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་ཁོང་ཆ་ཁྱབ་ཀྱིས་ལྟ་བཤལཔ་ཚུ་ལུ་ཞབས་ཏོག་ག་དེ་སྦེ་བྱིན་ཚུགས་ག་ཧ་གོ་ནི་གི་དོན་ལུ་ཨིན་པས་ཟེར་བཤད་ཅི། ང་བཅས་ཨེ་སེསི་མེནཊ་མ་འབད་བར་ཁོ་གིས་ཕར་མགྱོནམ་དང་གཅིག་ཁར་ལག་ལེན་འཐབ་དོ་ནི་ནངས་པ་གནངས་ཚེ། འབད་བ་ཅིན་ད་ཁོ་གིས་འཐུས་ཤོར་འོང་ཟེར་ཨིན་ལགས། ད་ནི་འཐུས་ཤོར་སོང་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་པ་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ལུ་ར་འདི་གིས་ཐོ་སྦོམ་སྦེ་ར་ཕོག་ནི་མས་པ་ལགས། ད་ལྟོ་ང་བཅས་ཀྱི་ལོ་གཉིས་དང་ཕྱེད་ཀྱི་ཤུལ་ལས་ད་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འདི་གནམ་མེད་ས་མེད་འགྱུར་བ་ཡར་སོ་ཡི་ཟེར་དར་ཁྱབ་ཡར་སོ་ཡི། འགྱོ་བའི་སྒང་ལས་རུང་མགྱོནམ་འདི་ཚུ་ནཱ་འོང་མི་སྒང་ལས་ཨ་ནི་ཁོང་གི་སེམས་ཁར་ར་སྡོད་འོང་ལགས། ཁྲ་ལམ་ལམ་སྦེ། ཝའི་ད་འབདན་ད་འབྲུག་རྒྱལ་ཁབ་ནང་ལྟ་བཤལ་པ་འགྱུར་བ་ཡར་སོ་ཡི་ཟེར་སླབ་སྟེ་ད་ཁོང་གི་ཞབས་ཏོག་འདི་ཚུ་ཡང་གནམ་མེད་ས་མེད་མ་འདྲཝ་ཅིག་སྦེ་ར་འོང་མས། ཁོང་གིས་ཨ་ནེ་སྦེ་རེ་བ་བསྐྱེདཔ་མཐོང་པ་ལགས། ཨིན་རུང་ཁོ་གིས་སླབ་མི་ནང་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་མི་ཚུ་གི་དོན་ལུ་ད་རུང་ར་ལྟ་ཞིབ་ཚར་གཅིག་འབད་འོང་ཟེར་ཨིན་མས། ཏེ་དེ་གི་དོན་ལུ་ལྟ་བཤལ་ཚོགས་སྡེ་གིས་ཡིག་ཆ་ཚུ་ལེན་དོ་ཡོདཔ་ད་ཆོས་རྒྱུགས་དེ་ཡང་ད་རེས་ཀྱི་གཟའ་ཟླཝ་ལུ་ལེན་ནི་གི་རྩིས་ཨིན་མས། ད་ལྟོ་ཨ་ནི་འབད་མི་འདི་ཚུ་ད་ལྟོ་ཨ་ནི་ནང་ལས་ཁོང་གྲུབ་འབྲས་ཐོན་ཚར་མི་འདི་ཚུ་ད་ནཱ་ལས་ཕར་ཁོང་འབད་མི་དགོ་པས་ཟེར་འདི་མེན་ཟེར་ཞུ་ནི་ལགས། ང་བཅས་ཀྱིས་མགྱོགས་པ་ར་ང་བཅས་ཀྱི་ལམ་སྟོན་པ་ཨིན་རུང་འདྲ་ཟ་ཁང་གི་ཨིན་རུང་འདྲ་ལྟ་བཤལ་པ་གི་འབྲེལ་བ་ཡོད་མི་ཊུར་ཨོ་པ་རེ་ཊར་ཨིན་རུང་འདྲ་ག་ར་གིས་ང་བཅས་ཀྱི་ལམ་ལུགས་ར་ཚར་གཅིག་སོང་ནི་སྦེ་ཨིན་ལགས། གོ་ལེ་གོ་ལེ་སྦེ། ང་བཅས་རྒྱང་བསྒྲགས་ཀྱིས་ཆོས་རྒྱུགས་ནང་ལས་མཐར་མ་འཁྱོལ་མི་ལམ་སྟོན་པ་དག་པ་ཅིག་དང་འབྲེལ་བ་འཐབ་སྟེ་འབད་རུང་ཁོང་ཆ་ཁྱབ་ཀྱིས་པར་ཤིང་ནང་ཐོན་མ་བཏུབ་ཨིན། ཏེ་ལམ་སྟོན་པ་སྦེ་ལོ་30ལྷགཔ་ཅིག་སོང་ཡོད་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་སེམས་དགའ་སྟེ་ཡོད་རུང་དྲི་བ་དེ་ཚུ་འཇམ་སུ་ཅིག་ཡོདཔ་ལས་གྲུབ་འབྲས་དེ་ལུ་བལྟ་སྟེ་མགུ་འཐོམ་ཅི་ཟེར་ཨིན་མས། ད་རུང་ལམ་སྟོན་པ་གཞན་མི་ཅིག་གིས་སླབ་མི་ནང་བརྟག་ཞིབ་དེ་ལུ་ཁོ་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཨིནམ་ད་ཆོས་རྒྱུགས་དང་པའི་སྐབས་ལེགས་ཤོམ་སྦེ་གྲ་སྒྲིག་འབད་མ་ཚུགསཔ་ལས་ཆོས་རྒྱུགས་ལོག་སྟེ་རྐྱབ་ནི་སྦེ་ཡོད་ཟེར་བཤད་ཅི། ཏེ་འབྲུག་གི་ལྟ་བཤལ་ལམ་སྟོན་ཚོགས་པ་དང་འཁྲིལ་བ་ཅིན་བརྟག་ཞིབ་དེ་གི་སྐོར་ལས་བསམ་འཆར་འདྲཝ་མ་འདྲཝ་སྦེ་བཀོད་མི་ཐོན་ཡི་ཟེར་ཨིན་མས། I was also told by some of them that if ཁོང་དག་པ་ཅིག་གིས་ང་ལུ་དེ་བཟུམ་མའི་དྲི་བ་བཀོདཔ་ལས་ཁ་གསོའི་སློབ་སྦྱོང་ཅིག་བྱིན་པ་ཅིན་ཕན་ཐོགས་མང་སུ་འོང་ནི་མས་ཟེར་སླབ་སྟེ། དེ་གིས་སྦེ་ཁོང་ལ་ལུ་ཅིག་ཆོས་རྒྱུགས་ལེགས་ཤོམ་སྦེ་བཀོད་མ་ཚུགས་པས། ཨིན་རུང་ལ་ལུ་ཅིག་གིས་སླབ་མི་ནང་དྲི་བ་བཀོད་མི་ཚུ་ལས་བརྒྱ་ཆ་90ལས་95གི་བར་ན་ལམ་སྟོན་པ་ཚུ་དང་འབྲེལ་བ་ཡོད་མི་ཨིན་པས་ཟེར་སླབ་སྟེ། You know, questions that were asked were relevant to them. འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་ཆོག་ཐམ་ཡོད་མི་ལྟ་བཤལ་ལམ་སྟོན་པ་3000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་ཕོཝ་ནང་གི་ནད་གཞི་ཨེཆ་པའི་ལོ་རི་ཟེར་མི་དེ་བརྟག་དཔྱད་འབད་ནི་གི་འཕྲུལ་ཆས་བཟོ་ཚུགས་པའི་རེ་བ་འདུག། ད་རུང་ནད་གཞི་བརྟག་དཔྱད་འབད་ནི་གི་ཅ་ཆས་བཟོ་མི་དེ་གིས་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་ཕོཝ་གི་ནད་གཞི་དེ་རྩ་མེད་བཏང་ནི་གི་སྦེ་ཡོད་པའི་གཙོ་རིམ་བཟུང་མི་དེ་ལུ་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨེཆ་པའི་ལོ་རི་ཟེར་མི་ནད་འབུབ་དེ་ཕོཝ་གི་ཀེན་སར་ཐོབ་ནི་གི་རྒྱུ་རྐྱེན་ཅིག་ཨིནམ་སྦེ་བཤད་ཅི། འཕྲུལ་ཆས་དེ་ཧེ་མ་ལས་ར་ཇ་པཱན་ལུ་བཟོ་སྟེ་ཡོད་མི་ལུ་གཞི་བཞག་སྟེ་བཟོ་ནི་ཨིན་མས། ཏེ་ཅ་ཆས་དེ་རྒྱལ་ཁབ་ནང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་བཟོ་ནི་ཨིནམ་ད་ཞིབ་འཚོལ་དང་བརྟག་དཔྱད་ཀྱི་ལཱ་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཇ་པཱན་གྱི་ཨོའི་ཊ་གཙུག་ལག་སློབ་སྡེ་གིས་འབད་ནི་ཨིན་མས། ལས་འགུལ་དེ་ཡང་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། They are already developed the H. pylori test kit that company I mentioned, EdTech in Japan. ཇ་པཱན་ལུ་འཕྲུལ་ཆས་དེ་ཧེ་མ་ལས་ར་བཟོ་སྟེ་ཡོདཔ་ད་ ཇ་པཱན་ལུ་བཟོ་མི་འཕྲུལ་ཆས་འདི་བཟུམ་སྦེ་འབྲུག་ལུ་བཟོ་ནི་སྦེ་ཨིན། ད་རུང་ཇ་པཱན་གྱི་མཁས་མཆོག་ཚུ་གིས་ང་བཅས་ཀྱི་ཅ་ཆས་བཟོ་མི་ཚུ་ལུ་སྦྱོང་བརྡར་བྱིན་པར་འོང་ནི་སྦེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ཡང་ཁོང་ཅ་ཆས་བཟོ་མི་ཚུ་ཇ་པཱན་ལུ་སྦྱོང་བརྡར་འབད་བར་འཁྱིད་ནི་སྦེ་ཡོད། Hands-on training to produce the test kit. ད་རུང་ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་ད་རེས་ཀྱི་ཅ་ཆས་གསརཔ་བཟོ་མི་འདི་གིས་ཁྲག་གི་དཔེ་མཚོན་ནང་ལས་བརྟག་དཔྱད་འབད་འོང་ཟེར་བཤད་ཅི། The rapid test kit is similar to the one that is used for COVID. ཅ་ཆས་འདི་ནད་གཞི་ཀོ་བིཌ་བརྟག་དཔྱད་འབད་ནི་གི་ཅ་ཆས་བཟུམ་སྦེ་ར་ཡོད། ཏེ་ད་ལས་ཕར་རྒྱལ་ཁབ་ནང་ལུ་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ཅ་ཆས་འདི་ཕྱི་ལས་ནང་འདྲེན་འཐབ་མ་དགོ་པར་རྒྱལ་ཁབ་ནང་ལུ་ར་བཟོ་སྟེ་ནད་གཞི་འདི་འཕྲོ་མཐུད་དེ་རྩ་མེད་བཏང་ནི་དང་ཕོཝ་གི་ཀེན་སར་མར་ཕབ་འབད་ནི་འདི་ཨིན། Reduce our gastric cancer. So we don't have to import. ཏེ་ད་རེས་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ནད་གཞི་འདི་བརྟག་དཔྱད་འབད་བའི་བསྒང་ཡོད་མི་ནང་ལྷན་ཁག་གིས་དངུལ་ཀྲམ་ས་ཡ་100་ལྷགཔ་ཅིག་ཟད་འགྲོ་བཏང་ནུག། ཅ་ཆས་ཚུ་ཡང་ཡུ་ཨེསི་ལས་ལེན་དོ་ཡོདཔ་ད་ཅ་ཆས་འདི་གིས་ནད་འབུབ་ཡོདཔ་མེདཔ་ཆབ་གསང་རྐྱབ་ནང་ལས་སྦེ་བརྟག་དཔྱད་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་སྦེ་ཉིནམ་ལྔ་གི་རིང་ཚོགས་མི་འཛམ་གླིང་གསོ་བའི་ཚོགས་པ་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པ་འདི་སྤྱི་ཚེས་9གི་ཚེ་མཇུག་བསྡུ་ཡོདཔ་ཨིན། ཏེ་ཞལ་འཛོམས་འདི་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཤར་ལྷོ་ཨེ་ཤི་ཡ་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་འགོ་བཙུགས་རྩ་སྐམ་ནད་དང་བད་ཀན་དེ་ལས་ཨ་ལོ་ལུ་ཤི་རྐྱེན་བྱུང་མི་ཚུ་རྩ་མེད་བཏང་ནི་གི་སྐོར་ལས་བསྟུན་གྲོས་འབད་དེ་ཆ་འཇོག་གྲུབ་ནུག། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཡིག་ཚང་གིས་བཀོད་མི་ནང་འབྲུག་རྒྱལ་ཁབ་ནང་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཨིནམ་ད་འདི་ལུ་ཡིག་ཚང་འདི་གི་ཁ་ཐུག་ལས་རྒྱབ་སྐྱོར་ཚུ་ཅི་ལྕོགས་གང་ལྕོགས་སྦེ་བྱིན་འོང་ཟེར་བཤད་ཅི། གཅིག་འདི་ཨ་ནི་མེན་ཊལ་ཧེལཐ་འདི་ད་ཨ་ནི་སེམས་ཀྱི་ནད་གཞི་བཟུམ་ཅིག་ཨིན་པས། ཨ་ནི་འདི་ཨ་ཙི་ཤུགས་གཙོ་བཏོན་དགོཔ་སྦེ་འདུག། ཏེ་འདི་ང་བཅས་ནང་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ང་བཅས་བསོད་ནམས་ཡོདཔ་ད་ཁ་རྗེ་འབགཔ་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་རྒྱལ་བཙུན་རིན་པོ་ཆེ་མོ་ར་གིས་དབུ་གཙོས་ཏེ་གིས་སྦེ་ཏེ་ཨ་ནི་ལཱ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་འབད་ནི་སྦེ། ཏེ་འདི་གི་དོན་ལུ་ང་བཅས་WHO ནང་ལས་གྲོགས་རམ་དང་འདི་ཚུ་ཏེ་དངུལ་འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། རྫོང་ཁག་20དང་ཁྲོམ་སྡེ་བཞི་གི་ངོ་ཚབ་སྦེ་སི་ཀའུཊ་24གིས་དང་ཕུའི་ལ་ཤན་ལམ་ཅིག་ཨིན་མི་འབྲུག་རྒྱུན་འགྲུལ་སྨོན་ལམ་བདའ་སྟེ་རྐང་སྟོང་སྦེ་རྒྱུག་ནི་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་རྐང་སྟོང་སྦེ་རྒྱུག་ནི་གི་ལས་རིམ་འདི་སྤྱི་ཚེས་10གི་ཚེ་ཧཱ་ལས་འགོ་བཙུགས་མི་དང་བསྟུན་ཉིནམ་35གི་རིང་བཀྲ་ཤིས་སྒང་ཚུན་ཚོད་རྒྱུག་ནི་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ལམ་འདི་བདའ་སྟེ་རྐང་སྟོང་སྦེ་རྒྱུག་མི་འདི་ལོ་60གི་རྒྱབ་ལས་འགོ་དང་པ་ཨིན་པས། ན་གཞོན་སི་ཀའུཊ་ཚུ་གིས་དང་ཕུའི་ལམ་བདའ་སྟེ་འགྱོ་མི་དང་འབྲེལ་ཏེ་ད་རེས་ཧཱ་དང་སྤ་རོ་གི་བར་ན་ཡོད་པའི་ཀ་ལི་ལ་འདི་བརྒལ་ཏེ་འོང་ནུག། ཏེ་ལམ་འདི་ཡང་རྒྱལ་ཁབ་ནང་འཁོར་ལམ་ཚུ་མ་བསལ་བའི་ཧེ་མ་ཧཱ་དང་སྤ་རོ་གི་བར་ན་ལུ་རྒྱུན་འགྲུལ་འཐབ་སའི་ལམ་ཅིག་ཨིན་མས། དང་ཕུ་ང་བཅས་ར་གི་ཕམ་ཆ་ཁྱབ་འདི་ལགས་དེ་རེ་བཟུམ་སྦེ་རྒྱལ་ཁབ་ཡར་རྒྱས་མ་འགྱོ་བའི་ནམ་དུས་ནང་ལུ་ཏེ་ཧེ་མ་གི་ལམ་བདའ་འགྱོ་བའི་ནམ་དུས་ལུ་ག་དེམ་ཅིག་འུ་སྡུག་དོ་ག། ཏེ་ག་དེམ་ཅིག་ཁོང་བ་བརྒལ་དོ་ག། ཏེ་ཨ་ནཱ་རང་གིས་ཏོག་ཏོ་ཧ་གོ་ཚུགས་པས་ཟེར་ཞུ་དོ་ལགས། ཏེ་རང་ཅ་ལ་འབག་ནི་ག་ནི་ཡང་མེད་དེ་སྦེ་ཟེར་ཞུ་རུང་ཏེ་ཧེ་མ་གི་ལམ་བདའ་འཛུལ་སྦེ་འོང་མི་ནམ་དུས་ནང་ལུ་ཏེ་ཐད་རི་སྐབས་ཏེ་སྟབས་མ་བདེ་བར་འུ་སྡུག་ཐང་ཆད་དགོ་པས་ལགས། ཏེ་ཧེ་མ་གི་ཕམ་ཆ་ཁྱབ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་ཏེ་བཟའ་འཐུང་ཅིག་རང་གི་སྒལ་ཏོ་གུ་བཀལ་ཏེ་གིས་སྦེ་གཅིག་གཅིག་གིས་ཏེ་རྫོང་ཁག་ནང་ལས་གཅིག་གཅིག་ནང་བསྐྱལ་དགོ་པའི་གི་ལོ་རྒྱུས་ཅིག་སྦེ་ཤེས་ནི་འདུག་ལགས། ཀི་ལོ་མི་ཊར་400འབད་མི་ལམ་འདི་སྤྱི་ལོ་1960གི་གྲངས་ནང་ལས་ལག་ལེན་འཐབ་ར་མ་འཐབ་ཨིནམ་ད་ཧཱ་ལས་བཀྲ་ཤིས་སྒང་ཚུན་ཚོད་འབད་མི་ལམ་འདི་གིས་རྫོང་ཁག་དགུ་དང་རྒེད་འོག་27ཐེབས་ཨིན་མས། ད་རིས་འགོ་བཙུགས་ཅིག་འབད་ནི་འདི་གིས་ང་བཅས་ full of energy ལགས། པ་ལཱསི་ད་རིས་འདི་ཆརཔ་ཡང་མ་རྐྱབ་སྨོ་ལགས། ཉི་མ་ཡང་མ་ཤར་བས། གནམ་གཤིས་འདི་དགའ་ཏོག་ཏོ་འདུག་ལགས། ལམ་འཛུལ་བ་ད་ཚིག་མི་ཤེས་ལགས། འོང་མི་འདུག་ལགས། Race much. ད་རིས་འདི་སྟབས་མ་བདེཝ་ཚུ་མ་ཐོན། ཨིན་རུང་བཀྲ་ཤིས་སྒང་ཚུན་ཚོད་འགྱོ་དགོ་ནི་ཨིནམ་ལས་ནངས་པ་ལས་ག་དེ་སྦེ་འགྱོ་འོང་ག་སླབ་མི་ཤེས་པས། ཏེ་ཁོང་ཆ་ཁྱབ་ཀྱིས་ནངས་པ་སྤུ་མོ་ལ་བརྒལ་ཏེ་འོང་སྟེ་ཞག་ཐིམ་ཕུག་ཚ་ལུ་ནང་ལུ་སྡོད་ནི་ཨིན་མས། ལམ་འདི་མི་ལོ་500ལྷགཔ་ཅིག་འགྱོ་སྟེ་ཡོདཔ་ཨིནམ་ད་ལམ་ལེགས་ཤོམ་སྦེ་བསལ་ནི་གི་ལཱ་འདི་སྤྱི་ལོ་2019ལུ་འགོ་བཙུགས་ནུག། ནིའུ་ཡོག་ལུ་ཡོད་པའི་ཊའིམ་མེ་ག་ཛིན་ཟེར་མི་གནས་ཚུལ་ལས་ཁང་གིས་འབྲུག་རྒྱུན་འགྲུལ་སྨོན་ལམ་བསྐྱར་གསོ་འབད་མི་འདི་འཛམ་གླིང་ནང་ལུ་ས་གོ་དྲག་ཤོས་ཚུ་གི་གྲས་ལས་གཅིག་ཨིནམ་སྦེ་བཀོད་དེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་བདུན་ཕྲག་གཉིས་མ་ལངམ་ཅིག་གི་རྒྱབ་ལས་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་ལམ་དེ་ཁ་ལས་ལྟ་བཤལཔ་100ལས་བཅད་དེ་འགྱོ་མི་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་ད་རིས་འགོ་དང་པ་འགོ་འདྲེན་འཐབ་ཡོད་པའི་སྤྱི་ལོ་2022ལོའི་རྒྱལ་ཡོངས་ན་གཞོན་ཅེསི་ཀྱི་འགྲན་བསྡུར་ནང་ལས་ལྷུན་གྲུབ་མི་འགྱུར་རྡོ་རྗེ་གིས་རྒྱལ་ཁ་ཐོབ་ཅི། ཏེ་སྤྱི་ཚེས་9་གི་ཚེ་ཉིནམ་གཅིག་གི་རིང་འགོ་འདྲེན་འཐབ་པའི་འགྲན་བསྡུར་ནང་ལས་ཁོ་གིས་སྐོར་ཐེངས་ག་རའི་ནང་ལས་རྒྱལ་ཁ་ཐོབ་ཡོདཔ་ད་ཁོ་གིས་ཐིམ་ཕུག་ལུ་ཡོད་པའི་ན་གཞོན་འབྲེལ་མཐུན་ཞབས་ཏོག་ལྟེ་བའི་ཧོངས་ལས་གྲལ་ཁར་གཏོགས་ནུག། ད་རེས་ཀྱི་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་ན་གཞོན་ལྟེ་བ་13་ནང་ལས་ན་གཞོན་26་གིས་གྲལ་ཁར་གཏོགས་ཡོདཔ་ཨིན་མས། I feel very happy that I won today and ང་གིས་ད་རེས་རྒྱལ་ཁ་ཐོབ་ལས་གནམ་མེད་ས་མེད་སེམས་དགའ་ཡི། ཏེ་མ་འོངས་པའི་ནང་ཡང་འགྲན་བསྡུར་ཚུ་ནང་ལས་རྒྱལ་ཁ་ཐོབ་སྟེ་རྒྱལ་ཁབ་ནང་ཡོངས་གྲགས་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འཕྲོ་མཐུད་དེ་ར་གྲལ་ཁར་གཏོགས་ནི་ཨིན། Continue going to the chess Olympiads. དོ་རུང་ཁོ་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ཡང་འབྲུག་གི་ཧོངས་ལས་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རྒྱལ་སྤྱིའི་འགྲན་བསྡུར་འདི་ནང་རྒྱལ་ཁབ་187་ནང་ལས་གྲལ་ཁར་གཏོགས་མི་ཅེསི་གི་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ཅིག་ལྷུན་གྲུབ་ཨིན་མས། འགྲན་བསྡུར་འདི་ནང་ལྷུན་གྲུབ་ཀྱིས་སྐོར་ཐེངས་ལྔ་ཆ་ར་རྒྱལ་ཁ་ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་རུང་ཨང་གཉིས་པ་དང་གསུམ་པ་བཏོན་ནི་གི་དོན་ལུ་ལཱ་ཁག་བཏང་ནུག། དེ་ཡང་རྩེད་འགྲན་པ་གསུམ་གྱིས་སྐོར་ཐེངས་ལྔ་འབད་ས་ལས་སྐོར་ཐེངས་བཞི་རེ་རྒྱལ་ཁ་ཐོབ་པའི་ཤུལ་མ་ཁོང་ཆ་ཁྱབ་ཀྱི་ནང་འཁོད་ལོག་སྟེ་ར་སྐར་མ་3་གྱི་རིང་དོ་འགྲན་འབད་དགོཔ་ཐོན་ནུག། དེ་སྒང་ཡང་རྒྱལ་ཕམ་ཕྱེ་མ་ཚུགསཔ་ལས་ལོག་སྟེ་ར་སྐར་མ་1་གི་རིང་རྩེད་འགྲན་འབད་དགོཔ་ཐོན་ཡི། གནམ་མེད་ས་མེད་སེམས་དགའ་ཡི་ལགས། ཏེ་འདི་བཟུམ་མའི་བཅའ་མར་གཏོགས་ནི་གོ་སྐབས་ཐོབ་ཞིནམ་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་གི་ནང་དུ་ལས་ཨང་གཉིས་པ་ཐོབ་སྦེ་གནམ་མེད་ས་མེད་སེམས་དགའ་ཡི། ཨིན་རུང་ང་ར་གིས་མནོ་དོ་བཟུམ་ཅིག་ཏེ་རྩེད་མ་ཚུགས་ལགས། ཨིན་རུང་ད་རེས་ལག་འདི་ངེ་གི་སའིཌ་ནང་ཨིན་ནི་དེ་གིས་ཨང་གཉིས་པ་ཐོབ་ཚུགས་ཅི། ཨ་ནི་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། འགྲན་བསྡུར་འདི་ཡང་ན་གཞོན་དང་རྩེད་རིགས་ལས་ཁུངས་ཀྱི་འོག་ལུ་ཡོད་པའི་ན་གཞོན་ལྟེ་བ་ལས་ཚན་གྱིས་འབྲུག་ཅེསི་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་འབྲུག་ཅེསི་ཚོགས་པ་གིས་བཀོད་མིའི་ནང་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ན་གཞོན་ཚུ་གིས་རྒྱལ་སྤྱིའི་ནང་དོ་འགྲན་འབད་ནི་གི་དོན་ལས་སྦྱང་བ་འབད་ནི་གི་གོ་སྐབས་ཐོབ་ཚུགས་ཟེར་བཤད་ཅི། རྒྱལ་ཁ་ཐོབ་མི་ཚུ་ཏེ་ད་རེས་ང་བཅས་ཀྱིས་ད་འཕྲོ་མཐུད་དེ་ར་ང་བཅས་ཀྱི་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ཁོང་གི་སྦྱོང་བརྡར་གྱི་གོ་སྐབས་འདི་ཚུ་ཐོབ་ཟེར་ཞུ་ནི་དང་པ། གཉིས་པ་འདི་ང་བཅས་ཀྱི་ད་ང་བཅས་ནང་ལས་ད་བང་ལ་དེཤ་ནང་ལས་མར་བཅའ་མར་གཏོགས་ནི་གི་ང་བཅས་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་དོ་པ་ལགས། དེ་བཟུམ་སྦེ་ནེ་པཱལ་དང་ཨིན་ཌི་ཡ་ཨ་ནཱ་ལས་ཕར་ང་བཅས་ཁྱིམ་མཚེས་རྒྱ་གར་རྒྱལ་ཁབ་ནང་ལས་ཕར་ཁོང་གི་འགྲན་བསྡུར་ཚུ་ནང་ལས་མར་བཅའ་མར་གཏོགས་ནི་གོ་སྐབས་ཐོབ་ཟེར་ཞུ་ནི་ལགས། དོ་རུང་འགྲན་བསྡུར་འདི་ན་གཞོན་ལྟེ་བ་ཚུ་ནང་ལས་ཕར་ན་གཞོན་ཚུ་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་བཞག་ཐབས་ལུ་དམིགས་ཏེ་ཡང་འགོ་འདྲེན་འཐབ་ཡོདཔ་ཨིན་མས། ཅེསི་ཀྱི་རྩེད་རིགས་འདི་གིས་ཏེ་ན་གཞོན་འདི་ཚུ་ལུ་ཁོང་ར་གི་རིག་པ་ཡར་དྲག་བཏང་ནི་དང་དེ་ལས་མནོ་བསམ་འདི་ཚུ་བཏང་ཐངས་ཡང་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་གི་ཁེ་ཕན་ཡོད་ནི་འདི་གིས་ཏེ་ཨ་ནི་བཟུམ་རྩེད་རིགས་འདི་དང་ང་བཅས་ན་གཞོན་ལྟེ་བ་ཚུ་གི་ནང་ལུ་ཏེ་གནམ་མེད་ས་མེད་ན་གཞོན་འདི་ཚུ་ལེགས་ཤོམ་སྦེ་ཏེ་དུས་ཚོད་ཐོབ་ད་ལུ་ཏེ་ལེགས་ཤོམ་སྦེ་ཁོང་ལུ་རྩེདམོ་རྩེ་བཅུག་སྦེ་ཏེ་ལེགས་ཤོམ་སྦེ་བཞག་ཐབས་ཀྱི་དོན་ལུ། ཏེ་འགྲན་བསྡུར་འདི་ནང་རྩེད་འགྲན་པ་གཞོན་ཤོས་ར་སྐྱེས་ལོ་10་ལང་མི་སིདྡྷ་ནཱཐ་བྷན་ཌ་རི་ཨིནམ་ད་ཁོ་གིས་ཅེསི་འདི་ལོ་4་སྦེ་སྡོད་པའི་སྒང་ལས་ར་རྩེད་ནི་འགོ་བཙུགས་ནུག། I got interest from my brother as he started playing. ང་གིས་ཅེསི་རྩེད་ནི་གི་སེམས་ཤུགས་འདི་ངེའི་ཕོ་རྒནམ་འདི་སྐྱེས་ལོ་10་སྦེ་སྡོད་པའི་སྐབས་རྩེད་ས་མཐོང་མི་ལས་ཐོབ་ཅི། དེ་འབདཝ་ལས་ང་གིས་ཅེསི་རྩེད་ཐངས་ཀྱི་རིག་རྩལ་འདི་ལྷབ་ནི་འགོ་བཙུགས་ཅི། དེ་བཟུམ་སྦེ་ཡུ་ཊུབ་ནང་ལས་ཅེསི་རྩེད་ཐངས་དང་ཐབས་ཤེས་ཚུ་ཡང་ལྷབ་ནི་ཡོད། Then I watched YouTube videos about how to play chess. ཏེ་སིདྡྷ་ནཱཐ་འདི་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་རིམ་ལྔ་པའི་ནང་ལྷབ་དོ་ཡོདཔ་ཨིན་མས། ཏེ་ཁོ་གིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ལྷུན་གྲུབ་དང་གཅིག་ཁར་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ལས་མཇུག་ལས་མཇུག་སུ་སིདྡྷ་ནཱཐ་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མའི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ཨ་ལོ། ཨ་ལོ། ང་རྐང་རྩེད་ལ་སི་ནང་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་འདི་ང་རྐང་རྩེད་ལ་སི་ནང་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་ཀོ་ཕོ་ཀོ་གི་བཟོ་བཞིན་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་རྩེད་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས། དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བརྒྱ་ཕྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཆོ་འཕྲུལ་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། Kuzuzangpo, you're watching BBS News with Kezar Wangmo. In the headlines. Khesar Gyalpo University of Medical Sciences of Bhutan launches simulation-based training center for health workers. Judiciary opens time-bound bench for first time for a person with multiple scam cases. And stakeholder agencies come together to end violence against children through community engagement. Medical malpractice is described as a situation in which patients are harmed or injured due to poor medical treatment or wrong diagnosis by healthcare providers. However, one of the ways to overcome such negligence is by enhancing their clinical competencies through simulation-based training programs. And to realize this, a center for simulation-based training has been opened at the Khesar Gyalpo University of Medical Sciences of Bhutan in the capital. The training center was inaugurated today. The center will strive to provide state-of-the-art facility that encourages health professionals to achieve a high level of competencies. Although the Bhutanese health sector established the National Emergency Education Center at the National Referral Hospital in 2012, it did not make the desired progress so far, and the reasons are attributed to lack of a dedicated center to conduct simulation-based training. To facilitate the center to achieve its missions, the KJUMSS and the JICA Bhutan office are implementing a 5-year technical cooperation project, which was launched in August 2020. The component, we have expert dispatch and equipment provision and training. A center for simulation-based training. We provided simulation training equipment, such as a mannequin. With using that, the clinic service provider can learn about how to deal with the patient. The project will also train the health professionals across the country in managing emergency situations and resuscitation, thereby improving patient safety and quality medical care. We have conducted TOT, what is called training of the trainers, training conducted by Jeevan Raksha on basic life support, basic care life support, and emergency care life support. This was actually been conducted to train our Bhutanese instructors by the Indian instructors coming through Jeevan Raksha. And the main aim is to strengthen our emergency care life support within the country. As part of the ongoing training of the trainers, about 60 nurses and 50 doctors are undergoing immersive simulation training. They have been trained by 25 Bhutanese specialists and 28 senior nurses. The center endeavors to become an emergency hospital to support the National Referral Hospital in times of national crisis. For Karma Wangdi, this is Pema Lhaden, BBS News. The Dorji Lopen of the Central Monastic Body appointed Phurba Namgay as the new Chamgi Lelop in the capital yesterday. The 35-year-old is from Dokar Gewog in Paro. He began his monastic life from the age of 8. Before assuming this role, he was in retreat at the Cheri Monastery in Thimphu. For the first time, the judiciary has opened a time-bound bench in the country. The new bench is for Phajo Nidup, who has several ongoing cases in the courts. Some of the allegations include duping people over land deals, fraudulent cheque writing, and using an already sold land multiple times as mortgage to get bank loans. According to an official, having a separate bench will make it easier to carry out court proceedings. The bench started operating on Monday. Now we go to Punakha, where the UNDP has been helping farmers deal with one of their oldest challenges, getting sufficient irrigation water. Bhutan is known for its rich water resources, but oftentimes farmers are forced to leave their fields fallow because of unreliable irrigation water supply. The open irrigation water canals are vulnerable to climate-related crises like landslides. The mountainous landscape of the country makes the matter worse. To address this, the United Nations Development Programme in the country is helping the government build climate-resilient irrigation water systems. This time, it is in Punakha. The newly constructed irrigation water supply system was inaugurated on Thursday. The concrete intake water tank in Shengana will cover 12 villages in Shenga Chimi, Dzomi and Limukha Gewogs. It is expected to provide steady supply of water to the farming communities. Unlike in the past, the water will be supplied through pipes. Open channel has been and replaced with the HDP pipe system. Whatever amount of water at the source will be able to deliver at the user end. This is because there is no seepage along the alignment. So in that sense, even if there is a landslide, so there is no blockage of the waterways. This is the change in the design of the irrigation system. Unfortunately, in many countries, we have not taken care of our water resources. What Mother Earth gave to us, in many parts of the world, we have been destroying. So we are losing our way of managing our food systems, food production, food security and nutrition. And this is something that we are trying to address, including here in Bhutan. The project manager also says that there will be no effect to the supply even if the water volume decreases at the source during winter. The water will be stored in the intake chamber at the source and will be supplied continuously. The project has already benefited the farmers. Some say they used the irrigation water from the newly constructed source and did their paddy cultivation works in time. ནཱ་ལས་སྦོམ་སྦེ་ག་དེ་སྦེ་བཀལ་ད་རུང་དེ་ལས་ནཱ་ལས་མར་གནམ་མེད་ས་མེད་འཛག་འགྱོ། We never had enough water in the past. By the time the water reached our end, it becomes small due to the seepage along the channel. But now, after the construction of a water tank at the source and supplying it through pipes, we are receiving abundant water without any problem. ཆུ་ཆུང་ཀུ་ཅིག་སྦེ་མེད་རུང་འདི་མར་ང་བཅས་རའི་མར་ཐོན་ཚུགས་པས། ད་རེས་ནངས་པ་པའིཔ་འདི་བཙུགས་ཞིནམ་ལས་ཏེ་མར་ལམ་ཆ་The irrigation water supplied in water pipes till halfway of our village is benefiting us a lot. We can also do our paddy cultivation works on time. Likewise, we expect the same supply even in winter. In a way, we are hoping to do the winter crop works successfully from this year. སབ་ཇི་གི་ལཱ་འབད་ནི་འདི་ཚུ་ག་ར་ལེགས་ཤོམ་འགྱོ་ནིའི་རེ་བ་ཡོད་ཟེར་ཞུ་ནི་ལགས། Although the project covers 13.5 kilometers, the water pipes of this new irrigation water supply covers only 4 kilometers from the source. Some farmers are requesting coverage of the whole stretch until Gumkamo village in Limukha. According to the project manager, the pipe coverage from the source was done on priority basis since the stretch was quite vulnerable. He said the Dzongkhag and Gewog will take the plans of providing pipes for the remaining stretch to the next five-year plan. The irrigation water supply will be operated by the community water user group hereafter. The project, worth more than 30.7 million ngultrum, was funded by the Green Climate Fund. There are 36 such projects in the country in the five-year project plans from 2020 to 2025. 10 projects are already completed. For Changa Dorji in Punakha, Pema Saldon Tshering, BBS News. According to official data, in the last 4.5 years, at least one child or a young person in the country has experienced some form of violence every 42 hours, and every single incident of violence against a child can have lifelong consequences. But experts say violence against children is preventable. To achieve this, the NCWC, in collaboration with more than a dozen stakeholder agencies, is carrying out community engagement programs at the grassroots levels. The campaigns are being piloted in Trashigang, Samtse and Thimphu. According to the National Commission for Women and Children, they are also collecting more data such as the types of violence prevalent against children through the campaign. To get a better picture on this issue and of the NCWC's campaign, we have Kinley Dorji from the Commission here in the studio with us. སྐུ་གཟུགས་བཟང་པོ་ལགས་སོ། Yes. So could you please tell us, could you elaborate on the official data that was released about the prevalence of violence against children in the last 4.5 years, ལགས? Yes, thank you so much for the opportunity. With regard to the data that we have collected, that we actually reported to the National Commission for Women and Children, ReNew and ན་གཞོན་ལམ་སྟོན, within the 4.5 years, starting from 2018 to 2022 June. Now, these are only the reported cases, and there may be many other cases that go unreported. And for that, I think these are some of the scenarios that we intend to come forward and then and come out with an appropriate interventions. Yes, sir. And I think these findings are very concerning, and it also shows the importance of campaigns such as this and how timely it is. So could you tell us about the importance of community engagement in preventing violence against children, ལགས? I think to realize the outcome at the various level, according to the socio-ecological model, I think we need to look at the behavior outcome and then societal outcome, which actually look at the adoption of positive practices, abandon of harmful practices, and then, you know, and then utilization of services at the behavioral outcome. Now, looking at the societal outcome, we really need to look at the community resilience, social cohesions, gender equality, responsive institutions, and then governance, where we need. And then through the engagement of the community, I think these are the outcomes that we can actually can be realized, can be fulfilled, ཟེར་ཞུ་ནི་ལགས། And on top of that, now, to conduct this community engagement, we are leveraging the strength of the CSO partners who have the reach at the grassroots level. That's why we intend to go to the grassroots level, try to advocate on the knowledge of the violence against children, and what are the types of the violence against children, what are the impacts of violence against children, if there are certain issues concerning to violence against children, how they can report, how they can stand up and discuss the violence, and then also how to engage the community members to stand up and then discuss this violence against children, where to seek support. And then these are the interventions that we intend to take it forward. ལགས་ལགས། And, you know, what is the overall outcome of this program till date, ལགས? If you look at the social behavior change approach, at the output level, we have so many, you know, outcomes that we intend to capture, starting from the knowledge on VAC, how to engage the community and having a platform for the sustainability, as well as how the services can be utilized at the maximum level. And at the program output, we intend to come up with the reducing in the number of cases that on violence against children. And then if there are some cases, they should be able to report this case and stand for it, stand up, and then seek support. Yes. And, you know, this is a very huge campaign. So what kind of challenges have you faced while trying to take forward this campaign, ལགས? I think this is one of the first campaign that the almost 16 to 17 stakeholders are engaged towards ending this violence against children campaign. And, of course, In the beginning, while we actually planned this activity was quite challenging, but when we actually implement in the community and at the grassroots level, this is something that we really look forward to a very good outcome, and then see that our children are able to come forward, speak up, and then, you know, and then seek support. ལགས་སོ། And, you know, do we have any upcoming programs of this campaign from here on ལགས? Are we looking at any other Dzongkhags that are next in line for this campaign ལགས? At the moment, we are piloting in Trashigang, Samtse, and then Thimphu ལགས. We are leveraging the strength of the CSO partners such as Tarayana, who has the strength in the community level, and then they have been working with the community, and then they are the best suited to actually advocate to ending violence against children, such as ReNEW. And we have Najin Lamten at Thimphu who will be working on it to advocate on the violence against children. And then along with that, we have other stakeholders, starting from the religious organization. Then we have the persons with disability organizations working for it. So we intend to come forward, and then children in the community, youths. Through this campaign, we intend to make sure that our children can speak up and then have the knowledge of what are the forms and types of violence have they experienced, and then have appropriate services that we can actually provide to them, and then seek services that are appropriate. ལགས་སོ། Thank you so much for your time ལགས། We hope that this campaign is a success and together we can create a safer community for our children ལགས། Thank you, sir. Thank you. Yes. Now for some international news. The Indian Prime Minister Modi has shared his concerns with Russian President Putin over the war in Ukraine. The two leaders met yesterday on the sidelines of a regional summit held in Uzbekistan. Indian PM Modi told the Russian leader Putin that now is not the time for war. He said democracy, diplomacy and dialogue kept the world together. According to media reports, Putin told Modi that he understood the Indian leader had concerns about Ukraine, but that Moscow was doing everything it could to end the war. He said Kiev had rejected negotiations so far. New Delhi and Moscow have long-standing ties dating back to the Cold War, and Russia remains by far India's biggest arms supplier. On Thursday, Putin met with his Chinese counterpart Xi Jinping and acknowledged that his key ally, Beijing, also had concerns over the conflict. Russia invaded Ukraine on February 24 in what it calls a special military operation. Yeshe Gyaltsuen, BBS News. And over to Bhutan's next-door neighbor, Nepal. The country's annual inflation rate accelerated to 8.26% in August, according to central bank data showed on Thursday. This is almost double of the figure during the same time last year. The rise in consumer price was due to increase in prices of food, non-food and services. According to media reports, the reading is the highest in nearly 6 years. The rising prices of basic commodities add to the woes of Prime Minister Sher Bahadur Deuba's government, which faces national and provincial elections in November. Officials said economic indicators had begun to improve owing to measures taken by the government to bring the economy on track. The government banned the import of 10 luxurious goods, including cars, televisions, mobile sets, playing cards, cosmetics and liquor in April amid dwindling foreign exchange reserves. It has since lifted the ban on some goods, but imports of cars, television, mobile sets and liquor remain banned. In July, the central bank also raised its benchmark interest rate at which it lends to commercial banks to tame inflation. Residents said inflation was a major concern as price of basic commodities are rising due to the Russia-Ukraine war. Yeshe Gyaltsuen, BBS News. Now a reminder of the headlines. Khesar Gyalpo University of Medical Sciences of Bhutan launches simulation-based training center for health workers. Judiciary opens first time-bound bench for first time for a person with multiple scam cases. And stakeholder agencies come together to end violence against children through community engagement. Now, in the weather update from the NCHM, the next 3 days will be partly to mostly cloudy with light rain across the country. And this is all we have from me and our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Bhutan Lottery announces special Tsheejur Bumper 2022 with prize money of ngultrum 3 million, 1 million and 0.5 million for first, second and third positions respectively. Other cash prizes to be won, so grab your tickets now at ngultrum 300 per ticket. Tickets are available at Bhutan Lottery Limited's Dzongkhag Lottery agents and sellers. Watch the live draw on BBS 2 on 22nd of October 2022 from 3 PM onward. For details, please call 17813147 or 17566471 or toll-free number 2025. The Royal Court of Justice, Thimphu Dzongkhag Court, informs the general public that if you have any legal dispute against Mr. Phajo Ngedup bearing citizenship identity card number 10807001160 from Lingshi village of Naja Gewog under Paro Dzongkhag, you are requested to file your case before the time-bound bench, which is temporarily established at the Supreme Court premises at the earliest possible. However, if you wish to avail e-litigation and virtual filings, you may submit your petitions via jsingye@judiciary.gov.bt. The Dzongkhag administration in Punakha announces vacancies for four Desuup guides, four ticket center officials, and three caretakers. Interested candidates aged between 18 to 50 years fulfilling the eligibility criteria may apply along with all relevant documents within 21st of September 2022. For more details, please call 02584534 during office hours, or you may log on to www.punakha.gov.bt. The Regional Office of the Department of Roads in Phuentsholing invites bids via eGP system from eligible bidders for resurfacing works from 0 kilometer Jumja to Nimgang check post, 7 kilometers Jumja Manitar Raidak PNH, and construction of Namchokhola to Songbekha SNH. For more details, please log on to https://www.egp.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Kuzuzangpo, this is Bhutan This Week. I'm Choney Zuk Selden. Our top stories this week. His Majesty meets with Indian Prime Minister Narendra Modi on a royal tour in Delhi. His Majesty the King concludes royal tour of the South before travelling to Delhi. Almost 500 tour guides clear TCB's readiness assessment, while more than 120 fall short. His Majesty the King arrived in Delhi on Wednesday and met with the Prime Minister of India, Shri Narendra Modi. His Majesty is travelling onward to the United Kingdom with Her Majesty the Gyaltsuen to attend the state funeral of Queen Elizabeth II. His Majesty the King arrived in Delhi today and met with the Prime Minister of India, Shri Narendra Modi. Prime Minister Modi received His Majesty at his official residence at 7 Lok Kalyan Marg. His Majesty and Prime Minister Modi discussed issues of mutual interest and reaffirmed the commitment and friendship that has defined the special and exemplary relations that exist between Bhutan and India. While in Delhi, the Foreign Secretary and senior officials of the Indian government called on His Majesty the King. Phub Khyem, BBS News. The UK's longest-serving monarch, Queen Elizabeth II, passed away last Thursday. Special prayers and butter lamps were offered across the country to mourn Her Majesty's passing. His Majesty the King and Her Majesty the Gyaltsuen, while on royal tour in the south, offered special prayers in Samtse. His Majesty the King and Her Majesty the Gyaltsuen offered 1,000 butter lamps at Samtse today morning for Her Majesty Queen Elizabeth II of the United Kingdom, who passed away yesterday. Special Marme Moenlam prayers were performed in a ceremony that was attended by the Prime Minister, government officials, and thousands of people of Samtse. བདག་ནི་འདི་ཉིད་སངས་རྒྱས་རེ་རེ་བསྟེན། མར་མེ་ཐོབ་པའི་ལྷ་མོ་དེ་ཉིད་དུ། His Majesty the Fourth Druk Gyalpo and members of the royal family were joined by foreign dignitaries and the cabinet in Thimphu to offer 1,000 butter lamps and prayers at the Grand Khyentse of Tashichho Dzong. The national flag was flown at half-mast today as a mark of respect to the late Queen. Upon royal command, special prayers were performed in all the important dzongs, temples and monasteries across Bhutan. A message of condolences from Their Majesties read, "In an incredible reign of 70 years, Her Majesty Queen Elizabeth II has inspired generations of people across the world through her tireless and selfless service to her people. Her Majesty will always be remembered for the wisdom, grace, dignity and strength she personified." The passing of Queen Elizabeth II marks the end of an era, and we send our condolences to His Majesty the King, the Queen Consort, members of the royal family, and the people of United Kingdom and the Commonwealth. Bhutan and the United Kingdom have shared friendly relations going back to the time of the first Druk Gyalpo, when visiting officers of British India offered the world the first glimpses of Bhutan and forged a lasting friendship that stands to this day. Since then, numerous visits by members of the British royal family to Bhutan and connections between the people of Bhutan and the United Kingdom have strengthened the ties between the two kingdoms. Samten Dolkar, BBS News. Before travelling to Delhi, His Majesty the King concluded a royal tour of the southern districts. Her Majesty the Gyaltsuen and Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied His Majesty during the tour. His Majesty was also accompanied by the Prime Minister on the tour. To mark His Royal Highness Gyalsey Ugyen Wangchuck's first visit to the south, Samtse Dzongkhag offered Kusung Thukgyi Mende. While in Samtse, Their Majesties offered prayers at the Samtse Shivalaya Mandir, which was built upon royal command as a gift to the people of Samtse from Their Majesties on the royal wedding and inaugurated to coincide with the 60th birth anniversary of His Majesty the Fourth Druk Gyalpo. Their Majesties also met with the people who had gathered to welcome Their Majesties at Samtse's town square. His Majesty visited Tendu and Tashicholing to meet the Desuups of the 52nd training program and granted audiences to the Samtse Dzongkhag officials and sector heads. In audiences to the Dzongkhag and Thromde officials and sector heads in Samtse and Phuentsholing, His Majesty thanked them for putting in extra work and effort during the pandemic, but reminded them that we need to continue working hard in the coming years to ensure that the lessons learned from the pandemic are not wasted so that we can build a stronger future. His Majesty said that the pandemic has given us a new perspective and that we are able to move forward with a changed mindset. In light of the aspirations that Bhutan and her people become prosperous, as well as the realities of a rapidly changing world, we must be deliberate in our planning and agile as we solve issues and set higher targets for the country as a whole. Sonam Pem for BBS News. The Yonten Lopen of Zhung Dratshang consecrated the Serto of the Jowo Shrine inside the Kyichu Lhakhang in Paro on Monday. The Serto, which had become old, was repaired and maintained to its full glory by Her Majesty the Royal Grandmother Azhi Kezang Choden Wangchuck. The Serto, since its installation, was refurbished and gold-plated once over 60 years ago by Her Majesty the Royal Grandmother's mother, Mayum Choying Wangmo Dorji. Kyichu Lhaga is one of the oldest temples in the country, dating back to the 7th century. It is considered to be one of the 108 temples built in the country by the Tibetan king Songtsen Gampo, who is credited with introducing Buddhism to Tibet. ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། Her Majesty the Great Grandmother's mother, Mayum Choying Wangmo Dorji, renovated the Serto with high quality materials and zung. It was gold plated then. However, that was about 70 years ago. Time took its toll and the Serto became old. Then Her Majesty the Royal Grandmother, for the well-being of all sentient beings and for the country, decided to renovate the Serto. འདི་ཉམས་གསོ་ཞུ་དགོ་པས་ཟེར་ཐུགས་བཞེད་གནང་། ཏེ་ཨ་ནི་འདི་གིས་ད་རིས་ང་བཅས་ཨ་ནི་གི་ཞུ་ཞུཝ་ཨིན་ལགས། Civil servants in the country are waiting for the RCST's plan of starting a clean wage system to materialize. Under the clean wage, civil servants are expected to receive a higher paycheck without any allowances. The existing system of pay and allowances is found to be complex, with more than 25 different types of allowances. With some allowances taxable and some not, it creates an administrative burden and leaves room for corrupt practices. As per the RCSC's annual report 2021 to 2022, civil servants will get a pay package without such hidden benefits. Civil servants who preferred to maintain their anonymity on the ground of reservation they have because of RCSC's rule said the initiative looks extremely promising, while also suggesting a few other recommendations. One of the civil servants said, "The approach of the clean wage system looks good, but it is not making much progress. By the time it is implemented, ministries and agencies may lose all the experienced and good people. This will leave a vacuum in the delivery of public services for several years down the line. I can see many civil servants actually waiting for this change." We see the wage structure of various civil servants and various other people in the corporate sector as well as the politicians in the National Assembly and National Council. We see that there's a huge discrepancy. Allowances and benefits form a major chunk of the wage or salary of a politician, whereas there is minimal allowances and benefits for the civil servants. However, I must add a few things. Allowances should not be removed. It should be streamlined. A person who is serving in a high altitude area, such as in Lunana, should definitely get an allowance for working in such harsh environment. According to some, the plan will not see the light of the day anytime soon, as the economic situation of the country will not be able to afford this. But implementing it is expected to create a win-win situation for everyone. There are too many allowances, and they say that, "Oh, their salary is so low and so inadequate." They forget about the allowances being granted by the government. So I think, in a way, if it could be consolidated, if it could be consolidated, and it would be easier on all concerned. Why to all concerned? There will be less paperwork and less headache to the accountants and the civil servants themselves, so that they get only one package. As per RCSC's report, the proposal is to first move towards payment based on a clean wage system and introduce performance-based incentives that support a well-functioning civil service later. The intention of this reform initiative is to ensure that civil servants who execute the most significant function of implementing development programs are paid equally for their work. As per the Finance Ministry, the Pay Commission is not yet formed in order to revise the structure of the salary, allowances, benefits, and other emoluments. It is likely to be tabled only during the summer parliament session next year. Samten Dolker, BBS News. When the country reopens its borders to tourists later this month, there will be at least 481 tour guides waiting to welcome them. They're the ones who cleared the recent tour guide readiness assessment carried out by the Tourism Council of Bhutan. The guides were assessed based on whether they have all the required documents and written tests. From more than 1,300 guides who registered for the assessment, the TCB shortlisted about 600 of them. According to the TCB's Director General, those who failed to make the shortlist were because they did not have the necessary documents, including their tour guide license. He said the written test included questions of general knowledge, which more than 480 were able to pass. The Tourism Council says the assessment is to enhance the capability and competency of the guides and find out whether they were ready to cater to the visitors after a gap of almost 2.5 years. Now, if you don't do this assessment means, that means theoretically all these 3,000 plus guides are allowed to provide their services to a visitor, to a guest. But we cannot take this risk because, as I said, now the tourism has changed, the vision has changed. For example, we have even increased the SDF from 65 USD to 200. So therefore, the tourists that come, the visitors that come now after 23rd September will come with a higher expectation. But he said the council will be carrying out another set of evaluations and assessment for those who have failed. The council is already receiving the documents with the written exam scheduled for this Sunday. Those who have not got through, and plus even those who have got through, have to again undergo through this our new set of standard and certification process, which we are going to introduce in due course of time at the earliest possible. BBS tried to interview some of the guides who did not get through, but they did not want to come on camera. According to one guide who has been in the profession for almost 30 years, he said he's happy with the assessment, although he was confused with his result since the questions were easy. Another guide who is planning to retake his exam said he was also in support of the assessment, but that he could not prepare properly for the first test. The Guides Association of Bhutan said they received mixed reactions to the assessment. I was also told by some of them that if the refresher course, you know, would have been given, you know, it would be better for them rather than, you know, giving them, you know, questions, you know, which they never expected. And because of that also, I feel some of them couldn't do well. Also, some of them also said that, you know, around, you know, 90 to 95% of the, you know, questions that were asked were relevant to them. According to the Tourism Council, there are over 3,000 licensed tour guides in the country. Kelzang Choden, BBS News. Bhutan will have its own rapid test kits to detect H. pylori infection in the next 1 or 2 years. The initiative is expected to complement the Health Ministry's flagship to eliminate gastric cancer in the country. According to the ministry, H. pylori infection is a leading cause of gastric cancer. The test kits will be developed based on a rapid test kit which has already been developed by Japan. Although the kit will be developed in the country by the Royal Centre for Disease Control, the Khesar Gyalpo University of Medical Sciences, together with the JDWNRH and Japan's Oita University, will carry out the research and testing. The project is expected to begin next month. So they are going to bring the test kit, and we are going to test that test kit, the one used in Japan, in our population very soon. Then simply that Japanese expert will come here at RCDC and train our staff. And at certain point, we will also take our RCDC staff to this company and then have a hands-on training to produce the test kit. According to him, unlike the currently used test kits, the new ones will screen H. pylori infections through blood samples. The rapid test kit is similar to the one that is used for COVID. The principal test is same, except instead of COVID virus, we will be using the H. pylori bacteria. We will have an in-house capacity within the country to produce this rapid test kit for H. pylori, which we have to continue for years to eradicate this and reduce our gastric cancer. Besides helping the Health Ministry with its flagship program of mass eradication of H. pylori infection, it will also lessen the pressure on the government coffers. For the ongoing nationwide screening for H. pylori infection, the ministry has spent more than 100 million ngultrum to import test kits, especially the stool antigen kit from the US. Kelzang Choden, BBS News. The WHO regional office says Bhutan is headed in the right direction in addressing mental health issues under the patronage of Her Majesty the Gyaltsuen. The WHO office has committed to assisting the country's efforts in addressing this. The Regional Committee of the Southeast Asian region adopted Bhutan's proposal to protect and promote mental health as the Paro Declaration recently. མེན་ཊལ་ཧེལཐ་འདི་གཙོ་བོ་སྟོན་དགོཔ་སྦེ་འདུག། ཏེ་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད། We will focus on addressing mental health in line with the Paro Declaration. Bhutan is fortunate to be led by Her Majesty the Gyaltsuen in addressing this issue in the country. The WHO will support the initiative through funds and expertise. འབད་རུང་འདྲ། དེ་ལས་མར་ལས་མཁས་མཆོག་མི་བཏང་དགོཔ་འབད་རུང་འདྲ། ཨ་ནི་འདི་ག་དེམ་ཅིག་ཤུགས་བཏོན་ཚུགསཔ་ཅིག་ཏེ་ནཱ་ང་བཅས་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། 24 scouts, each representing all districts and four thromdes, started the trek along the ancient historic trail, the Trans-Bhutan Trail. Started from Haa last weekend, they will walk to Trashigang in 35 days. They are the first ones to walk the whole trail in 60 years. Walking in the footsteps of their ancestors, these young scouts crossed Kalila between Haa and Paro today. The trail used to be the only connection between the two districts before the country started building roads. དང་ཕུ་ང་བཅས་ར་གི་ཕམ་ཆ་ཁྱབ་ལགས་དེ་རེ་བཟུམ་སྦེ་རྒྱལ་ཁབ་ཡར་རྒྱས་མ་འགྱོ་གི་ནམ་དུས་ནང་ལུ་ཏེ་ཧེ་མ་གི་ལམ་དང་ Walking this trail, I can feel how our ancestors struggled in the past. We get exhausted in no time, even when we have nothing to carry. We can't imagine how they walked this stretch from district to district, transporting essentials. ཏེ་རང་གི་ཏེ་བཟའ་འཐུང་ཅིག་རང་གི་སྒལ་ཏོ་གུ་བཀལ་ཏེ་གི་སྦེ་གཅིག་གཅིག་གིས་ཏེ། The 400-kilometer long trail with breathtaking views has been unused since the 1960s. From Haa in the west to Trashigang in the east, it connects nine districts and 27 gewogs. People can cover the trail in about a month. As today is the start of our journey, we are full of energy. The weather also favored us. Without rain or sun, we don't feel tired also. It is much easier. I don't know about how it will go from tomorrow, since we have to walk towards the far east more than. The scouts will cross Pumula tomorrow and halt at Tsalunag in Thimphu. The trail running the length of the country is said to be more than 500 years old. The work to improve the trail began in 2019. Time magazine named the trail one of the extraordinary travel destinations in the world. And with tourism opening in less than two weeks, this trail is expected to host hundreds of hikers. For Karma Wangdi, Phupkhi, BBS News. Lhundrub Minjur Dorji is the winner of the first ever National Youth Chess Championship 2022. He represented the Youth Friendly Integrated Service Center in Thimphu. He won all the rounds of the one-day championship held in the capital last week. 26 youth from 13 youth centers across the country took part in the championship. I feel very happy that I won today, and in the future I hope to win more of the national youth tournaments and to become the best in the country at some point. And I also hope to continue going to the chess Olympiads. He also represented Bhutan in the recent Chess Olympiad hosted by India. He was among the youngest in the international tournament featuring chess masters from 187 countries. While Lhundrub took home the winner's trophy without a dispute after winning all the five rounds allocated to each player, the game to decide the runners-up was nothing short of a spectacle to witness. After winning four rounds each from the five rounds they played, three players competed for the first and second runners-up places. A stalemate in the first round, and then the places were decided by cutting down the game time to a minute. I'm glad after getting first from Phajo and getting an opportunity to participate here. But in the tournament, it didn't go well like I planned. But luck is on my side and I won second. I'm so happy. ཅིག་ཨ་ནི་འབད་ནི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། The Youth Centre Division of the Department of Youth and Sports, in collaboration with the Bhutan Chess Federation, conducted the championship. According to Bhutan Chess Federation, such a tournament is an opportunity for the youth to get trained to feature on international platforms. International masters, grandmasters, and candidate masters, and further they'll get the opportunity to get selected for the international competitions. The initiative is also to make chess an integral part of youth engagement at the youth centres and youth-friendly integrated service centres. National Youth Chess Championship is to promote professional chess in our youth centers and youth-friendly integrated service centers, so that more people, more young people get the opportunity to play this chess and then benefit from it, because we are aware that chess actually significantly contributes towards enhancing creativity, critical thinking, problem-solving skills, and many others, especially in young children and youth. The championship saw players as young as 10-year-old Siddhanath Bhandari. He says he started playing chess when he was 4 years old. I got interest from my brother as he started playing in the age of 10. I really got interested in this game, so I started to play the basic, like, learn the basic things of this game. Then I watched YouTube videos about how to play chess and the tricks and traps so that you could defeat other opponents. Siddhanath is a class 5 student at Loseling Middle Secondary School. He gave a tough fight to Lhendup, the champion of this championship, which is a reassurance that the future of chess is in safe hands. For Karma Wangdi, this is Samten Dolkar, BBS News. That is all we have for you this week. Thank you for watching. Take care and goodbye. Subsequent to the earlier notification regarding African swine fever, the Ministry of Agriculture and Forest informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་འདི་ཚེ་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་བརྡ་དོན་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ཉམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཁྱོད་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུངམ་ཨིན་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo, you're watching BBS News with Kezar Wangmo. In the headlines. Khesar Gyalpo University of Medical Sciences of Bhutan launches simulation-based training center for health workers. Judiciary opens time-bound bench for first time for a person with multiple scam cases. And stakeholder agencies come together to end violence against children through community engagement. Medical malpractice is described as a situation in which patients are harmed or injured due to poor medical treatment or wrong diagnosis by healthcare providers. However, one of the ways to overcome such negligence is by enhancing their clinical competencies through simulation-based training programs. And to realize this, a center for simulation-based training has been opened at the Khesar Gyalpo University of Medical Sciences of Bhutan in the capital. The training center was inaugurated today. The center will strive to provide state-of-the-art facility that encourages health professionals to achieve a high level of competencies. Although the Bhutanese health sector established the National Emergency Education Center at the National Referral Hospital in 2012, it did not make the desired progress so far, and the reasons are attributed to lack of a dedicated center to conduct simulation-based training. 1001, 1002, 1003, 1004, back. To facilitate the center to achieve its missions, the KJUMSS and the JICA Bhutan office are implementing a 5-year technical cooperation project, which was launched in August 2020. The component, we have expert dispatch and equipment provision and training. A center for simulation-based training. We provided simulation training equipment, such as a mannequin. With using that, the clinic service provider can learn about how to deal with the patient. The project will also train the health professionals across the country in managing emergency situations and resuscitation, thereby improving patient safety and quality medical care. We have conducted TOT, what is called Training of the Trainers, training conducted by Jeevan Raksha on basic life support, basic care life support, and emergency care life support. This was actually been conducted to train our Bhutanese instructors by the Indian instructors coming through Jeevan Raksha. And the main aim is to strengthen our emergency care life support within the country. As part of the ongoing training of the trainers, about 60 nurses and 50 doctors are undergoing immersive simulation training. They have been trained by 25 Bhutanese specialists and 28 senior nurses. The center endeavors to become an emergency hospital to support the National Referral Hospital in times of national crisis. For Karma Wangdi, this is Pema Lhaden, BBS News. The Dorji Lopen of the Central Monastic Body appointed Phurba Namgay as the new Chamgi Lelop in the capital yesterday. The 35-year-old is from Dokar Gewog in Paro. He began his monastic life from the age of 8. Before assuming this role, he was in retreat at the Cheri Monastery in Thimphu. For the first time, the judiciary has opened a time-bound bench in the country. The new bench is for Phajo Nidup, who has several ongoing cases in the courts. Some of the allegations include duping people over land deals, fraudulent cheque writing, and using an already sold land multiple times as mortgage to get bank loans. According to an official, having a separate bench will make it easier to carry out court proceedings. The bench started operating on Monday. Now we go to Punakha, where the UNDP has been helping farmers deal with one of their oldest challenges, getting sufficient irrigation water. Bhutan is known for its rich water resources, but oftentimes farmers are forced to leave their fields fallow because of unreliable irrigation water supply. The open irrigation water canals are vulnerable to climate-related crises like landslides. The mountainous landscape of the country makes the matter worse. To address this, the United Nations Development Programme in the country is helping the government build climate-resilient irrigation water systems. This time, it is in Punakha. The newly constructed irrigation water supply system was inaugurated on Thursday. The concrete intake water tank in Shengana will cover 12 villages in Shenga Jigme, Dzomi and Limukha Gewogs. It is expected to provide steady supply of water to the farming communities. Unlike in the past, the water will be supplied through pipes. Open channel has been replaced with the HDP pipe system. Whatever amount of water at the source will be able to deliver at the user end. This is because there is no seepage along the alignment. So in that sense, even if there is a landslide, so there is no blockage of the waterways. This is the change in the design of the irrigation system. Unfortunately, in many countries, we have not taken care of our water resources. What Mother Earth gave to us, in many parts of the world, we have been destroying. So we are losing our way of managing our food systems, food production, food security and nutrition. And this is something that we are trying to address, including here in Bhutan. The project manager also says that there will be no effect to the supply even if the water volume decreases at the source during winter. The water will be stored in the intake chamber at the source and will be supplied continuously. The project has already benefited the farmers. Some say they used the irrigation water from the newly constructed source and did their paddy cultivation works in time. ནཱ་ལས་སྦོམ་སྦེ་ག་དེ་སྦེ་བཀལ་ད་རུང་དེ་ལས་ནཱ་ལས་མར་གནམ་མེད་ས་མེད་འཛག་འགྱོ། We never had enough water in the past. By the time the water reached our end, it becomes small due to the seepage along the channel. But now, after the construction of a water tank at the source and supplying it through pipes, we are receiving abundant water without any problem. ཆུ་ཆུང་ཀུ་ཅིག་སྦེ་མེད་རུང་འདི་མར་ང་བཅས་རའི་མར་ཐོན་ཚུགས་པས། ད་རེས་ནངས་པ་པའིཔ་འདི་བཙུགས་ཞིནམ་ལས་ཏེ་མར་ལམ་ཆ། The irrigation water supplied in water pipes till halfway of our village is benefiting us a lot. We can also do our paddy cultivation works on time. Likewise, we expect the same supply even in winter. In a way, we are hoping to do the winter crop works successfully from this year. ས་བཅུད་ཀྱི་ལཱ་འབད་ནི་འདི་ཚུ་ག་ར་ལེགས་ཤོམ་འགྱོ་ནི་རེ་བ་ཡོད་ཟེར་ཞུ་ནི་ལགས། Although the project covers 13.5 kilometers, the water pipes of this new irrigation water supply covers only 4 kilometers from the source. Some farmers are requesting coverage of the whole stretch until Gumkamo village in Limukha. According to the project manager, the pipe coverage from the source was done on priority basis since the stretch was quite vulnerable. He said the Dzongkhag and Gewog will take the plans of providing pipes for the remaining stretch to the next five-year plan. The irrigation water supply will be operated by the community water user group hereafter. The project, worth more than 30.7 million ngultrum, was funded by the Green Climate Fund. There are 36 such projects in the country in the five-year project plans from 2020 to 2025. 10 projects are already completed. For Changa Dorji in Punakha, Pema Saldon Tshering, BBS News. According to official data, in the last 4.5 years, at least one child or a young person in the country has experienced some form of violence every 42 hours, and every single incident of violence against a child can have lifelong consequences. But experts say violence against children is preventable. To achieve this, the NCWC, in collaboration with more than a dozen stakeholder agencies, is carrying out community engagement programs at the grassroots levels. The campaigns are being piloted in Trashigang, Samtse and Thimphu. According to the National Commission for Women and Children, they are also collecting more data such as the types of violence prevalent against children through the campaign. To get a better picture on this issue and of the NCWC's campaign, we have Kinley Dorji from the Commission here in the studio with us. Kuzuzangpo sir. So could you please tell us, could you elaborate on the official data that was released about the prevalence of violence against children in the last 4.5 years, la? Yes, thank you so much for the opportunity, la. With regard to the data that we have collected, that we actually reported to the National Commission for Women and Children, ReNeW and Nazon Lamden, within the 4.5 years, la, starting from 2018 to 2022 June. Now, these are only the reported cases, and there may be many other cases that go unreported. And for that, I think these are some of the scenarios that we intend to come forward and then come out with an appropriate interventions. Yes, sir. And I think these findings are very concerning, and it also shows the importance of campaigns such as this and how timely it is. So could you tell us about the importance of community engagement in preventing violence against children, la? I think to realize the outcome at the various level, according to the socio-ecological model, I think we need to look at the behavior outcome and then societal outcome, which actually look at the adoption of positive practices, abandonment of harmful practices, and then, you know, and then utilization of services at the behavioral outcome. Now, looking at the societal outcome, we really need to look at the community resilience, social cohesions, gender equality, responsive institutions, and then governance, where we need. And then through the engagement of the community, I think these are the outcomes that we can actually can be realized, can be fulfilled, ཟེར་ཞུ་ནི་ལགས། And on top of that, now, to conduct this community engagement, we are leveraging the strength of the CSO partners who have the reach at the grassroots level. That's why we intend to go to the grassroots level, try to advocate on the knowledge of the violence against children, and what are the types of the violence against children, what are the impacts of violence against children, if there are certain issues concerning to violence against children, how they can report, how they can stand up and discuss the violence, and then also how to engage the community members to stand up and then discuss this violence against children, where to seek support. And then these are the interventions that we intend to take it forward. Yes, la. And, you know, what is the overall outcome of this program till date, la? If you look at the social behavior change approach, at the output level, we have so many, you know, outcomes that we intend to capture, starting from the knowledge on VAC, how to engage the community and having a platform for the sustainability, as well as how the services can be utilized at the maximum level. And at the program output, we intend to come up with the reducing in the number of cases that on violence against children. And then if there are some cases, they should be able to report this case and stand for it, stand up, and then seek support. Yes. And, you know, this is a very huge campaign. So what kind of challenges have you faced while trying to take forward this campaign, la? I think this is one of the first campaign that the almost 16 to 17 stakeholders are engaged towards ending this violence against children campaign, la. And, of course, in the beginning, while we actually planned this activity was quite challenging, but when we actually implement in the community and at the grassroots level, this is something that we really look forward to a very good outcome, and then see that our children are able to come forward, speak up, and then, you know, and then seek support. Yes. And, you know, do we have any upcoming programs of this campaign from here on, la? Are we looking at any other dzongkhags that are next in line for this campaign, la? At the moment, we are piloting in Trashigang, Samtse, and then Thimphu, la. We are leveraging the strength of the CSO partners such as Tarayana, who has the strength in the community level, and then they have been working with the community, and then they are the best suited to actually advocate to ending violence against children, such as RENEW. And we have Najin Lamten at Thimphu who will be working on it to advocate on the violence against children. And then along with that, we have other stakeholders, starting from the religious organization. Then we have the disabled persons with disability organizations working for it. So we intend to come forward, and then children in the community, youths. Through this campaign, we intend to make sure that our children can speak up and then have the knowledge of what are the forms and types of violence have they experienced, and then have appropriate services that we can actually provide to them, and then seek some services that are appropriate. Yes, la. Thank you so much for your time, la. We hope that this campaign is a success, and together we can create a safer community for our children, la. Thank you, sir. Thank you. Yes. Now for some international news. The Indian Prime Minister Modi has shared his concerns with Russian President Putin over the war in Ukraine. The two leaders met yesterday on the sidelines of a regional summit held in Uzbekistan. Indian PM Modi told the Russian leader Putin that now is not the time for war. He said democracy, diplomacy and dialogue kept the world together. According to media reports, Putin told Modi that he understood the Indian leader had concerns about Ukraine, but that Moscow was doing everything it could to end the war. He said Kiev had rejected negotiations so far. New Delhi and Moscow have long-standing ties dating back to the Cold War, and Russia remains by far India's biggest arms supplier. On Thursday, Putin met with his Chinese counterpart Xi Jinping and acknowledged that his key ally, Beijing, also had concerns over the conflict. Russia invaded Ukraine on February 24 in what it calls a special military operation. Yeshe Gyaltsen, BBS News. And over to Bhutan's next-door neighbor, Nepal. The country's annual inflation rate accelerated to 8.26% in August, according to central bank data showed on Thursday. This is almost double of the figure during the same time last year. The rise in consumer price was due to increase in prices of food, non-food and services. According to media reports, the reading is the highest in nearly 6 years. The rising prices of basic commodities add to the woes of Prime Minister Sher Bahadur Deuba's government, which faces national and provincial elections in November. Officials said economic indicators had begun to improve owing to measures taken by the government to bring the economy on track. The government banned the import of 10 luxurious goods, including cars, televisions, mobile sets, playing cards, cosmetics and liquor in April amid dwindling foreign exchange reserves. It has since lifted the ban on some goods, but imports of cars, television, mobile sets and liquor remain banned. In July, the central bank also raised its benchmark interest rate, at which it lends to commercial banks, to tame inflation. Residents said inflation was a major concern as price of basic commodities are rising due to the Russia-Ukraine war. Yeshe Gyaltsuen, BBS News. Now a reminder of the headlines. Khesar Gyalpo University of Medical Sciences of Bhutan launches simulation-based training center for health workers. Judiciary opens first time-bound bench for first time for a person with multiple scam cases. And stakeholder agencies come together to end violence against children through community engagement. Now, in the weather update from the NCHM, the next three days will be partly to mostly cloudy with light rain across the country. And this is all we have from me and our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Subsequent to the earlier notification regarding African swine fever, the Ministry of Agriculture and Forests informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་འདི་ཚེ་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། དེ་བ་ངེ་ཚོ་གི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཆེན་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་ལྟོ་ད་ཁ་གསལ་ཚུ་རོགས་གསོ་བའི་ལྷན་ཁག་གི་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུངམ་ཨིན་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག། ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། Kuzuzangpo, this is Bhutan This Week. I'm Chonizuk Selden. Our top stories this week. His Majesty meets with Indian Prime Minister Narendra Modi on a royal tour in Delhi. His Majesty the King concludes royal tour of the South before travelling to Delhi. Almost 500 tour guides clear TCB's readiness assessment, while more than 120 fall short. His Majesty the King arrived in Delhi on Wednesday and met with the Prime Minister of India, Shri Narendra Modi. His Majesty is travelling onward to the United Kingdom with Her Majesty the Gyaltsuen to attend the state funeral of Queen Elizabeth II. His Majesty the King arrived in Delhi today and met with the Prime Minister of India, Shri Narendra Modi. Prime Minister Modi received His Majesty at his official residence at 7 Lok Kalyan Marg. His Majesty and Prime Minister Modi discussed issues of mutual interest and reaffirmed the commitment and friendship that has defined the special and exemplary relations that exist between Bhutan and India. While in Delhi, the Foreign Secretary and senior officials of the Indian government called on His Majesty the King. Phupkim, BBS News. The UK's longest serving monarch, Queen Elizabeth II, passed away last Thursday. Special prayers and butter lamps were offered across the country to mourn Her Majesty's passing. His Majesty the King and Her Majesty the Gyaltsuen, while on royal tour in the south, offered special prayers in Samtse. His Majesty the King and Her Majesty the Gyaltsuen offered 1,000 butter lamps at Samtse today morning for Her Majesty Queen Elizabeth II of the United Kingdom, who passed away yesterday. Special Marme Moenlam prayers were performed in a ceremony that was attended by the Prime Minister, government officials, and thousands of people of Samtse. His Majesty the Fourth Druk Gyalpo and members of the royal family were joined by foreign dignitaries and the cabinet in Thimphu to offer 1,000 butter lamps and prayers at the Grand Khyinre of Tashichhodzong. The national flag was flown at half-mast today as a mark of respect to the late Queen. Upon royal command, special prayers were performed in all the important dzongs, temples and monasteries across Bhutan. A message of condolences from Their Majesties read, "In an incredible reign of 70 years, Her Majesty Queen Elizabeth II has inspired generations of people across the world through her tireless and selfless service to her people. Her Majesty will always be remembered for the wisdom, grace, dignity and strength she personified. The passing of Queen Elizabeth II marks the end of an era, and we send our condolences to His Majesty the King, the Queen Consort, members of the royal family, and the people of United Kingdom and the Commonwealth." Bhutan and the United Kingdom have shared friendly relations going back to the time of the first Druk Gyalpo, when visiting officers of British India offered the world the first glimpses of Bhutan and forged a lasting friendship that stands to this day. Since then, numerous visits by members of the British royal family to Bhutan and connections between the people of Bhutan and the United Kingdom have strengthened the ties between the two kingdoms. Samten Dolkar, BBS News. Before travelling to Delhi, His Majesty the King concluded a royal tour of the southern districts. Her Majesty the Gyaltsuen and Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied His Majesty during the tour. His Majesty was also accompanied by the Prime Minister on the tour. To mark His Royal Highness Gyalsey Ugyen Wangchuck's first visit to the south, Samtse Dzongkhag offered Kusung Thugi Mende. While in Samtse, Their Majesties offered prayers at the Samtse Shivalaya Mandir, which was built upon royal command as a gift to the people of Samtse from Their Majesties on the royal wedding and inaugurated to coincide with the 60th birth anniversary of His Majesty the Fourth Druk Gyalpo. Their Majesties also met with the people who had gathered to welcome Their Majesties at Samtse's town square. His Majesty visited Tendu and Tashicholing to meet the Desuups of the 52nd training program and granted audiences to the Samtse Dzongkhag officials and sector heads. In audiences to the Dzongkhag and Thromde officials and sector heads in Samtse and Phuentsholing, His Majesty thanked them for putting in extra work and effort during the pandemic, but reminded them that we need to continue working hard in the coming years to ensure that the lessons learned from the pandemic are not wasted so that we can build a stronger future. His Majesty said that the pandemic has given us a new perspective and that we are able to move forward with a changed mindset. In light of the aspirations that Bhutan and her people become prosperous, as well as the realities of a rapidly changing world, we must be deliberate in our planning and agile as we solve issues and set higher targets for the country as a whole. Sonam Pem for BBS News. The Yonten Lopen of Zhung Dratshang consecrated the Serto of the Jowo Shrine inside the Kyichu Lhakhang in Paro on Monday. The Serto, which had become old, was repaired and maintained to its full glory by Her Majesty the Royal Grandmother Aji Kezang Choden Wangchuck. The Serto, since its installation, was refurbished and gold-plated once over 60 years ago by Her Majesty the Royal Grandmother's mother, Mayum Choying Wangmo Dorji. Kyichu Lhakhang is one of the oldest temples in the country, dating back to the 7th century. It is considered to be one of the 108 temples built in the country by the Tibetan king Songtsen Gampo, who is credited with introducing Buddhism to Tibet. ནཱ་ཉམས་གསོ་ཚུ་གསེར་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། གཟུངས་གཞི་འདི་ཚུ་གནམ་མེད་ས་མེད་ལེགས་ཤོམ་ཕུལ། Her Majesty the Great Grandmother's mother